རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཀྱི་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི། འགོ་འཛུགས་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་དེ་གི་ཤུལ་ལས་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གསར་སྤང་ཆུ་བཟང་སྒང་རྒེད་འོག་ནང་ལུ་ཁྲེ་ཝར་དང་མའོ་གཙང་ཆུ་གི་བར་ན་ཐོགས་ལུས་མི་ནང་ཚན་གཉིསཔོ་དེ་ཁ་ཙ་ནུབ་ཕྱེད་དེ་ཅིག་ཁར་སྲོག་སྐྱབས་འབད་ཚུགས་ནུག། ཏེ་ཁོང་གཉིསཔོ་དེ་ཡང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ཆུ་རུད་ཅིག་ཐོན་པའི་གི་ཤུལ་མ་གཟའ་ཕུརཔ་གི་ཕྱི་རུ་ལས་ར་གཙང་ཆུ་གཉིས་ཀྱི་བར་ན་ལུ་ཐོགས་ལུས་ཏེ་ཡོདཔ་ཨིན་མས། ཏེ་གསར་སྤང་རྫོང་བདག་གིས་བཀོད་མི་ནང་ལུ་སྲོག་སྐྱབས་སྡེ་ཚན་གྱིས་སྲོག་སྐྱབས་ཀྱི་ལཱ་ཚུ་ཚར་གསུམ་འབད་བའི་གི་ཤུལ་ལུ་རྐྱངམ་གཅིག་ཏེ་ཁོང་ནང་ཚན་གཉིསཔོ་དེ་ས་བརྐོ་མི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྦེ་ཉེན་སྲུང་གི་ས་གོ་ནང་ལུ་བསྐྱལ་ཚུགས་ཅི་ཟེར་ཨིན་མས། ད་རུང་རྫོང་བདག་དང་འཁྲིལཝ་ད་ལུ་ཁོང་བཟའ་ཚང་གཉིས་སྡོད་ས་གི་སྤོ་ཏོ་དེ་ཡང་དག་ས་དྲོ་པ་འབད་བའི་སྒང་ལས་ཕྱགས་འབག་ནུག་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་བསམ་གྲུབ་ལྗོངས་མཁར་དང་བདེ་བ་ཐང་གི་གཞུང་ལམ་ཁར་ཚོད་བསྲེ་བཙོང་ས་གི་མཐུན་རྐྱེན་ཚུ་རྐྱབ་སྟེ་ཡོདཔ་ལས་བདེ་བ་ཐང་ལུ་སྡོད་མི་ཚུ་སེམས་དགའ་སྟེ་འདུག། ཏེ་མཐུན་རྐྱེན་དེ་ནང་ལས་ས་གནས་ནང་ལས་ཐོན་པའི་གི་ཚོད་བསྲེ་ཚུ་བཙོང་ཚུགས་ནི་ཨིནམ་ལས་མི་སྡེ་དེ་ནང་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ད་ལས་ཕར་མི་ཚུ་གིས་ཚོད་བསྲེ་ཚུ་ཨ་ནི་མཐུན་རྐྱེན་རྙིངམ་དེ་ནང་ལས་བཙོང་དགོཔ་མི་ཐོན་ནི་ཨིན་མས། ཏེ་མཐུན་རྐྱེན་གསརཔ་དེ་གིས་བསམ་གྲུབ་ལྗོངས་མཁར་ཁྲོམ་སྡེ་བསམ་གྲུབ་དགའ་ཚལ་དང་སྐྱིད་རྩེ་དེ་ལས་བང་མཚོ་འདེམས་ཁོངས་ནང་སྡོད་མི་ཚུ་ལུ་ཕན་ཐོགས་ནི་ཨིན་མས། ད་རེས་ས་གོ་དེ་ནང་ཚོད་བསྲེ་བཙོང་སའི་མཐུན་རྐྱེན་གཉིས་ཡོདཔ་ད་མཐུན་རྐྱེན་རེ་རེ་ནང་ཚོད་བསྲེ་བཙོང་མི་གསུམ་དེ་ཅིག་ཤོང་ནི་ཨིན་མས། ཕན་ཏེ་གནམ་མེད་ས་མེད་ཏོག་པེ་ལ་ཞུ་ལི་ལགས། ཨོམ་ཕ་ཡི་ལེགས་པོ་ཐུར། མཐུན་རྐྱེན་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་འོང་། ད་ལས་ཕར་ཚོད་བསྲེ་གི་ལཱ་ཚུ་མང་སུ་ཅིག་སྦེ་འབད་ཚུགས་ནི་མས། མཐུན་རྐྱེན་འདི་ནང་ལས་ཚོད་བསྲེ་ཚུ་བཙོང་མི་དེ་གིས་ཉིནམ་རེ་ལུ་དངུལ་ཀྲམ་1000དང་3003་དེ་རེ་ཐོབ་ཚུགས་པས། 2500 ནི་ཅམ་ཅམ་1000something ཐོན་ཚུགས་ནུག་ལགས། ཧེ་མ་ང་བཅས་ཀྱིས་ཚོད་བསྲེ་ཚུ་ལམ་གྱི་ཟུར་ཁ་ལས་ཕར་སྡོད་དེ་བཙོང་ནི་ཡོད། ད་རེས་ཚོད་བསྲེ་ཚུ་ཆརཔ་དང་ཉིམ་ལས་སྲུང་ཚུགས་ཏེ་ཡོདཔ་ལས་ཕན་ཐོགས་སྦོམ་འདུག། ཏེ་མཐུན་རྐྱེན་ཚུ་རྐྱབ་ནི་གི་དོན་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་བདག་སྐྱོང་གིས་འགྲོ་སོང་དངུལ་ཀྲམ་འབུམ་ལྔ་ལྷགཔ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཀུན་བཟང་དབང་ཕྱུག་དེ་མོང་སྒར་རྫོང་ཁག་དགྲ་མེད་རྩེ་སྔ་ཚང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་སྐྱེས་ལོ་51་ལང་མི་འདེམས་ངོ་དེ་གིས་རྒྱ་གར་གྱི་ཨ་ཅཱརྱ་ནཱ་གཱརྫུ་ན་གཙུག་ལག་སློབ་སྡེ་ནང་ལས་ཞི་བའི་བཟོ་རིག་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། ཁོ་གིས་སྲིད་ཚོགས་ནང་མ་འཛུལ་བའི་གི་ཧེ་མ་བསམ་གྲུབ་ལྗོངས་མཁར་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་བཟོ་རིག་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཕུན་ཚོགས་གླིང་ལུ་ལྷོ་ཨེ་ཤི་ཡ་ལུང་ཕྱོགས་དཔལ་འབྱོར་མཉམ་འབྲེལ་གྱི་ལས་འགུལ་འགོ་འདྲེན་པ་སྦེ་ཡང་ཕྱག་ཞུ་ནུག། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་42་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱལ་ཁབ་ནང་ལུ་མི་སྡེ་ཁག་གི་བར་ན་འབྲེལ་བ་འཐབ་ནི་དང་ཅ་ཆས་དང་ཞབས་ཏོག་དེ་ཚུ་ཐོགས་ཆགས་མེད་པར་བྱིན་ནི་གི་ནང་ལུ་ཟམ་ཚུ་མེད་ཐབས་མེདཔ་ཅིག་ཨིན་མས། ཏེ་པདྨ་དགའ་ཚལ་ལུ་ཕར་ཚུར་རྒྱུན་འབྲེལ་འཐབ་མི་ཚུ་དང་དེ་གི་ནང་ལས་ཡང་སྣུམ་འཁོར་ཊཱག་བཏང་མི་ཚུ་ ཤུ་མར་དང་མཁར་རྒེད་འོག་གི་བར་ན་མ་རུང་རི་ཆུ་གུ་ལས་ཟམ་ཅིག་རྐྱབ་པའི་བསྒང་ཡོད་མི་འདི་གྲུབ་ནི་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་ངང་ལམ་དང་རྒྱལ་པོའི་ཞིང་གི་གཞུང་ལམ་བདའ་སྟེ་ཡོད་པའི་ཟམ་འདི་ཡང་ཤུལ་མའི་ཟླཝ་ཕྱེད་དེ་ཅིག་ལས་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་ཕྱེ་ཚུགས་པའི་རེ་བ་འདུག། ཟམ་འདི་གྲུབ་རན་དོ་ཡོདཔ་ད་བཟོ་སྐྲུན་གོང་འཕེལ་ལས་འཛིན་དང་འཁྲིལ་བ་ཅིན་ད་རེས་ལས་འགུལ་ནང་ལྕགས་ཀྱི་ལག་བརྡ་ཚུ་རྐྱབ་ནི་དང་ཟམ་གྱི་གུ་དང་མཇུག་ལུ་རྩི་ས་གི་རྡོ་ལེབ་གཞིབ་ནི་དེ་ལས་རྩི་ནག་བཏང་ནི་ཚུ་འབད་མ་ཚར་ཟེར་ཨིན་མས། ཏེ་ཟམ་ཅིག་མེད་ནི་དེ་གིས་རྒྱུན་འགྲུལ་འཐབ་མི་ཚུ་ཡང་གྱེན་ཟ་དྲ་ཅིག་གུ་ཀི་ལོ་མི་ཊར་2འབད་མི་ཟུར་ལམ་ཅིག་བདའ་སྟེ་འགྱོ་དགོ་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མིའི་ནང་ཟུར་ལམ་འདི་ཆུང་ཀུ་འབདཝ་ལས་སྣུམ་འཁོར་སྦོམ་ཚུ་རྡོ་འབག་སྟེ་འགྱོ་བའི་སྐབས་ཉེན་ཁ་ཆེ་བས་ཟེར་ཨིན་མས། སྟབས་མ་བདེ་ཁག་ཁ་འདུག། ཟུར་ལམ་འདི་ཧོ་ཀ་གིས་གང་སྟེ་ཡོདཔ་མ་ཚད་གྱེན་ཟ་དྲ་ཅིག་གུ་ཨིན་མས། དེ་གུ་ཆརཔ་རྐྱབ་ད་ལུ་གནས་སྟངས་སྐྱོ་དྲགས་ཐལཝ་མས། ཏེ་ཟམ་འདི་གྲུབ་པའི་སྒང་ལས་དཀའ་ངལ་འདི་ཚུ་སེལ་ཚུགས་པའི་རེ་བ་ཡོད། ལམ་འདི་གྱེན་གུ་འབདཝ་ལས་ཕྱོགས་གཞན་ཁ་ལས་འོང་མི་སྣུམ་འཁོར་ལུ་ས་གོ་བྱིན་ནི་འདི་ལཱ་ཁག་བཏངམ་མས། སྣུམ་འཁོར་སྦོམ་ཚུ་རྡོ་འབག་སྟེ་ཡོདཔ་ད་རྒྱབ་ཤུགས་རྐྱབ་ནི་དང་དེ་ལས་ལོག་སྟེ་ཁ་ཡར་འཛེག་ནི་འདི་ལཱ་ཁག་འདུག། ང་བཅས་ཆ་ཁྱབ་གྱེན་ཁར་འབག་སྟེ་འགྱོ་དགོ་པས། ཟམ་འདི་ག་དེ་མགྱོགས་མགྱོགས་རྐྱབ་ཚུགས་པ་ཅིན་བཀའ་དྲིན་ཆེ་ནི་མས། ལས་འགུལ་འཛིན་སྐྱོང་པ་དང་འཁྲིལཝ་ད་ས་གོ་དེ་ཁར་ལག་ཐེབས་ཚུ་འབད་དགོཔ་མ་ཐོན་པ་ཅིན་ཟམ་འདི་ཧེ་མ་ལས་རྐྱབ་ཚར་ཚར་འོང་ཟེར་བཤད་ཅི། ལས་འགུལ་འདི་འགོ་བཙུགས་པའི་སྒང་ལུ་ཀོ་བིཌ་ཊའིམ་ཨིན་ལགས། ལྕགས་དང་ཨ་ནི་ཚུ་དུས་ཚོད་ཁར་ཐོབ་མ་ཚུགས་པའི་དཀའ་ངལ་ཅིག་གིས་ཏེ་ལག་ཐེབས་འབད་དགོཔ་ཐོན་ཅི་ལགས། ནཱ་ལུ་མུ་ནི་སི་པཱལ་སཱས་པེན་ཤཱན་བི་རིཇ་འདི་ང་བཅས་ཀྱིས་ཤིཕཊ་རྐྱབ་དགོཔ་ཐོན་ཅི། ཁ་ལུ་ཧེ་མ་གི་ཟམ་ཡང་སྡོད་ནུག་ལགས། ནཱ་ལུ་འདི་ཚུ་ག་ར་ཌིས་མེན་ཊལ་འབད་དགོཔ་ཐོནམ་འབདཝ་ད་ལུ་ཏེ་འདི་གི་ཨེ་ཌི་ཤ་ནཱལ་གྱི་སྦེ་ཏེ་ལཱ་ང་བཅས་ཀྱི་མེན་ཀོ་མིཊ་མེནཊ་ནང་ལུ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་དོ། རིང་ཚད་མི་ཊར་50འབད་མི་ཟམ་རྐྱབ་ནིའི་ལཱ་ཚུ་གཞེས་ཧིང་སྤྱི་ཟླ་2པའི་ནང་ལས་འགོ་བཙུགས་ནུག། ཏེ་དངུལ་ཀྲམ་ས་ཡ་50གནས་པའི་ཟམ་འདི་གིས་ངང་ལམ་དང་རྒྱལ་པོ་ཞིང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་དང་མཁར་རྒེད་འོག་གི་མི་སེར་ཚུ་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གཞལམ་སྒང་ལུ་ཏ་ལི་གཡུས་ཁའི་མི་ཚུ་གིས་ནང་སྐོར་རྒེད་འོག་བདག་སྐྱོང་ལུ་ཁོང་གི་ས་གཞི་ཁ་ཐུག་ལུ་འགྱོ་ས་གི་ལམ་འདི་བཅོ་ཁ་རྐྱབ་དགོ་པས་སླབ་དོ་ཡོདཔ་ཨིན་མས། ཏེ་ཁྱིམ་གུང་པ་25གིས་ཞལ་གླིང་སི་ཟེར་ས་གི་ས་གོ་ནང་ལུ་ས་གཞི་ཨེ་ཀར་100ལྷགཔ་ཅིག་ཡོདཔ་ཨིན་མས། ས་གོ་དེ་ནང་ལུ་མི་སེར་ཚུ་གིས་ཨ་ལན་ཅི་དང་བྱཱ་དེ་ལས་ཚལ་ལུ་དང་ཇ་ག་བཅུག་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ལུ་ལམ་བརྟན་ཏོག་ཏོ་ཅིག་མེད་ནི་དེ་གིས་ཞིང་ལཱ་འབད་ནི་གི་སྤྲོ་བ་ཡང་ཞནམ་མས་ཟེར་བཤད་ཅི། ཁ་ཙ་ཁ་ཉིནམ་ཆརཔ་རྐྱབ་མི་དེ་གིས་ལམ་གྱི་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཐལ་ཡོདཔ་ད་དེ་མེན་རུང་ལམ་དེ་བདའ་སྟེ་ཚལ་མ་དང་ཆུ་འཁྱིལ་ཏེ་ཡོད་པའི་ཧོ་ཀ་དེ་ལས་འདམ་བག་ཚུ་ཡོདཔ་ལས་ལག་ལེན་འཐབ་མ་ཚུགསཔ་སྦེ་ཡོདཔ་ཨིན་མས། དེ་འབདཝ་ལས་ཕོར་ཝིལ་ཡོད་པའི་སྣུམ་འཁོར་ཚུ་ཡང་ཐལ་ཚུགས་པ་ལུ་ལཱ་ཁག་བཏང་སྟེ་ནུག། མི་ཚུ་ཡང་ལམ་བདའ་སྟེ་ཕད་ཙི་ཚུ་འཐེན་སོ་ནམ་གྱི་ཐོན་སྐྱེད་འབག་མི་སྣུམ་འཁོར་ཅིག་ཕི་ས་ཐོནམ་ཨིན་མས། ཏེ་གནམ་བྱཱར་ལམ་འདི་གཡོག་བཀོལ་མ་བཏུབ་པར་ཐལ་དོ་ཡོདཔ་ལས་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་མ་བཏུབ་རུང་ད་ཨ་ནི་ག་རི་ལམ་ཨིན་ས་ལགས། ད་ལཱ་ག་ཅི་འབད་དགོ་རུང་ད་ག་རི་ལམ་ཅིག་ད་གནམ་བྱཱར་འདི་མ་པ་ལས་ར་མ་ཐལ་བས་ཨ་ཙི་ལགས། ད་གཞུང་གིས་ད་ཨ་ནཱ་ད་ང་བཅས་ལུ་ད་བེསི་ཀོསཊ་ཅིག་གནང་ཚུགས་པ་ཅིན་ཏེ་མི་སེར་འདི་ཚུ་ལཱ་འབད་རུང་ཡང་གནམ་མེད་ས་མེད་སྤྲོ་བ་ཅིག་འོང་ནི་མས་ཟེར་ང་ར་གི་ཏེ་བསམ་འཆར་ཅིག་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་མར་ས་འདི་ཚུ་མར་ག་ར་མར་ལས་མར་འབད། དེ་ལས་གཉེར་དུ་ལྡུམ་ར་འདི་ཚུ་ཡང་མར་ལས་མར་ག་ར་མར་འབད་འབད་ནི་དེ་གིས་ཏེ་ནཱ་ལམ་འདི་ལེགས་ཤོམ་མེད། དེ་ལས་གནམ་བྱཱར་ཆརཔ་རྐྱབ་འབདཝ་ད་འདི་གནམ་མེད་ས་མེད་ཏེ་འདམ་བག་ཐོན་སྦེ་ཏེ་ག་རི་མར་མར་ཐལ། རྡོ་རུག་ཞིབ་སྟེ་གིས་སྦེ་ང་བཅས་ལུ་མར་ལུ་ལཱ་འབད་ནི་འདི་ང་བཅས་མི་སེར་གྱིས་འདི་མ་པ་ལས་འབད་མི་ཚུགས་པས། ཏེ་ཨ་ནི་འབད་ནི་དེ་གིས་གཞུང་གི་ཁ་ཐུག་ལས་ཏེ་རྒེད་འོག་བདག་སྐྱོང་དང་གཞུང་གི་ཁ་ཐུག་ལས་ཏེ་ང་བཅས་ལུ་མི་སེར་ལུ་གནང་ཚུགས་པ་ཅིན་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི་ལགས། ཏེ་ད་མི་འདི་ཚུ་གིས་ཏེ་ད་ལཱ་འབད་ནི་འདི་ལུ་སྤྲོ་བ་ཞན་སུ་ཞན་སུ་སྦེ་འགྱོཝ་མས་ཟེར་ཞུ་ནི་ལགས། ད་རེས་མི་སེར་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་སྣུམ་འཁོར་ཚུ་ཡང་སྐོར་ཐེངས་རེ་ལུ་དངུལ་ཀྲམ་སྟོང་ཕྲག་གསུམ་གསུམ་སྤྲོད་དེ་གླ་ཁར་འཚོལ་དགོ་དོ་ཡོདཔ་ཨིན་མས། གླ་ཆ་དེ་སྦེ་སྤྲོད་དེ་འབད་རུང་སྣུམ་འཁོར་ཚུ་འཇམ་ཏོང་ཏོ་སྦེ་ཐོབ་མི་ཚུགས་པས་ཟེར་བཤད་ཅི། ཏེ་ནང་སྐོར་རྒཔོ་གིས་སླབ་མིའི་ནང་ལམ་འདི་ཟུར་ལམ་འབད་ནི་དེ་གིས་སོ་ནམ་ཞིང་ལམ་གོང་འཕེལ་གྱི་མ་དངུལ་ནང་མི་ཚུད་དོ་ཡོདཔ་ལས་ས་རུག་རྡོ་རུག་ཞིབ་ནིའི་དོན་ལས་འཆར་དངུལ་བཞག་སྟེ་མེད་ཟེར་ཨིན་མས། ད་རུང་རྒཔོ་གིས་སླབ་མིའི་ནང་གཞུང་གིས་དེ་བཟུམ་མའི་ལམ་བདའ་སྟེ་ས་རུག་རྡོ་རུག་ཞིབ་དགོ་པའི་མ་དངུལ་ཚུ་ལོག་སྟེ་གཙོ་རིམ་སྒྲིག་པ་ཅིན་ས་རུག་རྡོ་རུག་ཞིབ་ཚུགས་ནི་མས་ཟེར་བཤད་ཅི། ལམ་འདི་སྤྱི་ལོ་2018ལུ་དངུལ་ཀྲམ་ས་ཡ་7ལྷགཔ་ཅིག་འགྲོ་སོང་བཏང་སྟེ་བསལ་སོཔ་ཨིན་མས། ཏེ་ལམ་འདི་བཅོ་ཁ་རྐྱབ་ཚུགས་པའི་ཐབས་ལམ་ཅིག་མེདཔ་ལས་མི་སེར་ཚུ་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁ་ལུ་དཀའཝ་སྤྱད་དེ་ར་སྐྱེལ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་5པའི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྦྱིན་སྲེག་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་གཤིན་པོའི་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་6པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔ་ཡི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་3པའི་སྤྱི་ཚེས་30ཡི་ནང་འཁོད་ carlab2016@gmail.com གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་5པའི་ཚེས་28ལས་རང་ཟླ་6པའི་ཚེས་4ཚུན་མཚན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི་དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་PNB་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་ཆགས་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་PNB་དངུལ་ཁང་ཚད་འཛིན་དང་གཅིག་ཁར་2235936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་བསྡུས་གཞི་མཛོད་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་ཐོ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་གྲངས་བཅད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་ དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་དྲང་སྤྱོད་ལྟ་བཤལ་གྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས། བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས། དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོགས་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་དྲང་སྤྱོད་ལྟ་བཤལ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་ཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི། དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་དྲང་སྤྱོད་ལྟ་བཤལ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་སྤྱོད་ལྟ་བཤལ་གྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོ་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་སྤྱོད་ལྟ་བཤལ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་སྤྱོད་ལྟ་བཤལ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་སྤྱོད་ལྟ་བཤལ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་སྤྱོད་ལྟ་བཤལ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་སྤྱོད་ལྟ་བཤལ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་སྤྱོད་ལྟ་བཤལ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་སྤྱོད་ལྟ་བཤལ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཆོས་ཕྱོགས་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་དེ་སྦེ་གདམ་ཁ་རྐྱབ་དགོ་མི་འདི་ང་བཅས་རའི་རྒྱལ་ཁབ་འདི་དུས་རབས་17པའི་གི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་རིན་པོ་ཆེ་གིས་ལྷོ་མོན་ཁ་བཞི་དབང་ལུ་བསྡུས་ཆོས་སྲིད་ཟུང་འབྲེལ་གྱི་བསྟན་པ་འདི་བཙུགས་གནང་ནུག་ཟེར་ཞུ་ནི། དུས་དེ་ལས་ཚུར་ང་བཅས་རའི་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར་མཚན་སྙན་པོའི་གི་གྲགས་པ་འདི་འཛམ་གླིང་ཡོངས་ནང་ལུ་ཁྱབ་པ་གིས་མ་ཚད་དུས་ད་རེས་ནངས་པ་འབད་རུང་ཆོས་ཀྱི་བྱིན་རླབས་སྲིད་ལུ་ཞུགས། སྲིད་ཀྱི་བྱིན་རླབས་སྲིད་ཀྱི་ལམ་སྟོན་ཆོས་ཀྱིས་མཛད་པའི་ཤུལ་ཆོས་སྲིད་གཉིས་ལྡན་གྱི་སྒོ་ལས་རྒྱལ་ཁབ་འདི་འཛིན་སྐྱོང་འཐབ་དང་འཐབ་བཞིན་པ་ཡོདཔ་ཨིནམ་ཏེ་ཀུན་གྱིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ང་རའི་ལས་རིམ་གྱི་དོན་ཚན་འདི་ཆོས་སྲིད་གཉིས་ལྡན་གྱི་གནད་དོན་ཅིག་གདམ་ཁ་རྐྱབ་པའི་ཤུལ་ཏེ་ལས་རིམ་དྲིས་ལན་གྱི་ལས་རིམ་ཕུལ་ནི་སྦེ་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། གནད་དོན་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྟ་མགོ་གསང་ཆེན་རྡོ་རྗེ་ཐེག་པའི་སྤེལ་ཁང་གི་སྤྱི་འཛིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ཟེར། རིན་པོ་ཆེ་གིས་ང་ར་གི་ཁ་ཐུག་ལས་དང་ཞུ་བ་ཕུལ་བཞིན་དུ་ཞལ་གྱིས་བཞེས་པ་གིས་མ་ཚད་དོན་རྐང་བཙུགས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་སྦེ་ཡོད་དགོ་མི་གི་རྒྱབ་ཁུངས་ཅིག་དང་ཆོས་དང་སྲིད་ཀྱི་འབྲེལ་བ་ཅིག་ག་དེ་སྦེ་ར་གཟིགསཔ་མས་ག་ཟེར། ལགས་སོ་ལགས། ད་ད་རེས་རྒྱང་མཐོང་གཟིགས་བཞུགས་མི་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ད་རེས་ཏེ་ང་ར་ལུ་ཏེ་འཇོན་ཐང་དང་ཏེ་ལྕོགས་གྲུབ་ཏེ་དེ་སྦེ་མེད་དེ་འབད་དེ་འབད་ས་ཅིག་རུང་ཏེ་ད་རེས་ཏེ་ནཱ་ལས་ཏེ་ང་ལུ་དེ་སྦེ་དེ་བཟུམ་གྱི་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ཧིང་གི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་ད་དེ་གི་ལོ་རྒྱུས་འདི་ཏེ་འགོ་ལས་ར་ཏེ་གསལ་ཏེ་གི་སྦེ་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་འགོ་དང་པ་ཆགས་པའི་སྒང་ལས་ར་རྒྱལ་ཁབ་གཞན་དང་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་འཛམ་བུ་གླིང་འདི་ནང་ལུ་རྒྱལ་ཁབ་མ་འདྲཝ་ལེ་ཤ་ཡོད་ལགས། རྒྱལ་ཁབ་གྱངས་ཁ་མ་ཆོདཔ་སྦེ་ཡོད་ལགས། ད་ཨ་ནི་ཚུ་ནང་ལུ་དཔེ་ལྟཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་མང་ཆེ་བ་ཅིག་ཧེ་མ་མཚོ་སྦེ་སྡོད་དེ་གི་སྦེ་ལོག་ཤུལ་མ་མཚོ་འདི་སྐམ། དེ་ལས་ནཱ་ལས་རིམ་པ་བཞིན་དུ་སྦེ་ཏེ་ང་བཅས་ར་གི་ཏེ་གཡུས་ཏེ་ཨ་ནི་སྦེ་ས་གཞི་ལུ་འགྱུར་སྦེ་སྦེ་ཨ་ནི་བཟུམ་སྦེ་འགྱོ་འགྱོཝ་ཨིན་ལགས། དེ་ལས་དེ་བཟུམ་སྦེ་ལ་ལུ་ཅིག་བཟུམ་ཅིག་འབད་བ་ཅིན་ཏེ་ཕར་དང་ཚུར་ལས་མི་གིས་འོང་ཡི་འོང་ཡི་ཨ་ཙི་རེ་ཏེ་ཁོང་གིས་དེ་ལས་ཏེ་ལཱ་འབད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 ་ཏེ་ཁོང་གིས་སྦེ་ཏེ་སྡོད་གནས་བཅའ། དེ་ལས་གོ་ལེ་གོ་ལེ་སྦེ་རྒྱལ་ཁབ་སྦེ་བཟོ་སྦེ་ཏེ་ཨ་ནི་བཟུམ་སྦེ་འབད་འབདཝ་ཡང་ལེ་ཤ་ཡོད་ལགས། དེ་འབདཝ་ད་ང་བཅས་ར་གི་འབྲུག་རྒྱལ་ཁབ་བཟུམ་ཅིག་གི་གནས་སྟངས་ལྟཝ་འདྲཝ་ཅིག་འབད་བ་ཅིན་ ང་བཅས་ཀྱི་རྒྱལ་ཁབ་འདི་ཧེ་མ་མཚོ་འབད་དེ་ལོག་ཤུལ་མ་མཚོ་སྐམ་སྟེ་གི་སྦེ་རྒྱལ་ཁབ་ལུ་འགྱུར་འགྱུརཝ་ཨིན་ན་ཟེར་བ་ཅིན་མེན་ལགས། དེ་ལས་དེ་བཟུམ་སྦེ་ང་བཅས་རའི་རྒྱལ་ཁབ་འདི་མི་དག་པ་ཅིག་གིས་ཧེ་མ་ག་ནི་མེད་མི་གི་ས་གོ་ཏེ་སྟོངམ་ཅིག་ནང་ལུ་མི་དག་པ་ཅིག་ལོག་ཤུལ་མ་གོ་ལེ་གོ་ལེ་གོ་ལེ་སྦེ་དེ་ལས་ཏེ་ཕར་ལས་ཏེ་གྲོས་བསྡུར་འབད་ཟེར་རུང་ཡང་འདྲ་སྐྱབས་བཅོལ་འབད་ཟེར་རུང་ཡང་འདྲ་ཏེ་ཨ་ནེམ་ཅིག་སྦེ་འོང་། ཏེ་དེ་ལས་དེ་ཚུ་གིས་གོ་ལེ་གོ་ལེ་སྦེ་ཁོང་གི་གཡུས་ཚན་རེ་བཟོ་སྦེ་སྦེ་གོ་ལེ་གོ་ལེ་སྦེ་ནི་རྒྱལ་ཁབ་ལུ་འགྱུར་འགྱུརཝ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ཁྱད་ཆོས་ག་ཅི་བཟུམ་ཅིག་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་མཐོང་སྣང་ལུ་ག་དེམ་ཅིག་ཕུན་སུམ་ཚོགས་ཏོག་ཏོ་མཐོངམ་མས་ལགས། རང་བཞིན་གནས་སྟངས་ག་དེམ་ཅིག་འཇའ་ཆི་ཆི་འདུག་ལགས། གངས་རི་འདི་ཚུ་ལུ་དེ་ལས་ཏེ་ང་བཅས་ར་གི་ཁཝ་འདི་ཚུ་གིས་བརྒྱན་ཏེ་གི་སྦེ་རོགས་ཀྱི་གདོང་ཁ་ལུ་འཇའ་ཆི་ཆི། ད་ང་བཅས་ར་གི་མིག་གི་གདོང་ཁ་འདི་ཏེ་ལུ་ཐ་ན་ཕྱི་གི་ལྟ་བཤལ་ཚུ་གིས་འབད་དེ་འབད་ས་ཅིག་རུང་མཐོངམ་ཅིག་ཕྲང་ཕྲང་ས་ཁོང་ར་གི་ཧེམ་ཅུང་ནང་ལས་ཏེ་པར་ཤ་བཏོན་ཏེ་གི་སྦེ་པར་བཏབ་བལྟ་དགོ་མནོ་སི་སི་གི་གནམ་མེད་ས་མེད་ཕུན་སུམ་ཚོགས་པའི་གི་ཏེ་ཨ་ནི་བཟུམ་གྱི་བཟོ་བཀོད་ཡོད་ལགས། ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ག་ཏེ་ཨིན་དེ་འབད་རུང་ཚ་གྲང་མཉམ། བོད་ལུ་བཟུམ་ཅིག་གི་བསིལ་མེད། རྒྱ་ལུ་བཟུམ་ཅིག་གི་དྲོད་མེད། ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཏེ་བསིལ་དྲོད་ལྡན་པའི་གི་རྒྱལ་ཁབ། དེ་ལས་ག་ཏེ་བལྟ་སྟེ་འབད་དེ་འབད་ས་ཅིག་རུང་སྔོ་སྨན་གྱིས་བརྒྱན་པའི་གི་རྒྱལ་ཁབ། དེ་ལས་ཨ་ནི་བཟུམ་སྦེ་གི་ཏེ་ས་གོ་ཕུན་སུམ་ཚོགས་ཏོག་ཏོ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ཏེ་ག་ཏེ་ལས་ཏེ་ལོག་ཤུལ་མ་འགྱུར་ཏེ་གི་སྦེ་འོངམ་མེན་མ་ཤེས་ན་འགོ་དང་པ་ང་བཅས་ར་གི་རྒྱལ་ཁབ་འདི་བསྐལ་པ་ཆགས་པའི་གི་ནམ་དུས་ལས་ར་ཏེ་ཨ་ནི་ང་བཅས་ར་རྒྱལ་ཁབ་འདི་ད་ལྟོ་ང་བཅས་ཀྱི་མཐོང་སྣང་ལུ་ཡོད་པའི་གི་ཕུན་སུམ་ཚོགས་པའི་གི་མཛེས་ཆོས་འདི་ད་ཨ་ནི་འགོ་དང་པ་ཆགས་པའི་སྒང་ལས་ར་ཆགས་ཆགསཔ་ཨིན་ཟེར། ད་ཨ་ནི་ཞུ་དགོ་མི་འདི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་མི་གཅིག་གིས་སྦེ་ལོག་ཤུལ་མ་འོང་ཞིན་ན་ཨའོ་ཨ་ནི་འདི་ཏེ་ང་བཅས་ར་གི་གནས་ཅིག་སྦེ་བཟོ་བཞག་པ་ཅིན་རྩ་ཆེ་ཏོག་ཏོ་འོང་ནི་མས་ཟེར། མི་གི་དད་པ་སྐྱེ་ནི་མས་ཟེར། ཨ་ནི་འདི་གནས་ཅིག་སྦེ་བཟོ་བཞག་པ་ཅིན་གནམ་མེད་ས་མེད་འོས་འབབ་ལྡན་ཏོག་ཏོ་འོང་ནི་མས་ཟེར། མི་གཅིག་གིས་སྦེ་ཏེ་ལཱ་ཁག་སྦེ་བཟོ་བཟོཝ་ཅིག་མེན་ཟེར་ཞུ་ནི་ལགས། རྒྱལ་ཁབ་འདི་ཁོ་ར་ཆགས་པའི་སྒང་ལས་ར་དག་པའི་གི་ཞིང་ཁམས་སྦེ་ལྷུན་གྱིས་གྲུབ་སྟེ་གི་སྦེ་འོངམ་ཅིག་ཨིན་ཟེར་ཞུ་ནི་ལགས། ད་ལྷུན་གྱིས་གྲུབ་སྟེ་གི་སྦེ་འོངམ་ཨིན་ཏེ་འབད་དེ་འབད་ས་ཅིག་རུང་ང་བཅས་ར་གི་མིག་གིས་ཧ་མི་གོ་བས་ལགས། ད་ཏེ་ད་ང་བཅས་ར་དཔྱེ་གཏམ་ཡང་སླབ་ནི་འདུག་ལགས། གནས་ལུ་གནས་ཤེས་མེད། གནས་ལུ་དད་པ་མི་སྐྱེ་ཟེར། ད་གནས་འདི་ཨིན་པ་ཅིན་དེ་ལུ་གནས་བཤད་རྐྱབ་མི་ཅིག་དགོ་པས་ལགས། ད་ཁོ་གནས་ཨིན་ཟེར་བ་མི་བཏུབ་པས་ལགས། གནས་བཤད་རྐྱབ་དགོ་པས་ལགས། ད་ཨ་ནི་གནས་བཤད་རྐྱབ་ནི་གི་དོན་ལུ་དེ་ལས་ནཱ་ལས་ཕར་ལོག་ཤུལ་མ་འབད་བའི་སྒང་ལས་དེ་ལས་ད་ནཱ་ལས་མར་དུས་རབས་8པའི་ནང་ལུ་ཏེ་ཨོ་རྒྱན་གྱི་སློབ་དཔོན་ཆེན་པོ་གུ་རུ་རིན་པོ་ཆེ་པདྨ་འབྱུང་གནས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་གནང་ནུག་ལགས། ཁོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཁོ་གིས་དེ་ལས་ཏེ་ང་བཅས་ར་གི་མཚོ་བྱག་གངས་རི་ཡོད་ཚད་ཅིག་ནང་ལུ་ཁོ་གིས་ཏེ་དེ་ལས་ནཱ་ལུ་གཏེར་སྦ་སྟེ་གི་སྦེ་ཏེ་ང་བཅས་ར་གི་སྦས་པའི་གི་གནས་ཟེར་གནམ་མེད་ས་མེད་ཏེ་གནས་བྱིན་རླབས་ཅན་ཅིག་ཨིནམ་སྦེ་ངོ་སྤྲོད་གནང་ནུག་ལགས། རྒྱལ་ཁབ་གཞན་དང་གཞན་ས་གོ་གཞན་དང་གཞན་ནང་ལུ་ཁྱོད་ཀྱིས་ལོ་བདུན་སྒྲུབ་པ་རྐྱབ་ལས་ཏེ་ཨ་ནཱ་འབྲུག་རྒྱལ་ཁབ་འདི་ནང་ལུ་ཁྱོད་ཀྱིས་ཞག་བདུན་སྒྲུབ་པ་རྐྱབ་པ་ཅིན་ཨ་ནི་སྒྲུབ་ཐག་ཉེ་ཟེར། ཨ་ནི་ཁྱོད་ཀྱིས་ཐུན་བཏང་པ་ཅིན་ཐུན་འདི་ཨ་ནཱ་ལུ་ཏེ་ཁྱོད་ཀྱི་ལུ་གྲུབ་འབྲས་ཐོན་འགྱོ་ཟེར། ཁོ་ར་གིས་ང་བཅས་འབད་བ་ཅིན་མནའ་བསྐྱལ་ཏེ་གི་སྦེ་ཁོ་གིས་ཁས་བླངས་ཏེ་གི་སྦེ་ཏེ་ང་གིས་ཁག་ཐེག་ཟེར་ཏེ་གི་སྦེ་ཏེ་ཨོ་རྒྱན་རིན་པོ་ཆེ་གིས་ཨ་ནི་སྦེ་ངོ་སྤྲོད་གནང་ནུག་ཟེར་ཞུ་ནི་ལགས། དེ་ལས་ནཱ་ལས་མར་དེ་གི་ཤུལ་ད་དེ་གི་སྦེ་ཏེ་ང་བཅས་ར་གི་བཀའ་བརྒྱུད་རྙིང་མ་ས་སྐྱ་དགེ་ལུགས་ལ་སོགས་པའི་གི་ཆོས་ལུགས་མ་འདྲཝ་གི་ཆོས་སྡེ་ཚུ་གི་ཁ་ཐུག་ལས་ཀྱི་བླ་ཆེན་མང་རབས་ཅིག་ཏེ་དེ་ནང་ལུ་བྱོན་ཏེ་གི་སྦེ་ཏེ་ཁོང་ར་ཆ་ཁྱབ་ཀྱིས་རང་རང་སོ་སོ་གི་སློབ་མ་སྐྱོང་། ཏེ་དེ་ཚུ་ལུ་དེ་ལས་ཆོས་འདི་ཚུ་སྤེལ། དེ་ལས་དེ་དང་བསྟུན་ཏེ་སྦེ་གི་གདན་ས་བཏབ། ཏེ་དེ་ཚུ་ལུ་གནས་སྒོ་ཕྱེ། ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་གི་ཆོས་ཀྱི་ལམ་སྲོལ་འདི་དེ་ཁ་ལས་ར་ཆུང་ཀུ་ཅིག་དེ་སྦེ་ར་བཏོན་གནང་ནུག་ལགས། ཨིན་དེ་འབད་དེ་འབད་ས་ཅིག་རུང་ང་བཅས་ར་གི་འབྲུག་རྒྱལ་ཁབ་ཅིག་ཁ་བ་ཧྲིལ་བ་དབང་བསྒྱུར་ཚུགས་པའི་གི་ཏེ་ལམ་ལུགས་ཅིག་ཆོས་སྲིད་ལུགས་གཉིས་ཀྱི་ལམ་ལུགས་ཟེར་ཅིག་ཁོང་གིས་བཙུགས་མ་ཚུགས་པས་ལགས། བཙུགས་མ་ཚུགས་མི་འདི་ཁོང་ལུ་ནུས་པ་མེདཔ་ལས་བརྟེན་ཏེ་མེན་ལགས། ཁོང་ལུ་ལྕོགས་གྲུབ་མེདཔ་ལས་མེན་ལགས། ཁོང་གནམ་མེད་ས་མེད་ཏེ་བླམ་ཨིན་ཟེར་མཚན་བཏོན་ཏེ་འབད་དེ་འབད་ས་ཅིག་རུང་ཁོང་བླམ་རྫུན་པ་ཨིན་ཟེར་ལོ་རྒྱུས་མེན་ལགས། ཁོང་གནམ་མེད་ས་མེད་སངས་རྒྱས་སྐུ་དངོས་ཨིན་ཟེར་ཞུ་ནི། ཨིན་རུང་ད་དེ་འབད་ནི་གི་དོན་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་རང་གི་ནུས་པ་དང་ལྕོགས་གྲུབ་ཙམ་ཅིག་མེན་པར་ཞིན་ན་ལུང་བསྟན་དུས་ལུ་བབ་དགོ་ཟེར་ཞུ་ནི། སྐུ་ཚེ་གོང་མའི་གི་ཁོང་ར་གི་ཐུགས་སྨོན་སྨོན་ལམ་གནང་གནངམ་ཐུགས་སྨོན་གནང་གནངམ་ཅིག་ང་བཅས་འབད་བ་ཅིན་སྨོན་ལམ་བཏབ་བཏབཔ་ཅིག་ཨ་ནི་སྨོན་ལམ་བཏབ་བཏབཔ་འདི་དུས་ཚོད་གུ་ལྷོད་དགོ་ཟེར་ཞུ་ནི་ལགས། ཨ་ནི་དུས་ཚོད་གུ་ལྷོད་མ་ཚུགས་པ་ཅིན་བླམ་སངས་རྒྱས་སྐུ་དངོས་ག་དེམ་ཅིག་ར་བྱོན་ཏེ་འབད་རུང་ཏེ་མཛད་པ་འཕྲིན་ལས་འདི་ཏེ་མནོ་མནོ་ས་འགྱོ་མི་བཏུབ་ཟེར་ཞུ་ནི་ལགས། ལུང་བསྟན་དུས་ལུ་བབ་དགོ་ཟེར་ཞུ་ནི། ད་ཨ་ནི་ཁོང་གིས་ཏེ་མཛད་ནི་གི་ཐུགས་བཞེད་ཡོད་རུང་ཏེ་གདུལ་བྱ་དུས་ལུ་མ་བབ་ལུང་བསྟན་དུས་ལུ་མ་བབ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཏེ་མ་མཛད་པར་བཞག་བཞགཔ་ཨིན་ཟེར་ཞུ་ནི། ཏེ་ཨ་ནཱ་ལས་དེ་ལས་ལོག་ཤུལ་མ་སྤྱི་ལོ་1616གི་ལོ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་བོད་ལས་མར་བླམ་རྩ་ཆེ་ཏོག་ཏོ་ཅིག་བྱོན་ནུག་ལགས། བོད་ལས་མར་བླམ་རྩ་ཆེ་ཏོག་ཏོ་ཅིག་བྱོན་མི་འདི་ཁོ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལྟ་སྐོར་འབད་འོངམ་མེན་མས་ལགས། ང་བཅས་ར་གི་ཟ་ནི་འཐུང་ནི་མ་ཐོབ་པར་ཁོ་དེ་ནང་བྱོན་བྱོནམ་མེན་མས་ལགས། གཙོ་བོ་ར་ག་ཅི་ལུ་བརྟེན་ཏེ་གིས་སྦེ་བྱོན་ནུག་ཟེར་བ་ཅིན་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པ་ཎི་གི་ལུང་བསྟན་ཨིན་པས་ལགས། དེ་ལས་དེ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཨིན་པས་ལགས། དེ་ལས་དེ་དང་ཅོག་ར་འཐདཔ་སྦེ་དཔལ་ཡེ་ཤེས་མགོན་པོ་ལྕམ་དྲལ་གྱིས་ཏེ་ཁོ་ལུ་མགྲོན་བརྡ་ཕུལ་ཏེ་གིས་སྦེ་ང་བཅས་འབད་བ་ཅིན་བྱོན་གནང་ཟེར་ལུང་བསྟན་ཞུ་མགྲོན་བརྡ་ཕུལ་ཏེ་གིས་སྦེ་ཏེ་དེ་སྦེ་གི་རྟགས་མཚན་ཏེ་ཨ་ནི་བཟུམ་ལེ་ཤ་ཐོན་ནུག་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ཧེ་མ་སངས་རྒྱས་བཅོམ་ལྡན་འདས་ཁོ་ར་རྒྱ་གར་ནང་ལུ་ཞལ་བཞུགས་པའི་སྐབས་ལུ་ཏེ་ཁོ་གིས་ ད་དུས་རབས་17པའི་གི་ནང་ལས་ད་ཅི་ང་ར་གིས་གོང་ལས་གསལ་ཞུ་དོ་བཟུམ་སྦེ་ཨིན་ལགས། ཞབས་དྲུང་རིན་པོ་ཆེ་བྱོན་ཞིནམ་ལས་ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས་གནང་བ་གིས་མ་ཚད་ཆོས་ཁྲིམས་དང་སྲིད་ཀྱི་ཁྲིམས་ཟེར་ལོགས་སུ་སྦེ་བཙུགས་གནང་སྟེ་གི་སྦེ་དུས་ད་རེས་ཚུན་ཚོད་ང་བཅས་ཆོས་ལྡན་གྱི་རྒྱལ་ཁབ་ཟེར་གནམ་མེད་ས་མེད་གཏམ་སྙན་པའི་གི་གྲགས་པ་འདི་འཛམ་གླིང་ཡོངས་ལུ་ར་ཁྱབ་སྟེ་གི་སྦེ་ཡོད་ཟེར་ལགས། ད་ལོགས་ཅིག་ཁ་ལས་ང་བཅས་ར་གི་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འདི་འབྱུང་དགོ་པ་ཅིན་ཁྲིམས་ཀྱི་ལྟ་བ་དང་གཞི་རྩ་འདི་ཚུ་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ང་བཅས་ར་བྱང་ཆུབ་ལམ་དུ་འདྲེན་པའི་གི་ཁྲིམས་ཟེར་རུང་འདྲ། དེ་ལས་ཚངས་པར་སྤྱོད་པའི་གི་ཁྲིམས་ཟེར་རུང་འདྲ། ཁྲིམས་ཀྱི་དགོངས་དོན་འདི་ཚུ་གི་གཞི་རྩ་ཅིག་ཆོས་སྲིད་ཐ་དད་ཟེར་མི་ཅིག་ཡོད་ཟེར་ལགས། ཨ་ནི་འབདཝ་ད་ཆོས་སྲིད་ཐ་དད་ཀྱི་གོ་དོན་ཅིག་ག་དེ་སྦེ་བཞེས་དོ་ག་ལགས་རིན་པོ་ཆེ་གིས། ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཧ་གོ་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་འགོ་དང་པ་ང་བཅས་ར་གི་སྲིད་ཕྱོགས་ཀྱི་ཁ་ཐུག་ལས་ཨིན་ཏེ་འབད་རུང་ཡང་འདྲ། ཏེ་དེ་གི་སྐབས་ལུ་ཏེ་ང་བཅས་ཀྱི་འཛིན་སྐྱོང་གི་ཕྱག་ལཱ་གནང་མི་གཙོ་བོ་ཞབས་དྲུང་རིན་པོ་ཆེ་ཁོ་ར་བཞུགས་ནུག་ལགས། དེ་ཁར་ལགས། ཏེ་དེ་གི་འོག་ལས་ཏེ་ནཱ་ལས་མར་སྡེ་སྲིད་རིམ་བྱོན་ལས་མར་སྦེ་འགོ་བཟུང་སྟེ་གི་སྦེ་ང་བཅས་འབད་བ་ཅིན་དཔོན་སློབ་དེ་ལས་རྫོང་དཔོན་དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ལས་འགན་འབག་མི་ལེ་ཤ་འདུག་པ་ལགས། མགྲོན་གཉེར་ལོ་ཟེར་ད་ལྟོ་ར་ནངས་པ་བཟུམ་ཅིག་འབད་བ་ཅིན་དཔོན་གཉིས་ཀྱི་ཚུན་ཚོད་ཀྱི་ནང་འཁོད་ནང་གི་ཏེ་འགན་ཁུར་འབག་མི་འདུག་ལགས། ཏེ་ཨ་ནི་ཚུ་ཆ་ཁྱབ་ཏེ་དེ་ཁར་འགོ་དང་པ་ང་བཅས་ར་བླམ་ཆོསཔ་གི་ནང་ལས་བསྐོ་གནང་ནུག་ཟེར་ཞུ་ནི་ལགས། ད་དེ་བསྐོ་དགོ་མི་གི་གནད་དོན་འདི་ག་དེ་སྦེ་ཡར་སོཔ་སྨོ་ཟེར་རུང་ཅིག་འབད་བ་ཅིན་ཞབས་དྲུང་རིན་པོ་ཆེ་དེ་ཁར་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་སྦེ་འབད་ཞིནམ་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཁོ་གིས་ཏེ་ལེགས་ཤོམ་སྦེ་མངའ་དབང་བསྒྱུར་ཚུགས་ནི་གི་དོན་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་ལེགས་ཤོམ་སྦེ་བཙུགས་ཚུགས་ནི་གི་དོན་ལུ་དེ་གི་རག་ལས་མི་ལས་ཏེ་གཙོ་བོ་འདི་རྒྱབ་འདི་ཏེ་དཔལ་ཡེ་ཤེས་མགོན་པོ་ལུ་མ་གཏོགས་གཞན་ལུ་རྒྱབ་ཚུགས་ས་མེདཔ་འདི་ཁོ་གིས་ལེགས་ཤོམ་སྦེ་མཁྱེན་ཏེ་གི་སྦེ་ད་ཡེ་ཤེས་མགོན་པོ་ལུ་ཏེ་ད་ཕྲིན་ལས་ཅིག་ལེགས་ཤོམ་སྦེ་འཕྲིན་བཅོལ་ཅིག་ལེགས་ཤོམ་སྦེ་གནང་དགོ་པས་ཟེར་ཐུགས་བཞེད་གནང་སྦེ་ཕར་ད་རེས་སྤ་རོ་ཚོང་འདུས་སྤ་རོ་འབྲུག་ཆོས་སྡིངས་ཀྱི་ལྷ་ཁང་ནང་ལུ་ཁོ་གིས་དཔལ་ཡེ་ཤེས་མགོན་པོའི་གི་ཏེ་སྒྲུབ་ཆེན་འགོ་དང་པ་འདི་ད་ཨ་ནི་ཁར་ཕར་ལུ་བཙུགས་གནང་ནུག་ལགས། དེ་ཁར་སྤུ་ན་བདེ་བ་ཆེན་པོའི་ཕོ་བྲང་ཡང་མ་བཞེངས། ཏེ་རྫོང་གཞིས་ག་ནི་ཡང་མ་བཞེངསམ་ལས་ཨིན་པས་ལགས། དེ་ཁར་ནཱ་ལུ་ཁོ་གིས་གཞི་ར་ལེགས་ཤོམ་སྦེ་མ་ཚུགས་པའི་ཧེ་མ་ར་ཏེ་ང་བཅས་འབད་བ་ཅིན་ད་དེ་ནང་ལུ་ལྷོད་ཞིནམ་ལས་ཏེ་ད་ཁྱོད་ཀྱིས་ད་ངེ་གི་མི་ཚེ་འདི་ནང་གི་བྱ་བ་ལམ་འགྲོ་ལུ་ཁྱོད་ཀྱིས་ཆ་རོགས་འབད་དགོ་ཟེར་དོ་བཟུམ་ཅིག་སྦེ་ཏེ་ཁོ་གིས་འཕྲིན་བཅོལ་ཅིག་གནང་ནུག་པ་ལགས། ཏེ་ཨ་ནི་འཕྲིན་བཅོལ་འདི་གནང་སྦེ་བཞུགས་བཞུགསཔ་ར་ཏེ་བོད་ལས་མར་ཏེ་སྡེ་སྲིད་གཙང་པའི་གི་དམག་འཁྲུག་འོང་ནུག་ལགས། ཏེ་ཨ་ནི་དམག་འཁྲུག་འོང་སྦེ་འབད་ཞིནམ་ལས་དེ་ལས་ཕར་ལས་ཀྱི་མགོན་པོའི་དབང་ཆེན་འདི་བྲོས་སྦེ་འབད་ཞིནམ་ལས་ཏེ་ཅ་ལ་ཚུ་ཡང་བསྡུ་ལོང་མེད་པར་ཏེ་དམག་འོང་ནི་འདི་གིས་ཕར་མཐའ་བསྐོར་ཏེ་གི་སྦེ་མཐོང་ཞིནམ་ལས་ཏེ་ཞབས་དྲུང་རིན་པོ་ཆེ་ཕར་ལས་ཏེ་དམག་ལས་བྲོས་བྱོལ་འབད་དེ་གི་སྦེ་ཏེ་བྱོན་དགོ་པའི་གི་གདོང་ཁ་ནང་ཏེ་དེ་སྦེ་ལྷོད་ནུག་ཟེར་ཞུ་ནི་ལགས། ཏེ་ཁོ་ར་ཕར་ལས་བྲོས་བྱོལ་འབད་དེ་གི་སྦེ་བྱོན་སྦེ་འབད་ཚར་བའི་གི་མཐའ་མ་ལུ་དེ་ལས་ཕར་ལུ་དེ་ལས་ད་སྐུ་ཆས་ཏེ་ཧེ་མ་ཕར་ལུ་ད་ང་བཅས་འབད་བ་ཅིན་བཅའ་སྒྲིག་རྐྱབ་རྐྱབ་ཀྱི་ཕྱུ་བུ་རྒྱལ་རྩེ་གཅན་གཟན་དར་ལྕག་བླ་བྲེ་དེ་ལས་དེ་བཟུམ་སྦེ་ཏེ་ལྟ་རྟོག་རྟེན་གཏོར་ལ་སོགས་པ་དེ་ལས་དེ་བཟུམ་སྦེ་ང་སྐུ་ཐང་ལ་སོགས་པ་ད་ཏེ་ང་བཅས་ཀྱི་ཏེ་བཅའ་སྒྲིག་མ་ཧེ་དེ་ཅིག་རྐྱབ་དགོ་པས་སྨོ་ལགས། ད་ཨ་ནི་བཅའ་སྒྲིག་རྐྱབ་པའི་གི་ཅ་ལ་ཅ་ཆས་འདི་ཚུ་ཏེ་ལོག་ཕར་ལས་བསྡུ་སྟེ་གི་སྦེ་འབག་ཤོག་ཟེར་འབད་བའི་སྒང་ལས་དེ་ནང་ལུ་དེ་ལས་ཏེ་མི་སེར་གྱིས་བསྡུ་ཏེ་བླམ་ཆོསཔ་གིས་བསྡུ་ག་ར་གིས་བསྡུ་སྦེ་བསྡུ་མི་གིས་ག་ར་འུ་བཞི་འཐབ་བསྡུ་སྦེ་འབདཝ་ད་ལུ་ཏེ་ལོག་ཤུལ་མ་ཞབས་དྲུང་རིན་པོ་ཆེ་ཁོ་ར་གི་ཕྱག་ལུ་ཅ་ལ་ག་དེ་ཚུ་སྐུ་ཆས་ག་དེ་ཚུ་ལྷོད་ནུག་ཟེར་བ་ཅིན་བླམ་ཆོསཔ་གིས་བསྡུ་མི་ཆ་ཁྱབ་འདི་ག་ར་ཞབས་དྲུང་རིན་པོ་ཆེ་ཁོ་ར་གི་ཕྱག་ལུ་ལྷོད་ནུག་ལགས། ཏེ་ང་བཅས་མི་སེར་སྤྱིར་བཏང་གི་མི་སྐྱ་ཕོ་མོ་གིས་བསྡུ་མི་ཆ་ཁྱབ་འདི་དེ་ཁར་ཁོང་ལུ་དེ་བཟུམ་གྱི་ཏེ་མི་བཏུབ་མི་བྱ་ཟེར་བའི་གི་རྣམ་གཞག་ཡང་གནམ་མེད་ས་མེད་ཅིག་ཧ་གོ་མི་མེད། ག་ར་ཡུན་རང་གི་ཁྱིམ་ནང་འབག་སྐྱེལ་ཆོག་ཆོག་གི་མནོ་བསམ་འདི་རྐྱངམ་ཅིག་མ་གཏོགས་གཞན་མེད་པའི་འབད་ནི་དེ་གིས་ཧ་ལམ་ཅིག་གིས་མང་ཆེ་བ་གིས་ཁོང་ར་ཁྱིམ་ནང་འབག་འགྱོ་སྦེ་ཏེ་ཞབས་དྲུང་རིན་པོ་ཆེ་གིས་ཁོ་ར་གི་ཕྱག་མཛོད་དེ་ལས་དེ་ཚུ་ཡང་ཏེ་དེ་སྦེ་གནམ་མེད་ས་མེད་ཅིག་ང་བཅས་ར་གིས་ཏེ་དེ་སྦེ་འགྱོ་མ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འགྱོ་མ་ཚུགསཔ་ལས་བརྟེན་ཏེ་གིས་སྦེ་ཨ་ནི་གི་སྐབས་ལུ་ཞབས་དྲུང་རིན་པོ་ཆེ་གིས་ཐུགས་བཞེད་ག་ཅི་གནང་ནུག་ཟེར་བ་ཅིན་ང་གིས་རྒྱལ་ཁབ་འདི་སྐྱོང་དགོ་པ་ཅིན་རྒྱལ་ཁབ་འདི་བཙུགས་དགོ་པ་ཅིན་ང་མི་གཅིག་གིས་འབད་མི་ཚུགས་ཟེར། ང་ལུ་ཆ་རོགས་དགོ་ཟེར། ད་ཆ་རོགས་འདི་ག་བཟུམ་ཅིག་དགོཔ་སྨོ་ཟེར་བ་ཅིན་ཁྱད་ཆོས་ག་ཅི་བཟུམ་ཅིག་དགོཔ་སྨོ་ཟེར་བ་ཅིན་རྒྱལ་ཁབ་ལུ་ཤ་ཚ་མི་ཅིག་འཕྲལ་ཕུགས་གཉིས་ཀྱི་མནོ་བསམ་བཏང་ཤེས་མི་ཅིག་དགོ་པས། ད་ལྟོ་ང་བཅས་ར་གི་མི་སེར་དཀྱུས་མ་གི་ཐད་ལུ་ཨིནམ་འདྲཝ་ཅིག་འབད་བ་ཅིན་མི་སྐྱ་གིས་མནོ་བསམ་བཏང་པ་ཅིན་ཁོང་ལུ་ཡོན་ཏན་མེད། ལྟ་བཞག་མཐོང་རྒྱ་མེད། དེ་ཁར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ལུ་ག་ཅི་གི་ཡོན་ཏན་ཡོད་ནི་ལགས། ལྟ་བཞག་མཐོང་རྒྱ་ག་ཅི་ཡོད་ནི་ལགས། ཏེ་ཨ་ནི་བཟུམ་ག་ནི་མེད་པའི་འབད་ནི་དེ་གིས་ང་བཅས་ར་གི་རྒྱལ་ཁབ་ལུ་ཨ་ནེམ་ཅིག་ཤ་ཚ་ཧིང་ཚ་སྐྱེ་མི་དེ་ལཱ་ཁག་འོང་ནི་ཨིན་པས། ད་རྒྱལ་ཁབ་ལུ་ཤ་ཚ་ཧིང་ཚ་སྐྱེ་མི་དེ་དྲག་རུང་ཞན་རུང་ད་ལྟོ་བླམ་ཆོསཔ་འདི་ག་དེ་སྦེ་ར་ཟེར་ཏེ་འབད་དེ་འབད་ས་ཅི་རུང་བཏུབ་མ་བཏུབ་ཀྱི་ལས་རྒྱུ་འབྲས་ཀྱི་རྣམ་གཞག་ཅིག་ཏེ་ཨ་རྟག་ར་ཏེ་གོ་སྟེ་གིས་སྦེ་སྡོད་མི་ཅིག་འབད། ཏེ་མི་བཏུབ་མི་བྱ་ཟེར་མི་ཅིག་ཤེས། དྲང་པོ་དྲང་བཞག་གི་ཐོག་ལས་འབད་དགོ་ཟེར་མི་ཅིག་ཧ་གོ་འབདཝ་ད་ད་ལྟོ་ཐེངས་པོ་ཅིག་ཕྲན་གནས་སྐབས་ཅིག་ཁོང་བསྐྱལ་ད་པ་ཅིན་ཏེ་ཨ་ཙི་ཅིག་ང་བཅས་ར་རྒྱལ་ཁབ་ལུ་ཤ་ཚ་མི་ཚ་འདི་ཁོང་ཚ་ནི་མས་ཟེར། ད་ཨ་ནི་ཐུགས་བཞེད་གནང་ཞིནམ་ལས་ད་ཨ་ནཱ་ལས་སྦེ་ང་བཅས་ར་གི་གཉེན་སྡེ་ཚན་གྱི་རིམ་པ་འདི་ཚུ་ག་ར་བླམ་ཆོསཔ་ནང་ལས་བསྐྱལ་མི་འདི་ཏེ་དེ་ཨིན་ཟེར་ཞུ་ནི་ལགས། ད་དེ་སྦེ་འོང་སྟེ་འབད་དེ་འབད་ས་ཅི་རུང་ཏེ་ལོག་མར་མར་མར་འགྱོ་བའི་སྒང་ལས་དེ་ལས་ང་བཅས་ར་གི་སྲིད་ཀྱི་དབང་དུ་འགྱོ་བའི་སྒང་ལས་ད་དེ་ཁར་བཟུམ་ཅིག་འབད་བ་ཅིན་ཏེ་ག་ར་ཏེ་བླམ་ཆོསཔ་གི་ཁ་ཐུག་ལས་བཟུམ་ཅིག་འབད་རུང་ཏེ་ག་ར་བླམ་ཆོསཔ་མཚན་ཉིད་དང་ལྡན་པ་ཨིན་པས་ལགས། ད་ད་རེས་ང་བཅས་ར་གི་དུས་རབས་གསརཔ་ཟེར་དེ་ལས་འཛམ་གླིང་གི་འཕོ་འགྱུར་དང་འགྱུར་བ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་ད་རེས་རྒྱལ་ཁབ་ཀྱི་གཞུང་དང་ཏེ་འཛིན་སྐྱོང་གི་ཕྱག་ལཱ་འདི་ཚུ་བཙུགས་ཏེ་འབད་རུང་གཞི་བསྒྱུར་གནང་། དེ་ལས་ཡིག་ཚང་དང་འཛིན་སྐྱོང་གི་ཕྱག་ལཱ་ཚུ་ཡང་ལེགས་བསྒྱུར་ཐེམ་ཐེ་ཁ་ལས་ཕར་གནང་འབདཝ་ད་ལུ་ད་རེས་དུས་ཚོད་དང་བསྟུནམ་ད་ལུ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་གཞི་བསྒྱུར་དང་ལེགས་བསྒྱུར་རེ་འབད་དགོཔ་སྦེ་མི་གཟིགས་པས་ག་ཟེར། ལགས། ད་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ད་རེས་ཚུན་ཚོད་ཀྱི་ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་མི་དབང་མངའ་བདག་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་འདི་གོང་འཕེལ་གྱི་གོམ་པ་ཏེ་མདུན་དུ་སྤོ་ནི་གི་དུས་ཚོད་ལུ་ར་ཨིན་ཟེར་ཞུ་ནི་ལགས། དམིགས་བསལ་དུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ང་བཅས་ར་གི་གོང་འཕེལ་གྱི་ཏེ་སྤོ་དགོ་ཟེར་ཏེ་འབད་དེ་འབད་ས་ཅིག་རུང་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཏེ་བཀའ་སློབ་དང་ལམ་སྟོན་བཟང་པོའི་གི་དབུ་ཁྲིད་ཀྱི་འོག་ལུ་འབད་ཞིན་ན་ང་བཅས་ར་གི་རྒྱལ་ཁབ་ཡོངས་རྫོགས་ཏེ་ལེགས་བསྒྱུར་གྱི་ཐོག་ལུ་ཏེ་ང་བཅས་ཀྱི་གོམ་པ་འདི་སྤོ་ནི་གི་གནས་སྟངས་ནང་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་བཟུམ་ཅིག་འབད་རུང་ཏེ་དེ་གི་ཏེ་ཐོག་ལུ་ཏེ་སྤོ་དགོཔ་འདི་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཏེ་ད་དེ་ནང་ལས་གཙོ་བོ་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་གིས་ལཱ་འདི་འབད་དགོཔ་ཁག་ཆེ། དེ་འབདཝ་ད་ཏེ་ཆོས་ཕྱོགས་ཀྱི་ཁ་ཐུག་ལས་ཏེ་གོང་འཕེལ་གྱི་གོམ་པ་ཏེ་ལེགས་བསྒྱུར་ཟེར་ཏེ་འབད་དེ་འབད་ས་ཅིག་རུང་གཙོ་བོ་ངོ་མ་འདི་མི་གི་གོ་བ་ལེན་ཐངས་ལུ་རག་ལས་ཏེ་གིས་སྦེ་འབྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ད་རེས་ནངས་པ་མི་གི་གོ་བ་ལེན་ཐངས་འདི་མི་གི་མནོ་བསམ་བཏང་ཐངས་འདི་ཧེ་མ་གི་མནོ་བསམ་བཏང་ཐངས་འདི་མེན་ཟེར་ཞུ་ནི་ལགས། མནོ་བསམ་བཏང་ཐངས་ག་ར་ཏེ་གསརཔ་ཨིན་ལགས། ད་ད་རེས་ནངས་པ་དུས་རབས་21པའི་གི་མི་གི་མནོ་བསམ་བཏང་ཐངས་འདི་ཚན་རིག་ལུ་བརྟེན་ཏེ་གིས་སྦེ་རིག་རྩལ་ལུ་བརྟེན་ཏེ་གིས་སྦེ་ཨིན་ཅི་མིན་ཅི་རང་གི་མིག་གིས་མཐོང་ལག་པ་གིས་བཟུང་པ་ཅིན་བདའ་ཟུན་པ་ཅིན་ཨ་ནི་ལུ་ཡིད་ཆེས་སྐྱེ་ནི་ཅིག། དེ་མེན་པ་ཅིན་ཡིད་ཆེས་སྐྱེ་ཚུགས་པར་ལཱ་ཁག་གི་གནས་སྟངས་ཀྱིས་ཏེ་ང་བཅས་ར་གི་མི་གི་ཀླདཔ་འདི་ཨ་ནེམ་ཅིག་ནང་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཁབ་ཀྱི་གནས་སྟངས་ཡང་རྒྱལ་སྤྱི་གི་གནས་ཚད་ར་ཨ་ནེམ་ཅིག་ཁར་ལྷོད་དེ་ཡོད། ད་ཨ་ནེམ་ཅིག་ཁར་ལྷོདཔ་ད་ང་བཅས་ཀྱི་ཆོས་ཟེར་མི་འདི་གིས་ཨ་ནི་ཁོ་གི་གྲུབ་འབྲས་འདི་ཆོས་འབད་འབདཝ་གི་གྲུབ་འབྲས་འདི་ཡ་ད་ཨ་ནི་ཨིན་སྨ་རེ་ཟེར་མིག་མཐོང་ལག་བཟུང་སྦེ་ང་བཅས་ཀྱིས་ལག་པར་རྡོག་ཐོ་རེ་རེ་ཅིག་སྤྲོད་ནི་མེད་པ་ལགས། ད་ཁོ་མིག་གིས་མ་མཐོང་མི་གི་གྲུབ་འབྲས་ཅིག་ཨིན་མས་པ་ལགས། ཁོ་གི་ལཱ་འདི་ག་ར་མིག་གིས་མ་མཐོང་མི་ལཱ་ཅིག་ཨིན་མས་པ་ལགས། མིག་ཏོ་གིས་བདའ་མ་ཟུན་མི་ལཱ་ཅིག་ཨིན་པས་ལགས། ད་ཨ་ནི་མིག་ཏོ་གིས་བདའ་མ་ཟུན་མི་ལཱ་ཅིག་སྦེ་མིག་གིས་མ་མཐོང་མི་གྲུབ་འབྲས་ཅིག་འབད་འབདཝ་ད་ལུ་དེ་གིས་ཏེ་ང་བཅས་ར་གི་མི་གིས་དེ་ལུ་ངོས་ལེན་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་ཏེ་གནམ་མེད་ས་མེད་ཆགས་ཏེ་གིས་སྦེ་ཐོན་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་གི་ལེགས་བསྒྱུར་འདི་ཁག་ཆེ། ནང་འཁོད་ནང་གི་ལེགས་བསྒྱུར་བ་ལྷག་སྦེ་མི་གི་མནོ་བསམ་བཏང་ཐངས་འདི་ཁག་ཆེ། མི་གི་མནོ་བསམ་བཏང་ཐངས་འདི་ག་ཅི་ལས་བརྟེན་ཏེ་འགྱོཝ་སྨོ་ཟེར་བ་ཅིན་ང་བཅས་ར་གི་གོ་བ་བརྡ་སྤྲོད་ལུ་བརྟེན་ཏེ་འགྱོ་འོང་ཟེར་ཞུ་ནི། ང་བཅས་མི་འདི་མནོ་མ་ཤེས་གོ་མ་ཤེས་ཧ་མ་གོ་མི་མི་ཅིག་མེན་ལགས། སླབ་པ་ཅིན་ཧ་གོ་མི་མི་ཅིག་ར་ཨིན། ད་ཨ་ནི་ད་མི་འདི་གིས་ཧ་གོ་དགོ་པ་ཅིན་སླབ་བྱིན་དགོ་ལགས། ད་ཨ་ནི་སླབ་ནི་གི་འགན་ཁུར་འདི་ང་བཅས་ར་ཆ་ཁྱབ་ལུ་ཕོགཔ་ཨིན། ང་བཅས་ར་གི་ཆོས་ཀྱི་ཁ་ཐུག་ལས་ད་ལྟོ་མི་སྡེ་ནང་ལུ་ཞབས་ཏོག་ཆོས་ཕྱོགས་ཀྱི་ཞབས་ཏོག་མ་ལྷོད་ག་ཟེར་བ་ཅིན་ལྷོད་ཅི་ལགས། ག་ཅི་ལྷོད་ཅི་ཟེར་བ་ཅིན་གཙོ་བོ་འདི་ད་ལྟོ་ངོ་མ་འདི་ང་བཅས་ར་གི་གསོན་གཤིན་གཉིས་ཀྱི་དགེ་རྩ་རིམ་གྲོ་ལ་སོགས་པ་ཨ་ནི་བཟུམ་གྱི་ཆོ་ག་ཕྱག་ལེན་དེ་ལས་གསོན་པོའི་གི་རིམ་གྲོ་གཤིན་པོའི་གི་དགེ་རྩ་ཏེ་ཨ་ནི་བཟུམ་གྱི་ཆོ་ག་བཏང་ནི་ཨ་ནི་ཆ་ཁྱབ་འདི་ཏེ་ཧ་ལམ་ཅིག་ཏེ་བརྒྱ་ཆ་ལས་ཡོདཔ་ཅིག་ཧ་ལམ་90དེ་ཅིག་གི་ས་གོ་ནང་ར་ལྷོད་དེ་གིས་སྦེ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ཞབས་ཏོག་འདི་ལྷོད་ཅི་ག་ཟེར་བ་ཅིན་ད་ཨ་ནི་གི་ཐད་ལུ་ཨ་ཙི་ཅིག་ཏེ་ད་ལྟོ་གོ་བ་བརྡ་སྤྲོད་ཀྱི་ཞབས་ཏོག་འདི་ལང་མ་ཚུགསཔ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ངེ་གི་ཁ་ཐུག་ལས་འབད་བ་ཅིན་ལེགས་བསྒྱུར་ཟེར་མི་གི་ལེགས་བསྒྱུར་ངོ་མ་འདི་ར་ད་ལྟོ་ང་བཅས་ར་ནང་འཁོད་ནང་གི་སྲིད་བྱུས་ལམ་ལུགས་རྐྱངམ་ཅིག་མེན་པར་ཞིན་ན་ཕྱི་མི་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་སྤེལ་ནི་འདི་དང་པ་འདི་ར་ཨ་ནི་གཙོ་རིམ་བཟུང་དགོཔ་འདི་ཁག་མི་ཆེ་ག་ཟེར་ང་རའི་ཁ་ཐུག་ལས་ཏེ་ད་ཨ་ནི་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས་ལགས། ད་ལྟོ་གི་ནང་ན་ལུ་ཨ་ཙི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་དགོ་ནི་ཨིན་པས་ལགས། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་འཕྲོ་ནེམ་འདི་གིས་སྦེ་ཕུལ་གེ་ཟེར་ལགས། ཏེ་ད་ལྟོ་གི་ནང་ཨིནམ་བཟུམ་ཅིག་འབད་བ་ཅིན་རྟ་མགོ་རྡོ་གདན་རྟ་མགོ་རྡོ་རྗེ་ཐེག་པའི་གསང་ཆེན་སློབ་སྦྱོང་སྤེལ་ཁང་གི་སྤྱི་འཛིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བྱོན་ཏེ་གིས་སྦེ་ཏེ་ང་ར་གི་ཁ་ཐུག་ལས་ཆོས་སྲིད་གཉིས་ལྡན་འདི་གཉིས་ལྡན་དང་འབྲེལ་བ་ཡོད་པའི་གི་དྲི་བ་ཚུ་ཞུ་བའི་ཞོར་ཏེ་དྲིས་ལན་གྱི་ལས་རིམ་འདི་དེམ་ཅིག་སྦེ་འབད་ཚརཝ་ཨིན་ཟེར་ཞུ་ནི། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་གཟིགས་གནང་། ལས་རིམ་འདི་འཕྲོ་མཐུད་དེ་གིས་སྦེ་ར་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གི་གློག་མེའི་བཅའ་ཁྲིམས་2001ཅན་མའི་དོན་ཚན་23དང་འཁྲིལ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་སེ་ཕུ་ཀློང་གཏེར་ལུ་མེ་ག་ཝཊ་17.38འབད་མི་སོ་ལར་པི་ཝི་བཟོ་སྐྲུན་འབད་ནི་གི་ལས་འགུལ་གྱི་དོན་ལུ་བཟོ་སྐྲུན་ཆོག་ཐམ་སྤྲོད་དགོ་པའི་ཞུ་བ་ལྷོད་དེ་ཡོད་ཟེར་མས། འབྲེལ་ཡོད་ཡོངས་ཀྱིས་ལས་འགུལ་གྱི་དོན་ལུ་བཟོ་སྐྲུན་ཆོག་ཐམ་གྱི་ཞུ་བ་ལྷོད་ཡོད་མི་དེ་གློག་མེ་མཚམས་འཛིན་དབང་འཛིན་ཡིག་ཚང་ནང་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་བརྒྱད་པའི་སྤྱི་ཚེས་13ཚུན་དབྱེ་ཞིབ་འབད་ཚུགས་ཟེར་མས། དེ་འབདཝ་ལས་ལས་འགུལ་གྱི་ས་གནས་འདི་ཁར་ཚུད་ཡོད་པའི་སའི་ཇོ་བདག་ཚུ་གིས་ལས་འགུལ་འདི་གི་ཐོག་ལས་རང་སོའི་ས་དང་རྒྱུ་དངོས་ལུ་གནོད་པ་འབྱུང་ནི་ཨིན་པ་ཅིན་ཆོག་ཐམ་མ་སྤྲོད་པའི་སྔ་གོང་ལས་རང་སོའི་ཉོགས་བཤད་ཚུ་དབང་འཛིན་གྱི་ཡིག་ཚང་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་13གྱི་ནང་འཁོད་བསྐྱལ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་གོང་འཁོད་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་14དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ལྟེ་བའི་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ ཚོང་སྒྱུར་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོང་འཁོད་རྒྱུ་དངུལ་ཚུ་རིན་བསྡུར་ཚོང་སྒྱུར་འགོ་འདྲེན་མ་འཐབ་པའི་སྔ་གོང་ལས་དབྱེ་ཞིབ་ཚུ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཙ་ཡི་ཁྱོད་ཀྱིས་ཁྲི་གུ་དང་ལྕགས་སི་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱི་དོ་ས། ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཡོད་དེ། སྣུམ་འཁོར་འགྱོ་འདོད་ཀ་ཐོང་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ་ང་གིས་གདམ་ཁ་ཨིན། ཁྲོམ་དང་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་ཀ་ཐོང་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་འགྲུལ་འཁོར་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྙིང་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་7་པའི་སྤྱི་ཚེས་26་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་827་917་གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་6་པའི་གི་སྤྱི་ཚེས་13་ལུ་དངུལ་འབྲེལ་བཙུགས་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་བཙུགས་སྡེ་ཚུ་གིས་ད་ཚུན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20་དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023་ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་8་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ནག་ཚོང་འཐབ་སྟེ་ཡོད་པའི་གི་དོགས་པ་ཡོད་མི་གནད་དོན་ཅིག་གི་ཐད་ཁར་ལུ་ཞིབ་དཔྱད་འབད་བའི་བསྒང་ར་འདུག། ནེ་ཊ་གི་གློག་ཤུགས་ལུ་བརྟེན་མི་གླ་འཁོར་བཏང་མི་ཚུ་གིས་ཀུན་ཕན་མོ་ཊོར་ཟེར་མི་ལས་སྡེ་ལུ་སྣུམ་འཁོར་གྱི་གོང་ཚད་དང་ཁྱད་ཆོས་དེ་ལས་འགྲུལ་སྐྱོད་རིང་ཐུང་གི་ཐད་ཁར་ལུ་མགུ་སྐོར་རྐྱབ་སྟེ་ཡོད་པའི་ཉེས་འཛུགས་བཀལཝ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ནག་ཚོང་འཐབ་སྟེ་ཡོད་པའི་དོགས་པ་ཡོད་མི་གནད་དོན་ཅིག་གི་ཐད་ཁར་ལུ་ཞིབ་དཔྱད་འབད་བའི་བསྒང་ར་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་སྤ་རོ་གནམ་གྲུ་ཐང་ནང་ལུ་གནམ་གྲུ་ཅིག་གི་ཆབ་གསང་ནང་ལས་གསེར་ཀེ་ཇི་གང་ལྷགཔ་ཅིག་ཐོབ་སྟེ་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་གསེར་འདི་ཡང་ཟླཝ་གཉིས་དེ་ཅིག་གི་ཧེ་མ་སྤྱི་ཟླ་ལྔ་པའི་ནང་བཀྲ་ཤིས་མཁའ་འགྲུལ་གྱི་ལས་བྱེདཔ་གསུམ་གྱིས་གནམ་གྲུ་ཅིག་ནང་ལས་ཐོབ་ནུག་ཟེར་ཨིན་མས། དེ་ཡང་ལས་བྱེདཔ་ཅིག་བེང་ཀོག་ལས་ལོག་ལྷོད་དེ་ཡོད་མི་གནམ་གྲུ་འདི་ཆག་པའི་སྐབས་གནམ་གྲུ་གི་ཆབ་གསང་ནང་ལགཔ་འཁྱུ་སའི་མཐུན་རྐྱེན་གྱི་འོག་ལུ་སོ་སྨན་གྱི་པོ་ཀོ་གསུམ་སྦྱར་བཞག་སྟེ་ཡོདཔ་སྦེ་མཐོང་ནུག། ཏེ་པོ་ཀོ་རེ་རེ་ནང་སྒམ་རྐྱབ་རྐྱབ་ཀྱི་མཐུན་རྐྱེན་གཉིས་རེ་འདུག་ཟེར་ཨིནམ་ད་སྒམ་དེ་ཚུ་ནང་གསེར་ཕྱེ་ཚུ་ཡོདཔ་ཨིན་མས། ལས་བྱེདཔ་དེ་གིས་གནམ་གྲུ་དེ་ནང་ཡོད་མི་གཞན་མི་ཆ་རོགས་གཉིས་ལུ་སླབ་ཞིནམ་ལས་སྒམ་དེ་ཚུ་ཞིབ་དཔྱད་འབད་ནུག། དེ་ལས་ཁོང་ཆ་ཁྱབ་ཀྱིས་གསེར་ཚུ་ཁོང་ར་དང་བཞག་ནི་སྦེ་ཉིནམ་དག་པ་ཅིག་གི་རྒྱབ་ལས་ཐིམ་ཕུག་ལུ་འབག་འོང་སྟེ་གསེར་ཕྱེ་ཚུ་བཞུ་ཞིནམ་ལས་གསེར་གྱི་པ་ཅུ་དང་ཏིག་ཆུང་ཚུ་བརྡུངས་ཡོདཔ་ཨིན་མས། ཏེ་དེ་གི་ལོ་རྒྱུས་ཚུ་དར་ཁྱབ་འགྱོ་སྟེ་ཁྲིམས་སྲུང་འགག་པ་གིས་ཧ་གོ་བའི་ཤུལ་མ་ཞིབ་དཔྱད་འབད་མི་དང་བསྟུན་བདུན་ཕྲག་དག་པ་ཅིག་གི་ཧེ་མ་བདག་བཟུང་སྟེ་ཁོང་གསུམ་འབད་ས་ལས་གསེར་ཚུ་ཐོབ་ཡོདཔ་ཨིན་མས། ཁོང་ལས་བྱེདཔ་གསུམ་གྱིས་ཁྲིམས་སྲུང་འགག་པ་ལུ་མཉམ་འབྲེལ་འབད་ཡོདཔ་མ་ཚད་གསེར་ཡང་ལོག་སྟེ་སྤྲོད་ཡོདཔ་ལས་ད་ལྟོ་ཉེས་འཛུགས་ཚུ་མ་བཀལཝ་ཨིན་མས། དེ་དང་གཅིག་ཁར་བཀྲ་ཤིས་མཁའ་འགྲུལ་དང་འཁྲིལཝ་ད་གནད་དོན་དེ་གི་ཐད་ཁར་ཁོང་འབད་ས་ལུ་ཁྲིམས་སྲུང་འགག་པ་དང་ཡང་ཅིན་དབང་འཛིན་ཚུ་གི་ཁ་ཐུག་ལས་གཞུང་འབྲེལ་དུ་ཉོག་བཤད་ག་ནི་ཡང་མ་ལྷོད་ཟེར་བཤད་ཅི། ཨིན་རུང་ལས་སྡེ་དེ་གིས་བཀོད་མི་ནང་གནད་དོན་དེ་གི་སྐོར་ལས་ཧ་གོ་སྟེ་ཡོདཔ་ཨིན་མས། ད་རུང་ལས་སྡེ་དེ་གིས་གནད་དོན་དེ་གི་ཐད་ཁར་ནང་འཁོད་ཀྱི་འདྲི་གཅོད་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསར་སྤང་ལུ་ཆུ་བཟང་སྒང་རྒེད་འོག་ནང་ལུ་ཁྲེ་ཝར་དང་མའོ་གཙང་ཆུ་གི་བར་ན་ཐོག་ལུས་མི་ནང་ཚན་གཉིསཔ་དེ་ཁ་ཙ་ནུབ་ཕྱེད་དེ་ཅིག་ཁར་སྲོག་སྐྱབས་འབད་ཚུགས་ནུག། ཏེ་ཁོང་གཉིསཔ་དེ་ཡང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ཆུ་རུད་ཅིག་ཐོན་པའི་གི་ཤུལ་མ་གཟའ་ཕུརཔ་གི་ཕྱི་རུ་ལས་ར་གཙང་ཆུ་གཉིས་ཀྱི་བར་ན་ཐོག་ལུས་ཡོདཔ་ཨིན་མས། ཏེ་གསར་སྤང་རྫོང་བདག་གིས་བཀོད་མི་ནང་སྲོག་སྐྱབས་སྡེ་ཚན་དེ་གིས་སྲོག་སྐྱབས་ཀྱི་ལཱ་ཚུ་ཚར་གསུམ་འབད་བའི་གི་ཤུལ་ལུ་རྐྱངམ་ཅིག་ཁོང་ནང་ཚན་གཉིས་དེ་ས་བརྐོ་མི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྦེ་ཉེན་སྲུང་གི་ས་གོ་ནང་ལུ་བསྐྱལ་ཚུགས་ཅི་ཟེར་ཨིན་མས། ཏེ་ད་རུང་རྫོང་བདག་དང་འཁྲིལཝ་ད་ཁོང་བཟའ་ཚང་གཉིས་སྡོད་ས་གི་སྤོ་ཏོ་དེ་ཡང་ད་ས་དྲོ་པ་འབད་བའི་སྒང་ལས་ཆུ་གིས་ཕྱགས་འབག་ནུག་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་བསམ་གྲུབ་ལྗོངས་མཁར་དང་བདེ་བ་ཐང་གི་གཞུང་ལམ་ཁར་ཚོད་བསྲེ་བཙོང་ས་གི་མཐུན་རྐྱེན་ཚུ་རྐྱབ་སྟེ་ཡོདཔ་ལས་བདེ་བ་ཐང་ལུ་སྡོད་མི་ཚུ་སེམས་དགའ་སྟེ་འདུག། ཏེ་མཐུན་རྐྱེན་དེ་ནང་ལས་ས་གནས་ནང་ལས་ཐོན་པའི་གི་ཚོད་བསྲེ་ཚུ་བཙོང་ཚུགས་ནི་ཨིནམ་ལས་མི་སྡེ་དེ་ནང་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ད་ལས་ཕར་མི་ཚུ་གིས་ཚོད་བསྲེ་ཚུ་ཨ་ནི་མཐུན་རྐྱེན་རྙིངམ་འདི་ནང་ལས་བཙོང་དགོཔ་མི་ཐོན་ནི་ཨིན་མས། ཏེ་མཐུན་རྐྱེན་གསརཔ་འདི་གིས་བསམ་གྲུབ་ལྗོངས་མཁར་ཁྲོམ་སྡེ་བསམ་གྲུབ་དགའ་ཚལ་དང་སྐྱིད་རྩེ་དེ་ལས་བང་མཚོ་འདེམས་ཁོངས་ནང་སྡོད་མི་ཚུ་ལུ་ཕན་ཐོགས་ནི་ཨིན་མས། ད་རེས་ས་གོ་འདི་ནང་ཚོད་བསྲེ་བཙོང་སའི་མཐུན་རྐྱེན་གཉིས་ཡོདཔ་ད་མཐུན་རྐྱེན་རེ་རེ་ནང་ཚོད་བསྲེ་བཙོང་མི་གསུམ་དེ་ཅིག་ཤོང་ནི་ཨིན་མས། ཕན་ཏེ་གནམ་མེད་ས་མེད་ཐོགས་པས་ལགས་ཨིན་ཞུ་ནི་ལགས། ཨོམ་ཕ་ཡི་ལེགས་པོ་ཐོབ། མཐུན་རྐྱེན་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་འོང་། ད་ལས་ཕར་ཚོད་བསྲེ་གི་ལཱ་ཚུ་མང་སུ་ཅིག་སྦེ་འབད་ཚུགས་ནི་མས། མཐུན་རྐྱེན་འདི་ནང་ལས་ཚོད་བསྲེ་ཚུ་བཙོང་མི་འདི་གིས་ཉིནམ་རེ་ལུ་དངུལ་ཀྲམ་1500 དེ་རེ་ཐོབ་ཚུགས་པས། 2500 ནི་ཅམ་ཅ་1000 something ཕང་ཚུ་ནོང་ལོ། ཧེ་མ་ང་བཅས་ཀྱིས་ཚོད་བསྲེ་ཚུ་ལམ་གྱི་ཟུར་ཁ་ལས་ཕར་སྡོད་དེ་བཙོང་ནི་ཡོད། ད་རེས་ཚོད་བསྲེ་ཚུ་ཆརཔ་དང་ཉིམ་ལས་སྲུང་ཚུགས་ཏེ་ཡོདཔ་ལས་ཕན་ཐོགས་སྦོམ་འདུག། ཏེ་མཐུན་རྐྱེན་ཚུ་རྐྱབ་ནི་གི་དོན་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་བདག་སྐྱོང་གིས་འགྲོ་སོང་དངུལ་ཀྲམ་འབུམ་ལྔ་ལྷགཔ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ནེ་ཏ་ཟེར་མི་གློག་ཤུགས་ལུ་བརྟེན་པའི་གི་གླ་འཁོར་བཏང་མི་ཚུ་གིས་ཀུན་ཕན་མོ་ཊརསི་ཟེར་མི་ལས་སྡེ་ལུ་སྣུམ་འཁོར་གྱི་གོང་ཚད་དང་ཁྱད་ཆོས་དེ་ལས་འགྲུལ་སྐྱོད་རིང་ཐུང་གི་ཐད་ཁར་ལུ་མགུ་སྐོར་རྐྱབ་སྟེ་ཡོད་པའི་ཉེས་འཛུགས་བཀལཝ་ཨིན་མས། དེ་ཡང་གླ་འཁོར་བཏང་མི་ཚུ་དང་འཁྲིལཝ་ད་ལུ་སྣུམ་འཁོར་དེ་མཁོ་མངགས་འབད་བའི་སྐབས་ལུ་ཁྱད་ཆོས་ཚུ་གི་སྐོར་ལས་སླབ་མི་དང་སྣུམ་འཁོར་དེ་ངོ་མ་སྦེ་ལྷོད་པའི་གི་སྒང་ལས་སོ་སོ་སྦེ་ར་འདུག་ཟེར་བཤད་ཅི། ཏེ་དེ་གིས་སྦེ་གླ་འཁོར་བཏང་མི་ཚུ་གིས་ཟླཝ་གསུམ་དེ་ཅིག་གི་ཧེ་མ་གནད་དོན་དེ་གི་སྐོར་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀོད་དེ་འདུག། དེ་འབདཝ་ལས་ད་རེས་ཁོང་ཆ་ཁྱབ་དབང་འཛིན་དེ་གིས་ལས་སྡེ་དེ་ལུ་དང་ལེན་ཚུ་ག་ཅི་ར་འབད་དེ་ཡོདཔ་ཨིན་ན་གི་སྐོར་ལས་སྒུག་པའི་སྒང་ར་ཡོདཔ་ཨིན་མས། ནེ་ཏ་གི་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་40་དེ་ཅིག་གིས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀོད་དེ་ཡོདཔ་ཨིན་མས། ང་བཅས་ལུ་བྱིན་མི་ཨ་ནི་བྲོ་ཤར་དང་འཁྲིལ་ཏེ་གིས་སྦེ་མ་པ་ལས་ར་ག་རི་མ་གནང་ཟེར་ཨིན་ལགས། ད་བྲོ་ཤར་དང་ད་རེས་ག་རི་ཡོད་མི་འདི་འདྲ་ར་མི་འདྲ་ཡ་ཟེར་ལགས། ཏེ་ཀི་ལོ་མི་ཊར་འདི་ནཱ་ལྷོད་སྦེ་ད་ཀི་ལོ་མི་ཊར་འདི་མི་ལང་པས་ཟེར་ང་བཅས་ཀྱིས་ཀམ་པི་ལེན་ད་ཞུ་བ་མར་ཕུལ་སྦེ་འབདཝ་ད་ཁོང་གིས་ད་ག་རི་འདི་ད་ཡི་ད་ཡི་ཉིནམ་འགྱོ་ཡི་འགྱོ་ཡི་ར་ད་ཡི་ད་ཡི་ར་401་གུ་ལྷོད་འོང་ཟེར་སླབ་ཨིན་མས་ལགས། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་སླབ་ཨིན་མི་ག་རི་འདི་ད་ཟླཝ་བརྒྱད་དགུ་དེ་ཅིག་འགྱོ་དོ། ད་ད་རེས་ད་ལྟོ་འབད་རུང་ཡང་ད་ག་རི་འདི་384་གི་ར་ཨིན་པས། ད་རུང་ཨང་དང་པ་གི་འོང་མི་སྐབས་སུ་ལུ་འབད་བ་ཅིན་ག་རི་གི་གོང་ཚད་འདི་བཟུམ་ཅིག་འབད་བ་ཅིན་ཏེ་འབུམ་ཁལ་གཅིག་དང་ཏེ་ལྔ་བཅུ་ང་ལྔ་སྦེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་སེ་ཀེནཌ་བེཆ་ཏེ་ཨང་གཉིས་པ་ང་བཅས་ཀྱི་ལུ་འོང་སྦེ་འབདཝ་ལས་ཏེ་འབུམ་ཁལ་གཅིག་དང་སྟོང་ཕྲག་85་ཡར་སོ་ཡི་ཟེར་ཞུ་ནི་སྦེ། ཏེ་ཧེ་མ་འགོ་ཐོག་ལུ་ང་བཅས་ཀྱི་ག་རི་བུ་ཀིང་ནང་ལུ་ཏེ་རྐྱབ་པར་འོང་དགོཔ་བཟུམ་ཅིག་འབད་བ་ཅིན་ཏེ་འབུམ་19,85། ཏེ་དུས་ཅི་ར་ང་བཅས་ར་གི་ཁོང་གི་ཏེ་གོ་བ་བརྡ་སྤྲོད་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་འབུམ་19,85་རྐྱབ་དགོ་མི་དམིགས་ཡུལ་འདི་ཨ་ནི་ལགས། ཨེཌ་ཝར་ཊའིཛ་འབད་བའི་སྐབས་འདི་ལུ་བྲོ་ཤར་ནང་ལུ་ཕི་ཅརསི་ཨ་ནི་སྦེ་ཡོད་ཟེར་ཁོང་གིས་ག་རི་འབད་བ་ཅིན་ཀི་ལོ་མི་ཊར་401་འགྱོ་འོང་ཟེར་སླབ་སྟེ་ང་བཅས་ཀྱིས་དེ་སྦེ་ཉོ་ཉོཝ་ཨིན་ལགས། ཏེ་ཤུལ་ལས་ག་རི་ཧེ་འབདཝ་ད་ལུ་དང་པ་ཅིག་ལུ་ཀི་ལོ་མི་ཊར་ཡང་དེ་ནང་ལུ་མི་འཐོན་པས་ལགས། ག་རི་ཏེ་མ་འཐོན་པར་ཏེ་ང་བཅས་ཀྱི་EV project office ཡར་འདུག། ཡར་ལུ་འགྱོ་སྦེ་ང་བཅས་ཀྱིས་ཨ་ནི་སྐོར་ལས་ཡར་ཞུ་བ་ཕུལཝ་ད་ལུ་ཁོང་གི་འགན་ཁུར་འདི་མེན་ཟེར་སླབ་ཞིནམ་ལས་དེ་ལས་ང་བཅས་ཀྱིས་ཡར་ཀོན་སུ་མར་པོརོ་ཊེག་ཤཱན་ཟེར་འདུག། ཏེ་དེ་ནང་བཅར་འབདཝ་ད་ལུ་ཏེ་ང་བཅས་ཀྱིས་ད་བཅར་ཏེ་གིས་སྦེ་ཟླཝ་གཉིས་ལྷགཔ་ཅིག་དང་ཟླཝ་གསུམ་གུ་ར་ཤེས་འོང་མས་ལགས། དེ་དང་གཅིག་ཁར་ཀུན་ཕན་མོ་ཊརསི་གི་ཇོ་བདག་གིས་བཀོད་མི་ནང་ཁོང་གི་ཁ་ཐུག་ལས་འཛམ་གླིང་གི་གོང་ཚད་ལམ་ལུགས་དང་སྦྲགས་ཏེ་སྒྲུབ་བྱེད་དང་བདེན་ཁུངས་ཚུ་ག་ར་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཕུལ་ཡི་ཟེར་ཨིན་མས། དེ་གིས་སྦེ་དབང་འཛིན་དེ་གིས་གནད་དོན་དེ་གི་ཐད་ཁར་མཐའ་དཔྱད་ཀྱི་གྲོས་ཐག་མ་བཏོན་ཚུན་ཚོད་ཁོང་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་བཤད་ཅི། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཚོང་འབྲེལ་གཙོ་འཛིན་འགོ་དཔོན་དང་འཁྲིལཝ་ད་ཡིག་ཚང་གི་ཁ་ཐུག་ལས་རྩ་ཕན་ཚུ་གི་བར་ན་ནང་འགྲིག་འབད་ནི་གི་རྩིས་རྐྱབ་ཡོད་རུང་འཁོན་འཆམ་མ་ཚུགས་པའི་ཤུལ་མ་ད་རེས་རྩོད་གཞི་དེ་དབང་འཛིན་གྱི་འཁོན་འདུམ་ཚོགས་ཆུང་དང་གཅིག་ཁར་ཡོདཔ་ཨིན་མས། དེ་བཟུམ་སྦེ་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་གི་འགོ་འདྲེན་པ་དང་འཁྲིལཝ་ད་ཨེམ་ཇི་གི་གློག་ཤུགས་ལུ་བརྟེན་པའི་གླ་འཁོར་གྱི་ཐད་ཁར་ཡང་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀོད་དེ་ཡོད་ཟེར་བཤད་ཅི། ད་རེས་རྒྱལ་ཁབ་ནང་གློག་ཤུགས་ལུ་བརྟེན་པའི་གླ་འཁོར་250་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཀུན་བཟང་དབང་ཕྱུག་དེ་མོང་སྒར་རྫོང་ཁག་དགྲ་མེད་རྩེ་སྔ་སང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། སྐྱེས་ལོ་51་ལང་མི་འདེམས་ངོ་དེ་གིས་རྒྱ་གར་གྱི་ཨ་ཅཱརྱ་ནཱ་གཱརྫུ་ན་གཙུག་ལག་སློབ་སྡེ་ནང་ལས་ཞི་བའི་བཟོ་རིག་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། ཏེ་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་བསམ་གྲུབ་ལྗོངས་མཁར་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལུ་བཟོ་རིག་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཕུན་ཚོགས་གླིང་ལུ་ལྷོ་ཨེ་ཤི་ཡ་ལུང་ཕྱོགས་དཔལ་འབྱོར་མཉམ་འབྲེལ་གྱི་ལས་འགུལ་འགོ་འདྲེན་པ་སྦེ་ཡང་ཕྱག་ཞུ་ནུག། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་42་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱལ་ཁབ་ནང་ལུ་མི་སྡེ་ཁག་གི་བར་ན་འབྲེལ་བ་འཐབ་ནི་དང་ཅ་ཆས་དང་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནི་གི་ནང་ལུ་ཟམ་ཚུ་མེད་ཐབས་མེདཔ་ཅིག་ཨིན་མས། ཏེ་པདྨ་དགའ་ཚལ་ལུ་ཕར་ཚུར་རྒྱུན་འབྲེལ་འཐབ་མི་ཚུ་དང་དེ་གི་ནང་ལས་ཡང་སྣུམ་འཁོར་ཊཱག་བཏང་མི་ཚུ་ ཤུ་མར་དང་མཁར་རྒེད་འོག་གི་བར་ན་མ་རུང་རི་ཆུ་གུ་ལས་ཟམ་ཅིག་རྐྱབ་པའི་བསྒང་ཡོད་མི་དེ་གྲུབ་ནི་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་ངང་ལམ་དང་རྒྱལཔོ་ཞིང་གི་གཞུང་ལམ་བདའ་སྟེ་ཡོད་པའི་གི་ཟམ་དེ་ཡང་ཤུལ་མའི་ཟླཝ་ཕྱེད་དེ་ཅིག་ལས་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་ཕྱེ་ཚུགས་པའི་རེ་བ་འདུག། ཟམ་འདི་གྲུབ་རན་དོ་ཡོདཔ་ད་བཟོ་སྐྲུན་གོང་འཕེལ་ལས་འཛིན་དང་འཁྲིལ་བ་ཅིན་ད་རེས་ལས་འགུལ་ནང་ལྕགས་ཀྱི་ལག་བརྡ་ཚུ་རྐྱབ་ནི་དང་ཟམ་གྱི་གུ་དང་མཇུག་ལུ་རྩི་ས་གི་རྡོ་ལེབ་གཞིབ་ནི་དེ་ལས་རྩི་ནག་བཏང་ནི་ཚུ་འབད་མ་ཚར་ཟེར་ཨིན་མས། ཏེ་ཟམ་ཅིག་མེད་ནི་དེ་གིས་རྒྱུན་འགྲུལ་འཐབ་མི་ཚུ་ཡང་གྱེན་ཟ་དྲ་ཅིག་གུ་ཀི་ལོ་མི་ཊར་2འབད་མི་ཟུར་ལམ་ཅིག་བདའ་སྟེ་འགྱོ་དགོ་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མིའི་ནང་ཟུར་ལམ་འདི་ཆུང་ཀུ་འབདཝ་ལས་སྣུམ་འཁོར་སྦོམ་ཚུ་རྡོ་འབག་སྟེ་འགྱོ་བའི་སྐབས་ཉེན་ཁ་ཆེ་བས་ཟེར་ཨིན་མས། སྟབས་མ་བདེ་ཁག་ཁ་འདུག། ཟུར་ལམ་འདི་ཧོ་ཀ་གིས་གང་སྟེ་ཡོདཔ་མ་ཚད་གྱེན་ཟ་དྲ་ཅིག་གུ་ཨིན་མས། དེ་གུ་ཆརཔ་རྐྱབ་ད་ལུ་གནས་སྟངས་སྐྱོ་དྲགས་ཐལཝ་མས། ཏེ་ཟམ་འདི་གྲུབ་པའི་སྒང་ལས་དཀའ་ངལ་འདི་ཚུ་སེལ་ཚུགས་པའི་རེ་བ་ཡོད། ལམ་འདི་གྱེན་གུ་འབདཝ་ལས་ཕྱོགས་གཞན་ཁ་ལས་འོང་མི་སྣུམ་འཁོར་ལུ་ས་གོ་བྱིན་ནི་འདི་ལཱ་ཁག་བཏངམ་མས། སྣུམ་འཁོར་སྦོམ་ཚུ་རྡོ་འབག་སྟེ་ཡོདཔ་ད་རྒྱབ་ཤུགས་རྐྱབ་ནི་དང་དེ་ལས་ལོག་སྟེ་ཁ་ཡར་བཟེད་ནི་འདི་ལཱ་ཁག་འདུག། ང་བཅས་ཆ་ཁྱབ་གྱེན་ཁར་འབག་སྟེ་འགྱོ་དགོ་པས། ཟམ་འདི་ག་དེ་མགྱོགས་མགྱོགས་རྐྱབ་ཚུགས་པ་ཅིན་བཀའ་དྲིན་ཆེ་ནི་མས། ལས་འགུལ་འཛིན་སྐྱོང་པ་དང་འཁྲིལཝ་ད་ས་གོ་དེ་ཁར་ལག་ཐེབས་ཚུ་འབད་དགོཔ་མ་ཐོན་པ་ཅིན་ཟམ་འདི་ཧེ་མ་ལས་རྐྱབ་ཚར་ཚར་འོང་ཟེར་བཤད་ཅི། ཡུལ་འདི་འགོ་བཙུགས་པའི་སྒང་ལུ་ཀོ་བིཌ་ཊའིམ་ཨིན་ལགས། ལྕགས་དང་ཨ་ནི་ཚུ་དུས་ཚོད་ཁར་ཐོབ་མ་ཚུགས་པའི་དཀའ་ངལ་ཅིག་གིས་ཏེ་ལག་ཐེབས་འབད་དགོཔ་ཐོན་ཅི་ལགས། ནཱ་ལུ་མུ་ནི་སི་པཱལ་སཱས་པེན་ཤཱན་བི་རིཇ་འདི་ང་བཅས་ཀྱིས་ཤིཕཊ་རྐྱབ་དགོཔ་ཐོན་ཅི། ཁ་ལུ་ཧེ་མ་གི་ཟམ་ཡང་སྡོད་ནུག་པ་ལགས། ནཱ་ལས་འདི་ཚུ་ག་ར་ཌིས་མེན་ཊལ་འབད་དགོཔ་ཐོནམ་འབདཝ་ད་ལུ་ཏེ་འདི་གི་ཨེ་ཌི་ཤ་ནཱལ་གྱི་སྦེ་ཏེ་ལཱ་ང་བཅས་ཀྱི་མེན་ཀོ་མིཊ་མེནཊ་ནང་ལུ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་དོ། རིང་ཚད་མི་ཊར་50འབད་མི་ཟམ་རྐྱབ་ནིའི་ལཱ་ཚུ་གཞེས་ཧིང་སྤྱི་ཟླ་2པའི་ནང་ལས་འགོ་བཙུགས་ནུག། ཏེ་དངུལ་ཀྲམ་ས་ཡ་50གནས་པའི་ཟམ་འདི་གིས་ངང་ལམ་དང་རྒྱལ་པོ་ཞིང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་དང་མཁར་རྒེད་འོག་གི་མི་སེར་ཚུ་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གཞལམ་སྒང་ལུ་ཏ་ལི་གཡུས་ཁའི་མི་ཚུ་གིས་ནང་འཁོར་རྒེད་འོག་བདག་སྐྱོང་ལུ་ཁོང་གི་ས་གཞི་ཁ་ཐུག་ལུ་འགྱོ་སའི་ལམ་དེ་བཅོ་ཁ་རྐྱབ་དགོ་པའི་སླབ་དོ་ཡོདཔ་ཨིན་མས། ཏེ་ཁྱིམ་གུང་པ་25གིས་ཞལ་གླིང་སི་ཟེར་སའི་ས་གོ་ནང་ལུ་ས་གཞི་ཨེ་ཀར་100ལྷགཔ་ཅིག་ཡོདཔ་ཨིན་མས། ས་གོ་དེ་ནང་ལུ་མི་སེར་ཚུ་གིས་ཨ་ལན་ཅི་དང་བྱ་དེ་ལས་ཚལ་ལུ་དང་བྱ་དགའ་ལྕུགཔ་གི་ལཱ་ཚུ་འབད་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ལུ་ལམ་བརྟན་ཏོག་ཏོ་ཅིག་མེད་ནི་དེ་གིས་ཞིང་ལཱ་འབད་ནི་གི་སྤྲོ་བ་ཡང་ཞནམ་མས་ཟེར་ཨིན་མས། ཁ་ཙ་ཁ་ཉིནམ་ཆརཔ་རྐྱབ་མི་དེ་གིས་ལམ་གྱི་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཐལ་ཡོདཔ་ད་དེ་མེན་རུང་ལམ་དེ་བདའ་སྟེ་ཚལ་མ་དང་ཆུ་འཁྱིལ་ཏེ་ཡོད་པའི་ཧོ་ཀ་དེ་ལས་འདམ་བག་ཚུ་ཡོདཔ་ལས་ལག་ལེན་འཐབ་མ་ཚུགསཔ་སྦེ་ཡོདཔ་ཨིན་མས། དེ་འབདཝ་ལས་ཕོར་ཝིལ་ཡོད་པའི་སྣུམ་འཁོར་ཚུ་ཡང་ཐལ་ཚུགས་པ་ལུ་ལཱ་ཁག་བཏང་སྟེ་ནུག། མི་ཚུ་ཡང་ལམ་བདའ་སྟེ་ཕད་ཙི་ཚུ་འཐེན་སོ་ནམ་གྱི་ཐོན་སྐྱེད་འབག་མི་སྣུམ་འཁོར་ཅིག་ཕི་ས་ཐོནམ་ཨིན་མས། ཏེ་གནམ་བྱཱར་ལམ་འདི་གཡོག་བཀོལ་མ་བཏུབ་པར་ཐལ་དོ་ཡོདཔ་ལས་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་མ་བཏུབ་རུང་ད་ཨ་ནི་ག་རི་ལམ་ཨིན་ས་ལགས། ད་ལཱ་ག་ཅི་འབད་དགོ་རུང་ད་ག་རི་ལམ་ཅིག་ད་གནམ་བྱཱར་འདི་མ་པ་ལས་ར་མ་ཐལཝ་སྦེ་ཡར་སོ་ཡི་ལགས། ད་གཞུང་གིས་ད་ཨ་ནཱ་ད་ང་བཅས་ལུ་ད་བེསི་ཀོསཊ་ཅིག་གནང་ཚུགས་པ་ཅིན་ཏེ་མི་སེར་འདི་ཚུ་ཡང་ལཱ་འབད་རུང་ཡང་གནམ་མེད་ས་མེད་སྤྲོ་བ་ཅིག་འོང་ནི་མས་ཟེར་ང་ར་གི་ཏེ་བསམ་འཆར་ཅིག་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་མར་ས་འདི་ཚུ་མར་ག་ར་མར་ལས་མར་འབད། དེ་ལས་གཉེར་དུ་ལྡུམ་ར་འདི་ཚུ་ཡང་མར་ལས་མར་ག་ར་མར་འབད་འབད་ནི་དེ་གིས་ཏེ་ནཱ་ལམ་འདི་ལེགས་ཤོམ་མེད། དེ་ལས་གནམ་བྱཱར་ཆརཔ་རྐྱབ་འབདཝ་ད་འདི་གནམ་མེད་ས་མེད་ཏེ་འདམ་བག་ཐོན་སྦེ་ཏེ་གུ་རི་མར་མར་ཐལ། རྡོ་རུག་ཞིབ་སྟེ་གིས་སྦེ་ང་བཅས་ལུ་མར་ལུ་ལཱ་འབད་ནི་འདི་ང་བཅས་མི་སེར་གྱིས་འདི་མ་པ་ལས་འབད་མི་ཚུགས་པས། ཏེ་ཨ་ནི་འབད་ནི་འདི་གིས་གཞུང་གི་ཁ་ཐུག་ལས་ད་རྒེད་འོག་བདག་སྐྱོང་དང་གཞུང་གི་ཁ་ཐུག་ལས་ཏེ་ང་བཅས་ལུ་མི་སེར་ལུ་གནང་ཚུགས་པ་ཅིན་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི་ལགས། ཏེ་ད་མི་འདི་ཚུ་གིས་ཏེ་ད་ལཱ་འབད་ནི་འདི་ལུ་སྤྲོ་བ་ཞན་སུ་ཞན་སུ་སྦེ་འགྱོཝ་མས་ཟེར་ཞུ་ནི་ལགས། ད་རེས་མི་སེར་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་སྣུམ་འཁོར་ཚུ་ཡང་སྐོར་ཐེངས་རེ་ལུ་དངུལ་ཀྲམ་སྟོང་ཕྲག་གསུམ་གསུམ་སྤྲོད་དེ་གླ་ཁ་འཚོལ་དགོ་དོ་ཡོདཔ་ཨིན་མས། གླ་ཆ་དེ་སྦེ་སྤྲོད་དེ་འབད་རུང་སྣུམ་འཁོར་ཚུ་འཇམ་ཏོང་ཏོ་སྦེ་ཐོབ་མི་ཚུགས་པས་ཟེར་བཤད་ཅི། ཏེ་ནང་སྐོར་རྒཔོ་གིས་སླབ་མིའི་ནང་ལམ་འདི་གཟི་ལམ་འབད་ནི་དེ་གིས་སོ་ནམ་ཞིང་ལམ་གོང་འཕེལ་གྱི་མ་དངུལ་ནང་མི་ཚུད་དོ་ཡོདཔ་ལས་ས་རུག་རྡོ་རུག་ཞིབ་ནིའི་དོན་ལས་འཆར་དངུལ་བཞག་སྟེ་མེད་ཟེར་ཨིན་མས། ད་རུང་རྒཔོ་གིས་སླབ་མིའི་ནང་གཞུང་གིས་དེ་བཟུམ་མའི་ལམ་བདའ་སྟེ་ས་རུག་རྡོ་རུག་ཞིབ་དགོ་པའི་མ་དངུལ་ཚུ་ལོག་སྟེ་གཙོ་རིམ་སྒྲིག་པ་ཅིན་ས་རུག་རྡོ་རུག་ཞིབ་ཚུགས་ནི་མས་ཟེར་བཤད་ཅི། ལམ་འདི་སྤྱི་ལོ་2018ལུ་དངུལ་ཀྲམ་ས་ཡ་7ལྷགཔ་ཅིག་འགྲོ་སོང་བཏང་སྟེ་བསལ་སོཔ་ཨིན་མས། ཏེ་ལམ་འདི་བཅོ་ཁ་རྐྱབ་ཚུགས་པའི་ཐབས་ལམ་ཅིག་མེདཔ་ལས་མི་སེར་ཚུ་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁ་ལུ་དཀའཝ་སྤྱད་དེ་ར་སྐྱེལ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་ཡོད་པའི་གི་ཀ་ར་ཨོ་ཀེ་དང་དངུལ་ཐོག་མཉེན་ཆས་ཚོགས་པ་དང་འཁྲིལཝ་ད་ལུ་འཕྲལ་ཁམས་ཅིག་ཁར་མཉེན་ཆས་དུས་སྟོན་གྱི་ལས་རིམ་སྦོམ་ཚུ་ཡར་སེང་འགྱོ་མི་དེ་གིས་ ཁོང་གི་ཚོང་ལཱ་ལུ་ཐོ་ཕོག་དོ་ཡོདཔ་སྦེ་ཨིན་མས། ཏེ་དེ་ཡང་ཚོགས་པ་དེ་གིས་སླབ་མི་ནང་ཆོག་ཐམ་ཡོད་མི་སྤྲོ་སྟོན་ཁང་ཚུ་བཟུམ་སྦེ་མེན་པར་དུས་སྟོན་དེ་ཚུ་ཕྱི་རུ་ཕྱི་ཕྱི་ར་འགོ་འདྲེན་འཐབ་དོ་ཡོདཔ་མ་ཚད་དེ་ནང་ལུ་གྲལ་ཁར་གཏོགས་མི་ཚུ་ཡང་ལོ་གི་ཚད་གཞི་མེད་པར་འོང་བཅུག་སྟེ་འདུག་ཟེར་བཤད་ཅི། ཚོགས་པ་དེ་གིས་དེ་བཟུམ་གྱི་སྙན་ཆའི་དུས་སྟོན་ཚུ་གི་ཐད་ཁར་ཚ་གྱང་ཡོད་ལུགས་ཀྱི་སྐོར་ལས་ཐིམ་ཕུག་ཁྲོམ་དཔོན་ལུ་ཡི་གུ་བཙུགས་ཏེ་ཡོདཔ་ཨིན་མས། དེ་ཡང་ཚོགས་པ་དེ་གིས་འབད་བ་ཅིན་དེ་བཟུམ་གྱི་དུས་སྟོན་ཚུ་གནང་བ་བྱིན་མི་དང་བསྟུན་བཅའ་ཡིག་དང་སྒྲིག་གཞི་ལུ་མ་གནས་པར་འགོ་འདྲེན་འཐབ་མས་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་དུས་སྟོན་དེ་ཚུ་ལྟ་རྟོག་ཡང་ལེགས་ཤོམ་སྦེ་མི་འབད་བས་ཟེར་ཨིན་མས། རོགས་ལྟ་རྟོག་འབད་མི་གི་ཁ་ཐུག་ལས་འབད་དེ་གིས་འབད་ཞུ་རུང་ཏེ་ད་མེན་ཅིག་འདི་ELC འདི་ཨིན་པས། Entertainment License Committee། ད་ཨ་ནི་ཚུ་གི་ཁ་ཐུག་ལས་རོགས་ལྟ་རྟོག་འབད་དེ་གིས་སྦེ་ར་ཏེ་ང་བཅས་ཀྱི་རོགས་ཀྱི་འདི་ཚུ་ལུ་ག་ར་ནང་ལུ་འདི་ཚུ་ཚངམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་མར་མེ་ག་ཕེསི་ཊི་ཝལ་གྱི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་ད་ཊེནཊ་སྦོམ་ཅིག་ཊེནཊ་སྦོམ་ཅིག་སྤུབ་བཞག་སྦེ་འབད་བའི་སྒང་ལས་ཏེ་ཨ་ནི་ཚུ་འདི་ཏེ་ད་ང་བཅས་ཀྱིས་འདི་མ་པ་ལས་ར་མ་མཐོང་ཟེར་ཞུ་ནི། ཏེ་ད་མེ་ནང་ལུ་ཨི་ཝེན་ད་ཨེག་ཛོསཊ་ཕེན་ཅིག་ཨིན་རུང་འདྲ་སི་མོ་ཀིང་རུམ་ཅིག་ཨིན་རུང་འདྲ་འདི་ཚུ་ག་ནི་མིན་འདུག་ལགས། ད་རུང་ཁོ་གིས་སླབ་མི་ནང་ཆོག་ཐམ་ཡོད་མི་སྤྲོ་སྟོན་ཁང་ཚུ་གིས་ཚོང་ལཱ་འབད་ནི་གི་དོན་ལས་གཞི་རྟེན་མཐུན་རྐྱེན་ཚུ་ཉེན་སྲུང་དང་ལྡནམ་སྦེ་བཙུགས་དགོཔ་མ་ཚད་ཁང་གླ་ཚུ་ཡང་མཐོ་སུ་སྦེ་བཏབ་དགོ་ཟེར་ཨིན་མས། ད་དུས་ཚོད་འདི་འབད་བ་ཅིན་ད་མར་མེ་ག་ཕེསི་ཊི་ཝལ་ནང་བཟུམ་ཅིག་འབད་བ་ཅིན་ཁོང་གིས་ཊའིམ་3ཚུན་ཚོད་ཆུ་ཚོད་3ཚུན་ཚོད་ཁོང་གིས་བཞགཔ་ཨིན་པས། ཏེ་ང་བཅས་ར་ནཱ་ཨེ་སོ་སི་ཨེ་ཤཱན་ནང་ལུ་ཏེ་ད་ལའི་སེནསི་འབག་སྟེ་གིས་སྦེ་ཏེ་ལཱ་འབད་མི་འདི་ཚུ་གི་དུས་ཚོད་འདི་ཨིནམ་འདྲཝ་ཅིག་འབད་བ་ཅིན་ཆུ་ཚོད་12ཚུན་ཚོད་སྦེ། ད་ཨ་ནི་སྦེ་འབདཝ་ད་ལུ་ད་འདི་ནང་གི་སྟབས་མ་བདེཝ་སྦོམ་ཤོས་འདི་ར་ཏེ་རོགས་མི་འདི་ཚུ་ཀསི་ཊ་མར་འདི་ཚུ་འོངམ་སྦེ་འབདཝ་ད་ལུ་ད་མར་གྱི་འདི་ཆུ་ཚོད་3ཚུན་ཚོད་བཞག་པའི་སྒང་ལས་ཏེ་ང་བཅས་ནཱ་པར་ཊི་ཨིན་རུང་འདྲ་ལའིབ་མིའུ་ཛིཀ་ཨིན་རུང་འདྲ་ཀ་ར་ཨོ་ཀེ་འདི་ཚུ་ཨིན་ཏེ་གིས་འབད་ཞུ་རུང་འདྲ་འདི་ཚུ་ནང་ལུ་ཏེ་ད་མི་འདི་ཏེ་ད་གནམ་མེད་ས་མེད་ཉུངམ་སྦེ་འོངམ་མས་ཟེར་ཞུ་ནི་ལགས། ད་རུང་ཚོགས་པ་དེ་གིས་དེ་བཟུམ་གྱི་དུས་སྟོན་ཚུ་ལས་འཐུས་དང་ཁྲལ་ཚུ་བཏབ་མི་དང་གནང་བ་བྱིན་མི་སྐབས་ཆོག་ཐམ་ཡོདཔ་མེདཔ་ཚུ་བལྟ་དོ་ཡོདཔ་ཨིན་ན་དང་མེན་ན་དེ་ལས་རིན་བསྡུར་ཚུ་འབད་བའི་སྐབས་དྭངས་གསལ་གྱི་ཐད་ཁར་དྲི་བ་ཚར་ལེ་ཤ་ཅིག་ར་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་གྱི་ས་གོ་ནང་སྡོད་མི་ལ་ལུ་ཅིག་དང་འཁྲིལཝ་ད་ལྕང་གླིང་མའི་ཐང་ནང་དེ་བཟུམ་གྱི་དུས་སྟོན་ཚུ་འགོ་འདྲེན་འཐབ་མི་དེ་གིས་ཁོང་གི་ཉེན་སྲུང་དང་སྟབས་མ་བདེཝ་ཚུ་ཐོནམ་མས་ཟེར་བཤད་ཅི། ང་འདི་ཕར་ནོར་འཛིན་ལམ་ནང་སྡོདཔ་ཨིན་པས་ལགས། ཏེ་ནོར་འཛིན་ལམ་ནང་སྡོདཔ་ད་ཉིནམ་བཅུ་ཐམ་དེ་ཅིག་ནུབ་མོ་བ་ཛ་1་2་བ་ཛ་3་ཡར་སྐབས་བ་ཛ་4ཚུན་ཚོད་ཨ་ནི་གནམ་མེད་ས་མེད་མིའུ་ཛིཀ་འོང་པས་ལགས། ཨ་ནི་ནོར་འཛིན་ལམ་མེན་ཊའུན་ནང་ལགས། མིའུ་ཛིཀ་གིས་འབད་མ་ཚུགས་ལགས། དེ་ལས་མར་མེ་ག་ཕེསི་ཊི་ཝལ་ནང་འགྱོ་བ་བཟུམ་འབདཝ་ད་འདི་བུམོ་སི་ཀུལ་ཨ་ལུ་ལོ་11 12འབད་མི་འདི་ཚུ་ཆང་འཐུང་སྦེ་ཏེ་ཏམ་ཁུ་འཐུང་སྟེ་ནང་ན་འགྱོ་ཞིནམ་ལས་ཏེ་མི་ཕོ་ནང་ན་ཨེ་ལའུཌ་མེད་ལགས། ནང་འཛུལ་ལུ་ཨ་ལུ་ཆུང་ཀུ་འདི་ཚུ་ཡང་ལགས། ཏེ་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་ཐིམ་ཕུག་ཁྲོམ་སྡེ་དང་གཅིག་ཁར་འབྲེལ་བ་འཐབ་ཡོད་རུང་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚར་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ནག་ཚོང་འཐབ་སྟེ་ཡོད་པའི་གི་དོགས་པ་ཡོད་མི་གནད་དོན་ཅིག་གི་ཐད་ཁར་ལུ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ནེ་ཏ་གི་གློག་ཤུགས་ལུ་བརྟེན་པའི་གི་གླ་འཁོར་བཏང་མི་ཚུ་གིས་ཀུན་ཕན་མོ་ཊརསི་ཟེར་མི་ལས་སྡེ་ལུ་སྣུམ་འཁོར་གྱི་གོང་ཚད་དང་ཁྱད་ཆོས་དེ་ལས་འགྲུལ་སྐྱོད་རིང་ཐུང་གི་ཐད་ཁར་ལུ་མགུ་སྐོར་རྐྱབ་སྟེ་ཡོད་པའི་གི་ཉེས་འཛུགས་བཀལཝ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྦྱིན་སྲེག་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་བཤུམ་པའི་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་3པའི་སྤྱི་ཚེས་30འི་ནང་འཁོད་carlab2016@gmail.com གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་མཚན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཌ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་འཆང་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612015དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་2235936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཙུགས་ཅིག་སྦེ་གཞི་བཙུགས་འབད་ཡོད་པའི་འགན་ཁུར་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁྱད་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་ཐོ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་གྲངས་བཅད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉོགས་བཤད་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས། བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས། དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི། དེ་ལས་ལས་སྡེ་གིས་སྒྲིག་ཁྲིམས་དང་འབྲེལ་བའི་དང་ལེན་འབད་ཡོད་མི་ཐོ་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་ལམ་སྟོན་གྱི་དོན་ལུ་བྱིནམ་ཨིནམ་ད་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ནང་སྙན་ཞུ་འདི་བརྩི་འཇོག་འབད་དགོ། ཉེས་ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་ཕྲ་དང་དེ་ལས་མཐོ་བའི་ཉེས་ཁྲིམས་སྨིན་ཡོད་མི་གི་ཐོ་ཡོད་པའི་སྐབས་བྱིནམ་ཨིན། དེ་བཟུམ་མའི་སྙན་ཞུ་འདི་ངེས་པར་དུ་ལག་ལེན་འཐབ་ནི་གི་དོན་ལུ་བྱིནམ་ཨིནམ་ད་སྙན་ཞུ་ལེན་མི་ལས་སྡེ་གིས་མི་ངོ་དེའི་ཐད་ཁར་མི་མང་ལས་སྡེ་ཡང་ན་སྒེར་སྡེ་ནང་ལས་གཡོག་དང་འབྲེལ་བའི་གནད་དོན་གུ་གྲོས་ཐག་བཅད་ནི་ལས་བཀག་སྡོམ་འབདཝ་ཨིན། ངན་ལྷད་ལུ་བརྟེན་ཁྲིམས་གཅོད་གྲུབ་ཡོད་ན་མ་གཏོགས་དེ་མེན་ལྷན་ཚོགས་ཀྱིས་ཆ་འཇོག་འབད་ཡོད་མི་བསྐྱར་གསོའི་དྲང་ཁྲིམས་ཀྱི་སྲིད་བྱུས་དང་བསྟུན་ལེགས་ལྡན་གྱི་སྤྱོད་ལམ་སྟོན་ཡོད་མི་ཡང་ན་ཚུལ་མིན་གྱི་བྱ་སྤྱོད་ལོག་ཅི་ར་འཐབ་ཡོད་པའི་གནད་དོན་ཚུ་གུ་གཞི་བཞག་ཐོག་དྲང་གཅོད་ལྟ་ཞིབ་ཀྱི་སྙན་ཞུ་འདི་དབྱེ་བ་ག་བཟུམ་ཅིག་བྱིན་ནི་ཨིན་ན་བསྐྱར་ཞིབ་འབད་དེ་འགྱུར་སོར་འབད་ནི་ཨིན། ལས་སྡེ་ཚུ་གིས་དམིགས་གཏད་ཅན་གྱི་གནད་དོན་འདིའི་ཐད་གྲོས་ཐག་མ་བཅད་པའི་ཧེ་མ་དྲང་གཅོད་ལྟ་ཞིབ་སྙན་ཞུ་ལེན་དགོཔ་དང་སྙན་ཞུ་འདི་དམིགས་གཏད་ཅན་གྱི་གནད་དོན་འདིའི་དོན་ལུ་རྐྱངམ་ཅིག་ལག་ལེན་འཐབ་དགོ། དྲང་གཅོད་ལྟ་ཞིབ་སྙན་ཞུ་འདི་ག་དེ་སྦེ་ཐོབ་ཚུགས། ལས་སྡེ་ནང་ཡོད་པའི་དབང་ནུས་ལྡན་པའི་དབང་འཛིན་གྱི་འགོ་འཛིན་གྱིས་གཞུང་འབྲེལ་བཀའ་རྒྱའི་ཐོག་ལས་ལས་སྡེའི་ངོ་ཚབ་ལུ་དམིགས་གཏད་ཅན་གྱི་གནད་དོན་འདིའི་ཐད་ཁར་ལྷན་ཚོགས་ལས་དྲང་གཅོད་ལྟ་ཞིབ་སྙན་ཞུ་ལེན་དགོ་པའི་བཀོད་རྒྱ་བྱིན་དགོ། ལྷན་ཚོགས་ཀྱིས་བདེན་དཔྱད་འབད་དེ་ལས་སྡེའི་ངོ་ཚབ་ལུ་གློག་རིག་གསང་ཡིག་སྤྲོད་ནི་ཨིནམ་ད་དེ་ཡང་ལས་སྡེའི་ངོ་ཚབ་ཀྱིས་དྲང་གཅོད་ལྟ་ཞིབ་སྙན་ཞུའི་དོན་ལུ་ཞུ་བ་ཕུལ་ནི་དང་དྲང་གཅོད་ལྟ་ཞིབ་སྙན་ཞུ་ཐོབ་སྤྱོད་འབད་ཚུགས་ནིའི་དོན་ལུ་ཨིན། སྙན་ཞུ་འདི་ལྷན་ཚོགས་ཀྱིས་དྲང་གཅོད་ལྟ་ཞིབ་སྙན་ཞུ་སྤྲོད་པའི་ཉིནམ་ལས་འགོ་བཟུང་སྟེ་བདུན་ཕྲག་གཅིག་གི་རིང་ལུ་རྐྱངམ་ཅིག་ཐོབ་སྤྱོད་འབད་ཚུགས། དྲང་གཅོད་ལྟ་ཞིབ་སྙན་ཞུ་དང་དེ་ནང་འཁོད་ཡོད་པའི་བརྡ་དོན་ཚུ་གསང་བ་དང་ཁྱད་དབང་ཅན་གྱི་བརྡ་དོན་སྦེ་བརྩི་འཇོག་འབད་དགོ། ལགས་སོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་གཟིགས་མི་ཚུ་གིས་འབད་བ་ཅིན་ལས་རིམ་གྱི་དོན་ཚན་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་གཟིགས་མི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་སྐབས་སུ་བབས་པའི་གི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཨིན་ཟེར་ཞལ་ལས་ག་ར་གིས་དེ་སྦེ་ར་གསུངས་པས་ཟེར་ཞུ་ནི། གནད་དོན་འདི་གུ་གཞི་བཟུང་སྦེ་ཞོན་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར། ད་ལྟོ་བཟུམ་ཅིག་འབད་བ་ཅིན་ད་ཅི་གི་སྐུ་མགྲོན་འདི་ར་ཏེ་ནཱ་བཞུགས་ཏེ་གི་སྦེ་ཡོད་ཟེར། ཏེ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ང་ར་གིས་ཞུ་བ་ཕུལ་བཞིན་དུ་ད་ལྟོ་ཡང་ནཱ་ར་བཞུགས་ཏེ་གི་སྦེ་ཡོད། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་འཛམ་གླིང་རྒྱལ་ཁབ་གཞན་གྱིས་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་ཁ་ཡོད་ས་ཅིག་གིས་བསྟོད་རྐྱབ་ས་གི་གཞི་ཅིག་སྦེ་ར་ཡོད་ཟེར་ལགས། ཏེ་ད་རེས་རིན་པོ་ཆེ་གིས་ཨ་ནེ་སྦེ་གཟིགསཔ་ད་ལུ་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་མི་སྡེ་ར་འབད་རུང་ཆོས་དང་མཐུན་པའི་མི་སྡེ་ཅིག་སྦེ་འོང་དགོ་ནི་ཨིན་པས་ཟེར་ལགས། རིན་པོ་ཆེ་གིས་གཟིགསཔ་ད་ལུ་ཆོས་དང་མཐུན་པའི་མི་སྡེ་ཅིག་སྦེ་ཡོདཔ་སྦེ་གཟིགསཔ་མས་ག་ཟེར་ལགས། ལགས་སོ་ལགས། ད་མ་པ་ཆོས་དང་མཐུན་པའི་གི་མི་སྡེ་ཨིན་ག་མེན་འདི་དང་པ་ཟེརཝ་ད་ལུ་མི་རང་རང་སོ་སོ་གིས་འབད་བཞག་བྱ་བཞག་མནོ་བསམ་བཏང་ཐངས། དེ་ལས་གཉིས་པ་ཟེརཝ་ད་ལུ་དེ་ལས་ནཱ་ལས་ཕར་བལྟ་མི་འདི་གི་ལྟ་ཐངས། ཏེ་ཨ་ནི་གཉིས་ལུ་རག་ལས་ཏེ་གི་སྦེ་དེ་སྦེ་འབྱུང་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཏེ་ད་ལྟོ་སྤྱིར་བཏང་གི་ཐོག་ལས་སྦེ་ཞུ་རུང་ཅིག་འབད་བ་ཅིན་ང་བཅས་ར་གི་མི་སྡེ་འདི་ཆོས་དང་མཐུན་པའི་མི་སྡེ་ཅིག་ཐད་རི་བ་རི་ར་ཨིན་ཟེར་ཞུ་ནི་ལགས། ཆོས་དང་མཐུན་པའི་གི་མི་སྡེ་ཅིག་ཨིན་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མི་སྡེ་འདི་ཏེ་ག་ར་ཨིན་དེ་འབད་དེ་འབད་ས་ཅིག་རུང་ང་བཅས་ར་གི་ལམ་ལུགས་སྲོལ་གྱི་གཞི་བཟུང་སྟེ་གི་སྦེ་ང་བཅས་ར་གི་སྐྱེས་ཞིནམ་ལས་མ་ཤི་ཚུན་ཚོད་ཀྱི་ནང་འཁོད་ནང་ལུ་ཚེ་གང་འདི་ཏེ་ལམ་ལུགས་སྲོལ་གྱི་གཞི་བཟུང་སྟེ་གི་སྦེ་ར་ཡོད་ལགས། ལམ་ལུགས་སྲོལ་གྱི་གཞི་བཟུང་སྟེ་འོང་པའི་སྒང་ལས་དང་པ་དང་པ་ར་ང་བཅས་ཀྱི་ཨ་ལུ་འདི་ཏེ་སྐྱེས་ཚར་བའི་གི་ནམ་དུས་ལས་དང་པ་ར་སྐྱེས་རྩིས་དང་ལྷ་བསང་དང་དེ་ལས་འགོ་བཟུང་སྟེ་གི་སྦེ་ང་བཅས་ར་གི་ཆོས་དང་འབྲེལ་བ་མ་འཐབ་རྩ་དང་པོ་ལས་མེད་ཟེར་ཞུ་ནི། དེ་གི་ནང་དེ་ཉིད་ལས་ཏེ་ཨ་ལུ་འདི་ཨ་ཙི་ཅིག་ཏེ་ནཱ་ལས་ཡར་ཟླཝ་དག་པ་ཅིག་འགྱོ་མགུ་ཏོ་གུ་སྐྱ་ཅིག་སྐྱེས་པའི་སྒང་ལས་དེ་ལས་ཕམ་འདི་གིས་ཨ་ལུ་འདི་བླམ་ཅིག་གི་སྐུ་མདུན་འབག་སྐྱ་ཕུད་ཅིག་བཏོག་བླམ་འདི་ལས་མིང་ཅིག་ཞུ་སྦེ་སྦེ་ཏེ་ཨ་ནི་འབད་ནི་ཡོད་ཟེར་ཞུ་ནི། ཏེ་ཨ་ནི་ཚུ་གི་ཐད་ལས་མནོ་བསམ་བཏང་བལྟ་སྟེ་འབད་དེ་འབད་ས་ཅིག་རུང་ཏེ་ལོ་རྒྱུས་དུམ་གྲ་ཅིག་ད་རེས་གོ་སྐབས་ཐོབ་ད་ཞུ་རུང་ཅིག་འབད་བ་ཅིན་ང་བཅས་ར་གི་ཨ་ལུ་སྐྱ་ཕུད་བཏོག་ཟེར་མི་འདི་དོན་དག་ངོ་མ་འདི་ར་ང་བཅས་ར་གི་ཨ་ལུ་འདི་ཏེ་དེ་སྦེ་ར་སྐྱ་ཅིག་བཏོག་གནང་ཟེར་བའི་གི་དོན་ལུ་མེན་མས་པ་ལགས། གཙོ་བོ་ངོ་མ་འདི་ང་བཅས་ར་གི་གཟུགས་ཀྱི་ནང་ལས་མཐོ་ཤོས་མཐོ་ཤོས་འདི་གཙང་ཤོས་གཙང་ཤོས་འདི་ག་ཅི་སྨོ་ཟེརཝ་ད་མགུ་ཏོ་ཨིན་མས་ལགས། མགུ་ཏོ་གུ་གི་སྐྱ་འདི་ཨིན་མས་པ་ལགས། ད་ཨ་ནི་ང་བཅས་ར་གི་ལུས་ངག་ཡིད་གསུམ་གྱི་ནང་ལས་མཐོ་ཤོས་དང་གཙང་ཤོས་འདི་ར་ཏེ་ང་བཅས་ར་གི་སྐྱ་འདི་འབད་ནི་འདི་གིས་ཨ་ནི་སྐྱ་འདི་ཧེ་མ་ལས་བཏོག་བཏོག་པའི་གི་ལྷག་འཕྲོ་མེན་པར་ཞིན་ན་སྐྱ་ཕུད་ཟེར་སྐྱ་ཡི་གི་ཕུད་འགོ་དང་པ་འདི་ད་ཨ་ནི་བཏོག་ཞིན་ན་སྦེ་བླམ་ཅིག་གི་སྐུ་མདུན་བསྐྱལ། བླམ་འདི་གིས་བཏོག་ཞིན་ན་དེ་ལས་བླམ་འདི་གིས་ཕྲང་ཕྲང་ས་ར་ནཱ་ལས་ཏེ་ཁོ་གིས་སྨོན་ལམ་འདི་ར་ག་ཅི་བཏབ་སྨོ་ཟེར་བ་ཅིན་བླ་མ་དང་དཀོན་མཆོག་རིན་པོ་ཆེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ད་ཨ་ནི་ཨ་ལུ་འདི་གི་སྐྱ་ཕུད་འདི་བཞེས་ཞིན་ན་སྦེ་ཨ་ལུ་འདི་གི་མི་ཚེ་འདི་ནང་ལུ་ཏེ་རྐྱེན་དང་བར་ཆད་ག་ཅི་ཡང་མེད་པར་ཏེ་ཁོ་གི་བསམ་པའི་གི་དོན་འདི་ཚུ་ལེགས་ཤོམ་སྦེ་འགྲུབ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་གོང་ཁེ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་སྤྱི་ཟླ་8པའི་སྤྱི་ཚེས་14དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ལྟེ་བའི་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོང་ཁེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འགོ་འདྲེན་མ་འཐབ་པའི་སྔ་གོང་ལས་དབྱེ་ཞིབ་ཚུ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་དགོ་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཕྲུ་གུ་དང་བཅའ་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཁྱོད་འདུག་ས། ད་ཐ་གི་ར་མ་ལང་། ང་བཅས་ཁྱོད་རེག་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཁྱོད་འདུག་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ང་གིས་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཏེ། སྣུམ་འཁོར་འགྱོ་འདོད་དཀའ་ཐུབ་ནང་ལུ་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་དང་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་དཀའ་ཐུབ་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་འགྲུལ་འཁོར་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྙིང་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་26དྲོ་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་6པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་འགུལ་ཅན་དང་འགུལ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་འགུལ་ཅན་དང་འགུལ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་8པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལམ་གསུམ་འཛོམས་དེ་ལས་ཁྲོམ་ཁ་ཐུག་གི་ཁྲ་ལམ་བདའ་སྟེ་མེན་པར་གཡོན་ཁ་ཐུག་ལས་ཡོད་པའི་སྐོར་ལམ་དེ་བདའ་སྟེ་འགྱོ་བའི་ནམ་དུས་ནང་ལུ་ལམ་གྱི་ཟུར་ཁ་ལུ་ལམ་འགྱོ་སྒོ་བདེ་ཏོག་ཏོ་སྦེ་བཟོ་ཡོད་པའི་ཟུར་ཁའི་ལྡུམ་ར་ཚུ་ནང་ལུ་མེ་ཏོག་ཚུ་བཙུགས་ཏེ་འཇའ་ཆི་ཆི་སྦེ་ཡོད་མི་དེའི་གདོང་ཁ་ལུ་ལམ་རྒྱ་གྲམ་དེ་རྒྱལཝ་ཅིག་ལམ་གྱི་གཡས་ཁ་ཐུག་ལུ་སྔོན་མ་གཡུས་འདི་ནང་ལས་ར་ཨིན་མི་དད་ཅན་གྱི་མི་ངོམ་ཅིག་གིས་མི་སྡེ་འདི་ནང་ལུ་སྡོད་མི་ཚུ་ཁྲོམ་གྱི་བྱིའུ་ལས་བཟུང་སྟེ་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མ་ཎི་དུང་འཁོར་ཅིག་རྐྱབ་ཡོད་མི་དེ་མཐོང་ཚུགས། འབྲུག་རྒྱལ་མེ་ཏོག་འགྲེམས་སྟོན་འདིའི་ཁེ་ཕན་ལས་བརྟེན་ས་ཆ་རྒྱ་སྐྱེད་དང་ལེགས་བཅོས་འབད་དེ་མི་ངོམ་རང་སོའི་ལྷག་བསམ་དང་དམ་པའི་ཆོས་ཀྱི་བྱིན་རླབས་ལས་སྔོ་ལྗང་ལྡན་པའི་སྤང་ནང་ལུ་ན་ཆུང་ཚུ་རྩེདམོ་རྩེ་ས་དང་དད་མོས་ཅན་གྱི་རྒན་ཤོས་ཚུ་རྡོ་གཅལ་བསྒྲིགས་ཡོད་མི་འདི་གུ་ལས་བྱ་སྟབས་བདེ་བའི་ངང་ལས་སྐོར་ར་རྐྱབ་སའི་གི་ས་གོ་ཉམས་དགའ་ཏོག་ཏོ་ཅིག་ལུ་གྱུར་ཏེ་ཡོད། མ་ཎི་དུང་འཁོར་འདི་ལས་འཕྲང་ལམ་རྫོགས་པའི་ཤུལ་ལུ་གཡས་ཁ་ཐུག་བསྐོར་ཏེ་འགྱོ་བའི་སྐབས་རྒྱལ་པོ་ཞིང་གི་ཚོད་བསྲེ་ཁྲོམ་འདི་མཐོང་ཚུགས། སྔོན་མ་འབད་བ་ཅིན་ས་གོ་འདི་ཁར་ཚོང་འབྲེལ་འཐབ་ས་ཅིག་ཨིན་ཏེ་འབད་རུང་མཐུན་རྐྱེན་འདི་ཨིན་ཟེརཝ་ག་ཅི་ཡང་མེད་དེ་འབད་རུང་སྐུ་བསོད་ཆེ་བའི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་ལས་བརྟེན་ཚོང་འདུས་མགྲོན་པོ་ཚུ་ཉིན་ཆ་གཉིས་ཀྱི་དཀའ་སྡུག་མྱོང་མ་དགོ་པར་དེང་སང་དུས་ཀྱི་མཐུན་རྐྱེན་ཚུ་ཡོདཔ་མ་ཚད་རང་བཞིན་ལེགས་པའི་འཇམ་པའི་རྩྭ་དང་མེ་ཏོག་གིས་བསྐོར་བ་བཟོ་བཀོད་ལེགས་པའི་ཚོང་འབྲེལ་འཐབ་ས་ཅིག་ཡང་ཐོབ་སྟེ་འདུག། འབྲུག་རྒྱལ་མེ་ཏོག་འགྲེམས་སྟོན་ཐེངས་བདུན་པ་འདི་ལས་བརྟེན་རྒྱལ་པོ་ཞིང་གི་ཁྲོམ་འདི་ཉམས་དགའ་ཞིང་སྐྱིད་པ་དཔེ་སྟོན་གྱི་ཁྲོམ་ཅིག་ལུ་གྱུར་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ཀེ་ཇི་གང་ལྷགཔ་ཅིག་ནག་ཚོང་འཐབ་སྟེ་ཡོད་པའི་གི་དོགས་པ་ཡོད་པའི་གནད་དོན་ཅིག་གི་ཐད་ཁར་ལུ་ཞིབ་དཔྱད་འབད་བའི་བསྒང་ར་འདུག། དུས་ཅི་ད་ལྟོ་ཚུན་ཚོད་ར་སྨྱོ་རྫས་ཀྱི་གནད་དོན་200,000 དེ་ཅིག་བདག་འཛིན་ཏེ་ཡོདཔ་ལས་གྱངས་ཁ་འདི་ན་ཧིང་ལོ་གཅིག་གི་གནད་དོན་ལས་ལྷག་སྟེ་ཡོདཔ་ཨིན། ཐིམ་ཕུག་ལུ་སྙན་ཆའི་དུས་སྟོན་སྦོམ་ཚུ་འགོ་འདྲེན་འཐབ་མི་གི་ཐད་ཁར་ལུ་མི་ཚུ་གིས་ཚ་གྱང་ཚུ་བཤད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ནག་ཚོང་འཐབ་སྟེ་ཡོད་པའི་གི་དོགས་པ་ཡོད་མི་གནད་དོན་ཅིག་གི་ཐད་ཁར་ལུ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་སྤ་རོ་གནམ་གྲུ་ཐང་ནང་གནམ་གྲུ་ཅིག་གི་ཆབ་གསང་ནང་ལས་གསེར་ཀེ་ཇི་གང་ལྷགཔ་ཅིག་ཐོབ་སྟེ་ཡོདཔ་ཨིན་མས། གནས་ཚུལ་བརྒྱུད་མི་ཚུ་དང་འཁྲིལཝ་ད་གསེར་འདི་ཡང་ཟླཝ་གཉིས་དེ་ཅིག་གི་ཧེ་མ་སྤྱི་ཟླ་ལྔ་པའི་ནང་བཀྲ་ཤིས་མཁའ་འགྲུལ་གྱི་ལས་བྱེདཔ་གསུམ་གྱིས་གནམ་གྲུ་ཅིག་ནང་ལས་ཐོབ་ནུག་ཟེར་ཨིན་མས། དེ་ཡང་ལས་བྱེདཔ་ཅིག་བེང་ཀོག་ལས་ལོག་ལྷོད་དེ་ཡོད་མི་གནམ་གྲུ་འདི་ཆག་པའི་སྐབས་གནམ་གྲུ་གི་ཆབ་གསང་ནང་ལགཔ་འཁྱུ་སའི་མཐུན་རྐྱེན་གྱི་འོག་ལུ་སོ་སྨན་གྱི་པོ་ཀོ་གསུམ་སྦྱར་བཞག་སྟེ་ཡོདཔ་སྦེ་མཐོང་ནུག། ཏེ་པོ་ཀོ་རེ་རེ་ནང་སྒམ་རྐྱབ་རྐྱབ་ཀྱི་མཐུན་རྐྱེན་གཉིས་རེ་འདུག་ཟེར་ཨིནམ་ད་སྒམ་དེ་ཚུ་ནང་གསེར་ཕྱེ་ཚུ་ཡོདཔ་ཨིན་མས། ལས་བྱེདཔ་དེ་གིས་གནམ་གྲུ་འདི་ནང་ཡོད་མི་གཞན་མི་ཆ་རོགས་གཉིས་ལུ་སླབ་ཞིནམ་ལས་སྒམ་དེ་ཚུ་ཞིབ་དཔྱད་འབད་ནུག། དེ་ལས་ཁོང་ཆ་ཁྱབ་ཀྱིས་གསེར་ཚུ་ཁོང་ར་དང་བཞག་ནི་སྦེ་ཉིནམ་དག་པ་ཅིག་གི་རྒྱབ་ལས་ཐིམ་ཕུག་ལུ་འབག་འོང་སྟེ་གསེར་ཕྱེ་ཚུ་བཞུ་ཞིནམ་ལས་གསེར་གྱི་པ་ཅུ་དང་ཏིག་ཆུང་ཚུ་བརྡུངས་ཡོདཔ་ཨིན་མས། ཏེ་དེ་གི་ལོ་རྒྱུས་ཚུ་དར་ཁྱབ་འགྱོ་སྟེ་ཁྲིམས་སྲུང་འགག་པ་གིས་ཧ་གོ་བའི་ཤུལ་མ་ཞིབ་དཔྱད་འབད་མི་དང་བསྟུན་བདུན་ཕྲག་དག་པ་ཅིག་གི་ཧེ་མ་བདག་བཟུང་སྟེ་ཁོང་གསུམ་འབད་ས་ལས་གསེར་ཚུ་ཐོབ་ཡོདཔ་ཨིན་མས། ཁོང་ལས་བྱེདཔ་གསུམ་གྱིས་ཁྲིམས་སྲུང་འགག་པ་ལུ་མཉམ་འབྲེལ་འབད་ཡོདཔ་མ་ཚད་གསེར་ཡང་ལོག་སྟེ་སྤྲོད་ཡོདཔ་ལས་ད་ལྟོ་ཉེས་འཛུགས་ཚུ་མ་བཀལཝ་ཨིན་མས། དེ་དང་གཅིག་ཁར་བཀྲ་ཤིས་མཁའ་འགྲུལ་དང་འཁྲིལཝ་ད་གནད་དོན་དེ་གི་ཐད་ཁར་ཁོང་འབད་ས་ལུ་ཁྲིམས་སྲུང་འགག་པ་དང་ཡང་ཅིན་དབང་འཛིན་ཚུ་གི་ཁ་ཐུག་ལས་གཞུང་འབྲེལ་དུ་ཉོགས་བཤད་ག་ནི་ཡང་མ་ལྷོད་ཟེར་བཤད་ཅི། ཨིན་རུང་ལས་སྡེ་དེ་གིས་བཀོད་མི་ནང་གནད་དོན་དེ་གི་སྐོར་ལས་ཧ་གོ་སྟེ་ཡོདཔ་སྦེ་ཨིན་མས། ད་རུང་ལས་སྡེ་དེ་གིས་གནད་དོན་དེ་གི་ཐད་ཁར་ནང་འཁོད་ཀྱི་དྲི་དཔྱད་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསར་སྤང་ལུ་ཆུ་བཟང་སྒང་རྒེད་འོག་ནང་ཁྲེ་ཝར་དང་མའོ་གཙང་ཆུ་གི་བར་ན་ཐོགས་ཏེ་ལུས་མི་ནང་ཚན་གཉིས་དེ་ཁ་ཙ་ནུབ་ཕྱེད་དེ་ཅིག་ཁར་སྲོག་སྐྱབས་འབད་ཚུགས་ནུག། ཏེ་ཁོང་གཉིསཔོ་དེ་ཡང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ཆུ་རུད་ཅིག་ཐོན་པའི་ཤུལ་མ་གཟའ་ཕུརཔ་གི་ཕྱི་རུ་ལས་ར་གཙང་ཆུ་གཉིས་ཀྱི་བར་ན་ལུ་ཐོགས་ལུས་ཏེ་ཡོདཔ་ཨིན་མས། ཏེ་གསར་སྤང་རྫོང་བདག་གིས་བཀོད་མི་ནང་སྲོག་སྐྱབས་སྡེ་ཚན་གྱིས་སྲོག་སྐྱབས་ཀྱི་ལཱ་ཚུ་ཚར་གསུམ་འབད་བའི་ཤུལ་ལུ་ཁོང་ནང་ཚན་གཉིསཔོ་དེ་ས་བརྐོ་མི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྦེ་ཉེན་སྲུང་གི་ས་གོ་ནང་ལུ་བསྐྱལ་ཚུགས་ཅི་ཟེར་ཨིན་མས། ཏེ་ད་རུང་རྫོང་བདག་དང་འཁྲིལཝ་ད་ལུ་ཁོང་བཟའ་ཚང་གཉིསཔོ་དེ་སྡོད་སའི་གི་སྤོ་ཏོ་དེ་ཡང་དག་ས་དྲོ་པ་འབད་བའི་སྒང་ལས་ཕྱགས་འབག་ནུག་ཟེར་ཨིན་མས། རྒྱལ་ཁབ་ནང་ལུ་ནེ་ཏ་ཟེར་མི་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་གིས་ཀུན་ཕན་མོ་ཊོརསི་ཟེར་མི་ལས་སྡེ་ལུ་སྣུམ་འཁོར་གྱི་གོང་ཚད་དང་ཁྱད་ཆོས་དེ་ལས་འགྲུལ་སྐྱོད་རིང་ཐུང་གི་ཐད་ཁར་ལུ་མགུ་སྐོར་རྐྱབ་སྟེ་ཡོད་པའི་གི་ཉེས་འཛུགས་བཀལཝ་ཨིན་མས། ཏེ་དེ་ཡང་གླ་འཁོར་བཏང་མི་ཚུ་དང་འཁྲིལཝ་ད་ སྣུམ་འཁོར་དེ་མཁོ་མངགས་འབད་བའི་སྐབས་ལུ་ཁྱད་ཆོས་ཚུ་གི་སྐོར་ལས་སླབ་མི་དང་སྣུམ་འཁོར་དེ་ངོ་མ་སྦེ་ལྷོད་པའི་སྒང་ལས་སོ་སོ་སྦེ་ར་འདུག་ཟེར་བཤད་ཅི། ཏེ་དེ་གིས་སྦེ་གླ་འཁོར་བཏང་མི་ཚུ་གིས་ཟླཝ་གསུམ་དེ་ཅིག་གི་ཧེ་མ་གནད་དོན་དེ་གི་སྐོར་ལས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀོད་དེ་འདུག། ཏེ་དེ་འབདཝ་ལས་ད་རེས་ཁོང་ཆ་ཁྱབ་དབང་འཛིན་དེ་གིས་ལས་སྡེ་དེ་ལུ་དང་ལེན་ཚུ་ག་དེ་སྦེ་ར་འབད་དེ་ཡོདཔ་ཨིན་ན་གི་སྐོར་ལས་ལན་གསལ་ལུ་སྒུག་པའི་སྒང་ར་ཨིན་མས། ནེ་ཊ་གི་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་40་དེ་ཅིག་གིས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀོད་དེ་ཡོདཔ་ཨིན་མས། ང་བཅས་ལུ་བྱིན་མི་ཨ་ནི་བྲོ་ཤར་དང་འཁྲིལ་ཏེ་གིས་སྦེ་མ་པ་ལས་ར་ག་རི་མ་གནང་ཟེར་ཨིན་ལགས། ད་བྲོ་ཤར་དང་ད་རེས་ག་རི་ཡོད་མི་འདི་འདྲ་ར་མི་འདྲ་ཡ་ཟེར་ལགས། ཏེ་ཀི་ལོ་མི་ཊར་འདི་ནཱ་ལྷོད་སྦེ་ད་ཀི་ལོ་མི་ཊར་འདི་མི་ལང་པས་ཟེར་ང་བཅས་ཀྱིས་ཀམ་པི་ལེན་ད་ཞུ་བ་མར་ཕུལ་སྦེ་འབདཝ་ད་ཁོང་གིས་ད་ག་རི་འདི་ད་ཡི་ད་ཡི་ཉིནམ་འགྱོ་ཡི་འགྱོ་ཡི་ར་ད་ཡི་ད་ཡི་ར་401་གུ་ལྷོད་འོང་ཟེར་སླབ་ཨིན་མས་ལགས། ཏེ་འབདཝ་ད་ད་ལྟོ་ཚུན་ཚོད་ང་བཅས་སླབ་ཨིན་མི་ག་རི་འདི་ད་ཟླཝ་བརྒྱད་དགུ་དེ་ཅིག་འགྱོ་དོ། ད་ད་རེས་ད་ལྟོ་འབད་རུང་ཡང་ད་ག་རི་འདི་384་གི་ར་ཨིན་པས། ད་རུང་ཨང་དང་པ་གི་འོང་མི་སྐབས་སུ་ལུ་འབད་བ་ཅིན་ག་རི་གི་གོང་ཚད་འདི་བཟུམ་ཅིག་འབད་བ་ཅིན་ཏེ་འབུམ་ཁལ་གཅིག་དང་ཏེ་55་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་སེ་ཀེནཌ་བེཆ་ཏེ་ཨང་གཉིས་པ་ང་བཅས་ཀྱི་ལུ་འོང་སྦེ་འབདཝ་ལས་ཏེ་འབུམ་ཁལ་གཅིག་དང་སྟོང་ཕྲག་85་ཡར་སོ་ཡི་ཟེར་ཞུ་ནི་སྦེ། ཏེ་ཧེ་མ་འགོ་ཐོག་ལུ་ང་བཅས་ཀྱིས་ག་རི་བུ་ཀིང་ནང་ལུ་ཏེ་རྐྱབ་པར་འོང་དགོཔ་བཟུམ་ཅིག་འབད་བ་ཅིན་ཏེ་འབུམ་19་དང་སྟོང་ཕྲག་85། ཏེ་དུས་ཅི་ར་ང་བཅས་ར་གི་ཁོང་གི་ཏེ་གོ་བ་བརྡ་སྤྲོད་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་འབུམ་19་དང་སྟོང་ཕྲག་85་རྐྱབ་དགོ་མི་དམིགས་ཡུལ་འདི་ཨ་ནི་ལགས། ཨེཌ་ཝར་ཊའིཛ་འབད་བའི་སྐབས་འདི་ལུ་བྲོ་ཤར་ནང་ལུ་ཕི་ཅརསི་ཨ་ནི་སྦེ་ཡོད་ཟེར་ཁོང་གིས་ག་རི་འབད་བ་ཅིན་ཀི་ལོ་མི་ཊར་401་འགྱོ་འོང་ཟེར་སླབ། ཏེ་ང་བཅས་ཀྱིས་དེ་སྦེ་ཉོ་ཉོཝ་ཨིན་ལགས། ཏེ་ཤུལ་ལས་ག་རི་ལྷོད་འབདཝ་ད་ལུ་དང་པ་ཅིག་ལུ་ཀི་ལོ་མི་ཊར་ཡང་དེ་ནང་ལུ་མི་འཐོན་པས་ལགས། ག་རི་ཏེ་མ་འཐོན་པར་ཏེ་ང་བཅས་ཀྱིས་EB པྲོ་ཇེཀཊ་ཨོ་ཕིསི་ཡར་འདུག་ཡར་ལུ་འགྱོ་སྦེ་ང་བཅས་ཀྱིས་ཨ་ནི་སྐོར་ལས་ཡར་ཞུ་བ་ཕུལཝ་ད་ལུ་ཁོང་གི་འགན་ཁུར་འདི་མེན་ཟེར་སླབ་ཞིནམ་ལས་དེ་ལས་ང་བཅས་ཀྱིས་ཡར་ཀོན་སུ་མར་པྲོ་ཊེག་ཤཱན་ཟེར་འདུག། ཏེ་དེ་ནང་བཅར་འབདཝ་ད་ལུ་ཏེ་ང་བཅས་ཀྱིས་ད་བཅར་ཏེ་གིས་སྦེ་ཟླཝ་གཉིས་ལྷགཔ་ཅིག་དང་ཟླཝ་གསུམ་གུ་ར་ཤེས་འོང་མས་ལགས། དེ་དང་གཅིག་ཁར་ཀུན་ཕན་མོ་ཊརསི་གི་ཇོ་བདག་གིས་བཀོད་མི་ནང་ཁོང་གི་ཁ་ཐུག་ལས་འཛམ་གླིང་གི་གོང་ཚད་ལམ་ལུགས་དང་སྦྲགས་ཏེ་གྲུབ་རྗེས་དང་འདེམས་ཁོངས་ཚུ་ག་ར་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཕུལ་ཡི་ཟེར་ཨིན་མས། དེ་གིས་སྦེ་དབང་འཛིན་དེ་གིས་གནད་དོན་དེ་གི་ཐད་ཁར་ཐག་བཅད་ཀྱི་གྲོས་ཐག་མ་བཏོན་ཚུན་ཚོད་ཁོང་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་བཤད་ཅི། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཚོང་འབྲེལ་གཙོ་འཛིན་འགོ་དཔོན་དང་འཁྲིལཝ་ད་ཡིག་ཚང་གི་ཁ་ཐུག་ལས་རྩ་ཕན་ཚུ་གི་བར་ན་ནང་འགྲིག་འབད་ནི་གི་རྩིས་རྐྱབ་ཡོད་རུང་འཁྱོལ་འཆམ་མ་ཚུགས་པའི་ཤུལ་མ་ད་རེས་རྩོད་གཞི་དེ་དབང་འཛིན་གྱི་འཁོན་འདུམ་ཚོགས་ཆུང་དང་གཅིག་ཁར་ཡོདཔ་ཨིན་མས། དེ་བཟུམ་སྦེ་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་གི་འགོ་འདྲེན་པ་དང་འཁྲིལཝ་ད་MG་གི་གློག་ཤུགས་ལུ་བརྟེན་པའི་གླ་འཁོར་གྱི་ཐད་ཁར་ཡང་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོག་བཤད་བཀོད་དེ་ཡོད་ཟེར་བཤད་ཅི། ད་རེས་རྒྱལ་ཁབ་ནང་གློག་ཤུགས་ལུ་བརྟེན་པའི་གླ་འཁོར་250་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་དུས་ཅི་ཟླཝ་དྲུག་གི་ནང་འཁོད་ལུ་ར་སྨྱོ་རྫས་དང་འབྲེལ་བའི་གནད་དོན་ཁག་སྟོང་ཕྲག་ཕྱེད་དང་གཉིས་དེ་ཅིག་བདའ་ཟུན་ཏེ་ཡོདཔ་ད་ན་ཧིང་ལོ་གཅིག་ནང་ར་གནད་དོན་དེ་ཅིག་ལས་བརྒལ་ཏེ་བདའ་མ་ཟུན་མི་མས། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ན་ཧིང་དང་ཕྱདཔ་ད་ལུ་དུས་ཅི་སྤྱིར་སྙོམས་ལུ་ཉིནམ་རེ་ནང་ལུ་སྨྱོ་རྫས་དང་འབྲེལ་བའི་གི་གནད་དོན་དེ་ལོག་ལྟབ་སྦེ་ར་བདའ་ཟུན་ཏེ་ཡོདཔ་ཨིན་མས། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ཀྱི་གནད་དོན་མང་སུ་ཅིག་བདའ་ཟུན་མི་དེ་ཡང་ལྟ་རྟོག་དམ་དམ་སྦེ་འབད་མི་དེ་གིས་ཨིནམ་འོང་ཟེར་བཤད་ཅི། ནད་ཡམས་ཀྱི་དུས་ཚོད་ཁར་སྤྱི་ལོ་2020་དང་2021་ལུ་མ་གཏོགས་སྨྱོ་རྫས་དང་འབྲེལ་བའི་གནད་དོན་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་པས། དེ་ཡང་སྤྱི་ལོ་2018་ལུ་མི་ངོམ་1200་དེ་ཅིག་བདའ་ཟུན་ཡོདཔ་ད་སྤྱི་ལོ་2019་ལུ་གནད་དོན་དེ་1300་ལྷགཔ་ཅིག་ལུ་ཡར་སེང་སོང་ནུག། སྤྱི་ལོ་2020་དང་2021་ལུ་འབད་བ་ཅིན་གནད་དོན་ཁག་1700་ལྷགཔ་ཅིག་ཐོན་ཡོདཔ་ཨིན་པས། ཨིན་རུང་སྨྱོ་རྫས་ཀྱི་གནད་དོན་དེ་ན་ཧིང་1500་ལྷགཔ་ཅིག་ལུ་ཡར་སེང་སོང་ཡོདཔ་མ་ཚད་དུས་ཅི་ཡང་ད་ལྟོ་ཚུན་ཚོད་ར་གནད་དོན་ཁག་1600་མ་ལངམ་ཅིག་བདའ་ཟུན་ཏེ་འདུག། སྤྱི་ཟླ་འདི་གི་སྤྱི་ཚེས་12་ཀྱི་ནང་འཁོད་ར་སྨྱོ་རྫས་དང་འབྲེལ་བའི་གནད་དོན་ཁག་86་བདའ་ཟུན་ཡོདཔ་ཨིན་མས། དེ་ཡང་ཧེ་མའི་བདུན་ཕྲག་ནང་ཁྲིམས་སྲུང་འགག་སྡེ་གིས་སྤུ་ན་ཁ་ལུ་མི་ངོམ་བདུན་གྱིས་ཀེ་ཧང་གྲམ་100་ལྷགཔ་ཅིག་འབག་ཡོདཔ་སྦེ་བདའ་ཟུན་ནུག། ཁྲིམས་སྲུང་འགག་པ་དང་འཁྲིལ་བ་ཅིན་མི་ངོམ་བདའ་ཟུན་མི་མང་ཤོས་ཅིག་ར་བྱ་ངན་འདི་ལོག་ཅི་ལོག་ཅི་ར་འབད་མི་ཚུ་ཨིན་པས་ཟེར་བཤད་ཅི། ད་རུང་ཁྲིམས་སྲུང་འགག་པའི་གནས་སྡུད་དང་འཁྲིལཝ་ད་ཧེ་མའི་ལོ་ལྔའི་ནང་བྱ་ངན་འབད་མི་མང་ཤོས་ཅིག་ར་ན་གཞོན་ཚུ་འདུ་ཡོདཔ་ཨིན་རུང་དུས་ཅི་མང་ཤོས་ཅིག་ར་སྐྱེས་ལོ་25་ཡན་ཆད་འབད་མི་ནང་ལོན་ཚུ་ཡོདཔ་ཨིན་པས། ཧེ་མའི་ལོ་ཚུ་ནང་སྨྱོ་རྫས་དང་འབྲེལ་བའི་གནད་དོན་ནང་བདའ་ཟུན་མི་བརྒྱ་ཆ་90་ལྷགཔ་ཅིག་ཕོ་སྐྱེས་ཚུ་ཡོདཔ་ཨིན་པས། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་སྨྱོ་རྫས་ཚུ་ཞིབ་དཔྱད་འབད་མི་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་གིས་ཡང་ལྟ་རྟོག་ཚུ་འབད་ནི་ནང་ལྷན་ཐབས་འབད་དེ་ཡོད་ཟེར་བཤད་ཅི། ད་རུང་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཁོང་ལུ་སྙན་ཞུ་འབད་མི་གི་འབྲེལ་བ་ཡང་ཡར་དྲག་འགྱོ་སྟེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གཞལམ་སྒང་ལུ་ཏཱ་ལི་གཡུས་ཁའི་མི་ཚུ་གིས་ནང་སྐོར་རྒེད་འོག་བདག་སྐྱོང་ལུ་ཁོང་གི་ས་གཞི་ཁ་ཐུག་འགྱོ་ས་གི་ལམ་འདི་བཅོ་ཁ་རྐྱབ་དགོ་པའི་སླབ་དོ་ཡོདཔ་ཨིན་མས། ཏེ་ཁྱིམ་གུང་པ་25གིས་ཞལ་གླིང་རྩེ་ཟེར་ས་གི་ས་གོ་ནང་ལུ་ས་གཞི་ཨེ་ཀར་100ལྷགཔ་ཅིག་ཡོདཔ་ཨིན་མས། ས་གོ་དེ་ནང་ལུ་མི་སེར་ཚུ་གིས་ཨ་ལན་ཅི་དང་བྱཱ་དེ་ལས་ཚལ་ལུ་དང་ཇ་ག་བཅུག་གི་ལཱ་ཚུ་འབད་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མི་ནང་ལུ་ལམ་བརྟན་ཏོག་ཏོ་ཅིག་མེད་ནི་དེ་གིས་ཞིང་ལཱ་འབད་ནི་གི་སྤྲོ་བ་ཡང་ཞནམ་མས་ཟེར་བཤད་ཅི། ཁ་ཙ་ཁ་ཉིནམ་ཆརཔ་རྐྱབ་མི་དེ་གིས་ལམ་གྱི་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཐལ་ཡོདཔ་ད་དེ་མེན་རུང་ལམ་དེ་བདའ་སྟེ་ཚལ་མ་དང་ཆུ་འཁྱིལ་ཏེ་ཡོད་པའི་ཧོ་ཀ་དེ་ལས་འདམ་བག་ཚུ་ཡོདཔ་ལས་ལག་ལེན་འཐབ་མ་ཚུགསཔ་སྦེ་ཡོདཔ་ཨིན་མས། དེ་འབདཝ་ལས་ཕོར་ཝིལ་ཡོད་པའི་སྣུམ་འཁོར་ཚུ་ཡང་ཐལ་ཚུགས་པ་ལུ་ལཱ་ཁག་བཏང་སྟེ་ནུག། མི་ཚུ་ཡང་ལམ་བདའ་སྟེ་ཕད་ཙི་ཚུ་འཐེན་སོ་ནམ་གྱི་ཐོན་སྐྱེད་འབག་མི་སྣུམ་འཁོར་ཅིག་ཕི་ས་ཐོནམ་ཨིན་མས། ཏེ་གནམ་བྱཱར་ལམ་འདི་གཡོག་བཀོལ་མ་བཏུབ་པར་ཐལ་དོ་ཡོདཔ་ལས་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་མ་བཏུབ་རུང་ད་ཨ་ནི་ག་རི་ལམ་ཨིན་ས་ལགས། ད་ལཱ་ག་ཅི་འབད་དགོ་རུང་ད་ག་རི་ལམ་ཅིག་ད་གནམ་བྱཱར་འདི་མ་པ་ལས་ར་མ་ཐལཝ་སྦེ་ཡར་སོ་ཡི་ལགས། ད་གཞུང་གིས་ད་ཨ་ནཱ་ད་ང་བཅས་ལུ་ད་བེསཊ་ཀོསཊ་ཅིག་གནང་ཚུགས་པ་ཅིན་ཏེ་མི་སེར་འདི་ཚུ་ལཱ་འབད་རུང་ཡང་གནམ་མེད་ས་མེད་སྤྲོ་བ་ཅིག་འོང་ནི་མས་ཟེར་ང་ར་གི་ཏེ་བསམ་འཆར་ཅིག་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་མར་ས་འདི་ཚུ་མར་ག་ར་མར་ལས་མར་འབད། དེ་ལས་གཉེར་དུ་ལྡུམ་ར་འདི་ཚུ་ཡང་མར་ལས་མར་ག་ར་མར་འབད་འབད་ནི་དེ་གིས་ཏེ་ནཱ་ལམ་འདི་ལེགས་ཤོམ་མེད། དེ་ལས་གནམ་བྱཱར་ཆརཔ་རྐྱབ་འབདཝ་ད་འདི་གནམ་མེད་ས་མེད་ཏེ་འདམ་བག་ཐོན་སྦེ་ཏེ་ག་རི་མར་མར་ཐལ། རྡོ་རུག་ཞིབ་སྟེ་གིས་སྦེ་ང་བཅས་ལུ་མར་ལུ་ལཱ་འབད་ནི་འདི་ང་བཅས་མི་སེར་གྱིས་འདི་མ་པ་ལས་འབད་མི་ཚུགས་པས། ཏེ་ཨ་ནི་འབད་ནི་འདི་གིས་གཞུང་གི་ཁ་ཐུག་ལས་ད་རྒེད་འོག་བདག་སྐྱོང་དང་གཞུང་གི་ཁ་ཐུག་ལས་ཏེ་ང་བཅས་ལུ་མི་སེར་ལུ་གནང་ཚུགས་པ་ཅིན་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི་ལགས། ཏེ་ད་མི་འདི་ཚུ་གིས་ཏེ་ད་ལཱ་འབད་ནི་འདི་ལུ་སྤྲོ་བ་ཞན་སུ་ཞན་སུ་སྦེ་འགྱོཝ་མས་ཟེར་ཞུ་ནི་ལགས། ད་རེས་མི་སེར་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་སྐྱེལ་ནི་ནང་སྣུམ་འཁོར་ཚུ་ཡང་སྐོར་ཐེངས་རེ་ལུ་དངུལ་ཀྲམ་སྟོང་ཕྲག་གསུམ་གསུམ་སྤྲོད་དེ་གླ་ཆ་འཚོལ་དགོ་དོ་ཡོདཔ་ཨིན་མས། གླ་ཆ་དེ་སྦེ་སྤྲོད་དེ་འབད་རུང་སྣུམ་འཁོར་ཚུ་འཇམ་ཏོང་ཏོ་སྦེ་ཐོབ་མི་ཚུགས་པས་ཟེར་བཤད་ཅི། ཏེ་ནང་སྐོར་རྒཔོ་གིས་སླབ་མི་ནང་ལམ་འདི་གཟིགས་ལམ་འབད་ནི་དེ་གིས་སོ་ནམ་ཞིང་ལམ་གོང་འཕེལ་གྱི་མ་དངུལ་ནང་མི་ཚུད་དོ་ཡོདཔ་ལས་ས་རུད་རྡོ་རུག་ཞིབ་ནིའི་དོན་ལས་འཆར་དངུལ་བཞག་སྟེ་མེད་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་གཞུང་གིས་དེ་བཟུམ་མའི་ལམ་བདའ་སྟེ་ས་རུད་རྡོ་རུག་ཞིབ་དགོ་པའི་མ་དངུལ་ཚུ་ལོག་སྟེ་གཙོ་རིམ་སྒྲིག་པ་ཅིན་ས་རུད་རྡོ་རུག་ཞིབ་ཚུགས་ནི་མས་ཟེར་བཤད་ཅི། ལམ་འདི་སྤྱི་ལོ་2018ལུ་དངུལ་ཀྲམ་ས་ཡ་7ལྷགཔ་ཅིག་འགྲོ་སོང་བཏང་སྟེ་བསལ་སོཔ་ཨིན་མས། ཏེ་ལམ་འདི་བཅོ་ཁ་རྐྱབ་ཚུགས་པའི་ཐབས་ལམ་ཅིག་མེདཔ་ལས་མི་སེར་ཚུ་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁ་ལུ་དཀའཝ་སྤྱད་དེ་ར་སྐྱེལ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་བསམ་གྲུབ་ལྗོངས་མཁར་དང་བདེ་བ་ཐང་གི་གཞུང་ལམ་ཁར་ཚོད་བསྲེ་བཙོང་ས་གི་མཐུན་རྐྱེན་ཚུ་རྐྱབ་སྟེ་ཡོདཔ་ལས་བདེ་བ་ཐང་ལུ་སྡོད་མི་ཚུ་སེམས་དགའ་སྟེ་འདུག། ཏེ་མཐུན་རྐྱེན་དེ་ནང་ལས་ས་གནས་ནང་ལས་ཐོན་པའི་གི་ཚོད་བསྲེ་ཚུ་བཙོང་ཚུགས་ནི་ཨིནམ་ལས་མི་སྡེ་དེ་ནང་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ད་ལས་ཕར་མི་ཚུ་གིས་ཚོད་བསྲེ་ཚུ་ཨ་ནི་མཐུན་རྐྱེན་རྙིངམ་འདི་ནང་ལས་བཙོང་དགོཔ་མི་ཐོན་ནི་ཨིན་མས། ཏེ་མཐུན་རྐྱེན་གསརཔ་འདི་གིས་བསམ་གྲུབ་ལྗོངས་མཁར་ཁྲོམ་སྡེ་བསམ་གྲུབ་དགའ་ཚལ་དང་སྐྱིད་རྩེ་དེ་ལས་བང་མཚོ་འདེམས་ཁོངས་ནང་སྡོད་མི་ཚུ་ལུ་ཕན་ཐོགས་ནི་ཨིན་མས། ད་རེས་ས་གོ་འདི་ནང་ཚོད་བསྲེ་བཙོང་སའི་མཐུན་རྐྱེན་གཉིས་ཡོདཔ་ད་མཐུན་རྐྱེན་རེ་རེ་ནང་ཚོད་བསྲེ་བཙོང་མི་གསུམ་དེ་ཅིག་ཤོང་ནི་ཨིན་མས། ཕན་ཏེ་གནམ་མེད་ས་མེད་ཐོགས་པས་ལགས་ཨིན་ཞུ་ནི་ལགས། ཨོམ་ཕ་ཡི་ལེགས་པོ་ཐོབ། མཐུན་རྐྱེན་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་འོང་། ད་ལས་ཕར་ཚོད་བསྲེ་གི་ལཱ་ཚུ་མང་སུ་ཅིག་སྦེ་འབད་ཚུགས་ནི་མས། མཐུན་རྐྱེན་འདི་ནང་ལས་ཚོད་བསྲེ་ཚུ་བཙོང་མི་འདི་གིས་ཉིནམ་རེ་ལུ་དངུལ་ཀྲམ་1000དང་3000་དེ་རེ་ཐོབ་ཚུགས་པས། 2500 ནི་ཅམ་ཅམ་1000 something ཐོབ་ཚུགས་ནུག་ལགས། ཧེ་མ་ང་བཅས་ཀྱིས་ཚོད་བསྲེ་ཚུ་ལམ་གྱི་ཟུར་ཁ་ལས་ཕར་སྡོད་དེ་བཙོང་ནི་ཡོད། ད་རེས་ཚོད་བསྲེ་ཚུ་ཆརཔ་དང་ཉིམ་ལས་སྲུང་ཚུགས་ཏེ་ཡོདཔ་ལས་ཕན་ཐོགས་སྦོམ་འདུག། ཏེ་མཐུན་རྐྱེན་ཚུ་རྐྱབ་ནི་གི་དོན་ལས་བསམ་གྲུབ་ལྗོངས་མཁར་ཁྲོམ་སྡེ་བདག་སྐྱོང་གིས་འགྲོ་སོང་དངུལ་ཀྲམ་འབུམ་ལྔ་ལྷགཔ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཀུན་བཟང་དབང་ཕྱུག་འདི་མོང་སྒར་རྫོང་ཁག་དགྲ་མེད་རྩེ་སྔ་ཚང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་སྐྱེས་ལོ་51ལང་མི་འདེམས་ངོ་འདི་གིས་རྒྱ་གར་གྱི་ཨ་ཅཱརྱ་ནཱ་གཱར་ཇུ་ན་གཙུག་ལག་སློབ་སྡེ་ནང་ལས་ཞི་བའི་བཟོ་རིག་གི་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། ཏེ་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་བསམ་གྲུབ་ལྗོངས་མཁར་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་བཟོ་རིག་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཕུན་ཚོགས་གླིང་ལུ་ལྷོ་ཨེ་ཤི་ཡ་ལུང་ཕྱོགས་དཔལ་འབྱོར་མཉམ་འབྲེལ་གྱི་ལས་འགུལ་འགོ་འདྲེན་པ་སྦེ་ཡང་ཕྱག་ཞུ་ནུག། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་42གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཐིམ་ཕུག་ལུ་ཡོད་པའི་ཀ་རི་ཨོ་ཀི་དང་དངོས་མཐོང་བརྙན་ཆས་ཚོགས་པ་དང་འཁྲིལཝ་ད་ལུ་འཕྲལ་ཁམས་ཅིག་ཁར་བརྙན་ཆས་དུས་སྟོན་གྱི་ལས་རིམ་སྦོམ་ཚུ་ཡར་སེང་འགྱོ་མི་དེ་གིས་ཁོང་གི་ཚོང་ལཱ་གུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་དེ་ཡང་ཚོགས་པ་དེ་གིས་སླབ་མི་ནང་ཆོག་ཐམ་ཡོད་མི་སྤྲོ་སྟོན་ཁང་ཚུ་བཟུམ་སྦེ་མེན་པར་དུས་སྟོན་དེ་ཚུ་ཕྱི་རུ་ཕྱིས་ཕྱིས་ར་འགོ་འདྲེན་འཐབ་དོ་ཡོདཔ་མ་ཚད་དེ་ནང་ལུ་གྲལ་ཁར་གཏོགས་མི་ཚུ་ཡང་ལོ་ཡི་ཚད་གཞི་མེད་པར་འོང་བཅུག་སྟེ་འདུག་ཟེར་བཤད་ཅི། ཚོགས་པ་དེ་གིས་དེ་བཟུམ་གྱི་སྙན་ཆའི་དུས་སྟོན་ཚུ་གི་ཐད་ཁར་ཚ་གྱང་ཡོད་ལུགས་ཀྱི་སྐོར་ལས་ཐིམ་ཕུག་ཁྲོམ་དཔོན་ལུ་ཡི་གུ་བཙུགས་ཏེ་ཡོདཔ་ཨིན་མས། དེ་ཡང་ཚོགས་པ་དེ་གིས་འབད་བ་ཅིན་དེ་བཟུམ་གྱི་དུས་སྟོན་ཚུ་གནང་བ་བྱིན་མི་དང་བསྟུན་བཅའ་ཡིག་དང་སྒྲིག་གཞི་ལུ་མ་གནས་པར་འགོ་འདྲེན་འཐབ་མས་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་དུས་སྟོན་དེ་ཚུ་ལྟ་རྟོག་ཡང་ལེགས་ཤོམ་སྦེ་མི་འབད་བས་ཟེར་ཨིན་མས། རོགས་ལྟ་རྟོག་འབད་མི་གི་ཁ་ཐུག་ལས་འབད་དེ་གིས་འབད་ཞུ་རུང་ཏེ་ད་མེན་ཅིག་འདི་ELC འདི་ཨིན་པས། Entertainment License Committee། ད་ཨ་ནི་ཚུ་གི་ཁ་ཐུག་ལས་རོགས་ལྟ་རྟོག་འབད་དེ་གིས་འབད་ར་ཏེ་ང་བཅས་རྒྱལ་རོང་གི་འདི་ཚུ་ལུ་ག་ར་ནང་ལུ་འདི་ཚུ་ཚངམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་མར་མེ་ག་ཕེསི་ཊི་ཝལ་གྱི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་ད་ཊེནཊ་སྦོམ་ཅིག་ཊེནཊ་སྦོམ་ཅིག་སྤུབ་བཞག་སྦེ་འབད་བའི་སྒང་ལས་ཏེ་ཨ་ནི་ཚུ་འདི་ཏེ་ད་ང་བཅས་ཀྱིས་འདི་མ་པ་ལས་ར་མ་མཐོང་ཟེར་ཞུ་ནི། ཏེ་ད་མེ་ནང་ལུ་ཨི་ཝེན་ད་ཨེག་ཛོསཊ་ཕེན་ཅིག་ཨིན་རུང་འདྲ་སི་མོ་ཀིང་རུམ་ཅིག་ཨིན་རུང་འདྲ་འདི་ཚུ་ག་ནི་མིན་འདུག་ལགས། ད་རུང་ཁོ་གིས་སླབ་མི་ནང་ཆོག་ཐམ་ཡོད་མི་སྤྲོ་སྟོན་ཁང་ཚུ་གིས་ཚོང་ལཱ་འབད་ནི་གི་དོན་ལས་གཞི་རྟེན་མཐུན་རྐྱེན་ཚུ་ཉེན་སྲུང་དང་ལྡནམ་སྦེ་བཙུགས་དགོཔ་མ་ཚད་ཁང་གླ་ཚུ་ཡང་མཐོ་སུ་སྦེ་བཏབ་དགོ་ཟེར་ཨིན་མས། ད་དུས་ཚོད་འདི་འབད་བ་ཅིན་ད་མར་མེ་ག་ཕེསི་ཊི་ཝལ་ནང་བཟུམ་ཅིག་འབད་བ་ཅིན་ཁོང་གིས་ཊའིམ་3ཚུན་ཚོད་ཆུ་ཚོད་3ཚུན་ཚོད་ཁོང་གིས་བཞགཔ་ཨིན་པས། ཏེ་ང་བཅས་ར་ནཱ་ཨེ་སོ་སི་ཨེ་ཤཱན་ནང་ལུ་ཏེ་ད་ལའི་སེནསི་འབག་སྟེ་གིས་སྦེ་ཏེ་ལཱ་འབད་མི་འདི་ཚུ་གི་དུས་ཚོད་འདི་ཨིནམ་འདྲཝ་ཅིག་འབད་བ་ཅིན་ཆུ་ཚོད་12ཚུན་ཚོད་སྦེ། ད་ཨ་ནི་སྦེ་འབདཝ་ད་ལུ་ད་འདི་ནང་གི་སྟབས་མ་བདེཝ་སྦོམ་ཤོས་འདི་ར་ཏེ་རོགས་མི་འདི་ཚུ་ཀསི་ཊ་མར་འདི་ཚུ་འོངམ་སྦེ་འབདཝ་ད་ལུ་ད་མར་གྱི་འདི་ཆུ་ཚོད་3ཚུན་ཚོད་བཞག་པའི་སྒང་ལས་ཏེ་ང་བཅས་ནཱ་པར་ཊི་ཨིན་རུང་འདྲ་ལའིབ་མིའུ་ཛིཀ་ཨིན་རུང་འདྲ་ཀ་ར་ཨོ་ཀེ་འདི་ཚུ་ཨིན་དེ་གིས་འབད་ཞུ་རུང་འདྲ་འདི་ཚུ་ནང་ལུ་ཏེ་ད་མི་འདི་ཏེ་ད་གནམ་མེད་ས་མེད་ཉུངམ་སྦེ་འོངམ་མས་ཟེར་ཞུ་ནི་ལགས། ད་རུང་ཚོགས་པ་དེ་གིས་དེ་བཟུམ་གྱི་དུས་སྟོན་ཚུ་ལས་འཐུས་དང་ཁྲལ་ཚུ་བཏབ་མི་དང་གནང་བ་བྱིན་མི་སྐབས་ཆོག་ཐམ་ཡོདཔ་མེདཔ་ཚུ་བལྟ་དོ་ཡོདཔ་ཨིན་ན་དང་མེན་ན་དེ་ལས་རིན་བསྡུར་ཚུ་འབད་བའི་སྐབས་དྭངས་གསལ་གྱི་ཐད་ཁར་དྲི་བ་ཚར་ལེ་ཤ་ཅིག་ར་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་གྱི་ས་གོ་ནང་སྡོད་མི་ལ་ལུ་ཅིག་དང་འཁྲིལཝ་ད་ལྕང་གླིང་མའི་ཐང་ནང་དེ་བཟུམ་གྱི་དུས་སྟོན་ཚུ་འགོ་འདྲེན་འཐབ་མི་དེ་གིས་ཁོང་གི་ཉེན་སྲུང་དང་སྟབས་མ་བདེཝ་ཚུ་ཐོནམ་མས་ཟེར་བཤད་ཅི། ང་འདི་ཕར་ནོར་འཛིན་ལམ་ནང་སྡོདཔ་ཨིན་པས་ལགས། ཏེ་ནོར་འཛིན་ལམ་ནང་སྡོདཔ་ད་ཉིནམ་བཅུ་ཐམ་དེ་ཅིག་ནུབ་མོ་བ་ཛ་1 2 བ་ཛ་3 ཡར་སྐབས་བ་ཛ་4ཚུན་ཚོད་ཨ་ནི་གནམ་མེད་ས་མེད་མིའུ་ཛིཀ་འོང་པས་ལགས། ཨ་ནི་ནོར་འཛིན་ལམ་མེན་ཊའུན་ནང་ལགས། མིའུ་ཛིཀ་གིས་འབད་མ་ཚུགས་ལགས། དེ་ལས་མར་མེ་ག་ཕེསི་ཊི་ཝལ་ནང་འགྱོ་བ་བཟུམ་འབདཝ་ད་འདི་བུམོ་བུཚ་སི་ཀུལ་ཨ་ལུ་ལོ་11 12འབད་མི་འདི་ཚུ་ཆང་འཐུང་སྦེ་ཏེ་ཏམ་ཁུ་འཐུང་སྟེ་ནང་ན་འགྱོ་ཞིནམ་ལས་ཏེ་མི་ཕོ་ནང་ན་ཨེ་ལའུཌ་མེད་ལགས། ནང་འཛུལ་ལོ་ཨ་ལུ་ཆུང་ཀུ་འདི་ཚུ་ཡང་ལགས། ཏེ་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་ཐིམ་ཕུག་ཁྲོམ་སྡེ་དང་གཅིག་ཁར་འབྲེལ་བ་འཐབ་ཡོད་རུང་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ལུ་མི་སྡེ་ཁག་གི་བར་ན་འབྲེལ་བ་འཐབ་ནི་དང་ཅ་ཆས་དང་ཞབས་ཏོག་འདི་ཚུ་ཐོགས་ཆགས་མེད་པར་བྱིན་ནི་གི་ནང་ལུ་ཟམ་ཚུ་མེད་ཐབས་མེདཔ་ཅིག་ཨིན་མས། ཏེ་པདྨ་དགའ་ཚལ་ལུ་ཕར་ཚུར་རྒྱུན་འབྲེལ་འཐབ་མི་དང་དེ་གི་ནང་ལས་ཡང་སྣུམ་འཁོར་ཊཱག་བཏང་མི་ཚུ་ཤུ་མར་དང་མཁར་རྒེད་འོག་གི་བར་ན་མ་རུང་རི་ཆུ་གུ་ལས་ཟམ་ཅིག་རྐྱབ་པའི་སྒང་ཡོད་མི་འདི་གྲུབ་ནི་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་ངང་ལམ་དང་རྒྱལ་པོ་ཞིང་གི་གཞུང་ལམ་བདའ་སྟེ་ཡོད་པའི་གི་ཟམ་འདི་ཡང་ཤུལ་མའི་ཟླཝ་ཕྱེད་དེ་ཅིག་ལས་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་ཕྱེ་ཚུགས་པའི་རེ་བ་འདུག། ཟམ་འདི་གྲུབ་རན་དོ་ཡོདཔ་ད་བཟོ་སྐྲུན་གོང་འཕེལ་ལས་འཛིན་དང་འཁྲིལ་བ་ཅིན་ད་རེས་ལས་འགུལ་ནང་ལྕགས་ཀྱི་ལག་བརྡ་ཚུ་རྐྱབ་ནི་དང་ཟམ་གྱི་གུ་དང་མཇུག་ལུ་རྩི་ས་གི་རྡོ་ལེབ་གཞིབ་ནི་དེ་ལས་རྩི་ནག་བཏང་ནི་ཚུ་འབད་མ་ཚར་ཟེར་ཨིན་མས། ཏེ་ཟམ་ཅིག་མེད་ནི་དེ་གིས་རྒྱུན་འགྲུལ་འཐབ་མི་ཚུ་ཡང་གྱེན་ཟ་དྲ་གཅིག་གུ་ཀི་ལོ་མི་ཊར་2འབད་མི་ཟུར་ལམ་ཅིག་བདའ་སྟེ་འགྱོ་དགོ་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་ཟུར་ལམ་འདི་ཆུང་ཀུ་འབདཝ་ལས་སྣུམ་འཁོར་སྦོམ་ཚུ་རྡོ་འབག་སྟེ་འགྱོ་བའི་སྐབས་ཉེན་ཁ་ཆེ་བས་ཟེར་ཨིན་མས། སྟབས་མ་བདེ་ཁག་ཁ་འདུག། ཟུར་ལམ་འདི་ཧོ་ཀ་གིས་གང་སྟེ་ཡོདཔ་མ་ཚད་གྱེན་ཟ་དྲ་གཅིག་གུ་ཨིན་མས། དེ་གུ་ཆརཔ་རྐྱབ་ད་ལུ་གནས་སྟངས་སྐྱོ་དྲགས་ཐལཝ་མས། ཏེ་ཟམ་འདི་གྲུབ་པའི་སྒང་ལས་དཀའ་ངལ་འདི་ཚུ་སེལ་ཚུགས་པའི་རེ་བ་ཡོད། ལམ་འདི་གྱེན་གུ་འབདཝ་ལས་ཕྱོགས་གཞན་ཁ་ལས་འོང་མི་སྣུམ་འཁོར་ལུ་ས་གོ་བྱིན་ནི་འདི་ལཱ་ཁག་བཏངམ་མས། སྣུམ་འཁོར་སྦོམ་ཚུ་རྡོ་འབག་སྟེ་ཡོདཔ་ད་རྒྱབ་ཤུགས་རྐྱབ་ནི་དང་དེ་ལས་ལོག་སྟེ་ཁ་ཡར་འཛེག་ནི་འདི་ལཱ་ཁག་འདུག། ང་བཅས་ཆ་ཁྱབ་གྱེན་ཁར་འབག་སྟེ་འགྱོ་དགོ་པས། ཟམ་འདི་ག་དེ་མགྱོགས་མགྱོགས་རྐྱབ་ཚུགས་པ་ཅིན་བཀའ་དྲིན་ཆེ་ནི་མས། ལས་འགུལ་འཛིན་སྐྱོང་པ་དང་འཁྲིལཝ་ད་ས་གོ་དེ་ཁར་ལག་ཐེབས་ཚུ་འབད་དགོཔ་མ་ཐོན་པ་ཅིན་ཟམ་འདི་ཧེ་མ་ལས་རྐྱབ་ཚར་ཚར་འོང་ཟེར་བཤད་ཅི། ཡུལ་འདི་འགོ་བཙུགས་པའི་སྒང་ལུ་ཀོ་བིཌ་ཊའིམ་ཨིན་ལགས། ལྕགས་དང་ཨ་ནི་ཚུ་དུས་ཚོད་ཁར་ཐོབ་མ་ཚུགས་པའི་དཀའ་ངལ་ཅིག་གིས་ཏེ་ལག་ཐེབས་འབད་དགོཔ་ཐོན་ཅི་ལགས། ནཱ་ལུ་མུ་ནི་སི་པཱལ་སཱས་པེན་ཤཱན་བི་རིཇ་འདི་ང་བཅས་ཀྱིས་ཤིཕཊ་རྐྱབ་དགོཔ་ཐོན་ཅི། ཁ་ལུ་ཧེ་མ་གི་ཟམ་ཡང་སྡོད་ནུག་པ་ལགས། ནཱ་ལས་འདི་ཚུ་ག་ར་ཌིས་མེན་ཊལ་འབད་དགོཔ་ཐོནམ་འབདཝ་ད་ལུ་ཏེ་འདི་གི་ཨེ་ཌི་ཤ་ནཱལ་གྱི་སྦེ་ཏེ་ལཱ་ང་བཅས་ཀྱི་མེན་ཀོ་མིཊ་མེནཊ་ནང་ལུ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་དོ། རིང་ཚད་མི་ཊར་50འབད་མི་ཟམ་རྐྱབ་ནིའི་ལཱ་ཚུ་གཞེས་ཧིང་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ནུག། ཏེ་དངུལ་ཀྲམ་ས་ཡ་50་གནས་པའི་ཟམ་འདི་གིས་ངང་ལམ་དང་རྒྱལ་པོ་ཤིང་གི་གཞུང་ལམ་བདའ་སྟེ་རྒྱུ་འགྲུལ་འཐབ་མི་ཚུ་དང་མཁར་རྒེད་འོག་གི་མི་སེར་ཚུ་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ཀེ་ཇི་གང་ལྷགཔ་ཅིག་ནག་ཚོང་འཐབ་སྟེ་ཡོད་པའི་གི་དོགས་པ་ཡོད་པའི་གནད་དོན་ཅིག་གི་ཐད་ཁར་ལུ་ཞིབ་དཔྱད་འབད་བའི་བསྒང་ར་འདུག། དུས་ཅི་ད་ལྟོ་ཚུན་ཚོད་ར་སྨྱོ་རྫས་ཀྱི་གནད་དོན་2002་དེ་ཅིག་བདའ་ཟུན་ཏེ་ཡོདཔ་ལས་གྱངས་ཁ་དེ་ན་ཧིང་ལོ་གཅིག་གི་གནད་དོན་ལས་ལྷག་སྟེ་ཡོདཔ་ཨིན་མས། ཐིམ་ཕུག་ལུ་སྙན་ཆའི་དུས་སྟོན་སྦོམ་ཚུ་འགོ་འདྲེན་འཐབ་མི་གི་ཐད་ཁར་ལུ་མི་ཚུ་གིས་ཚ་གྱང་ཚུ་བཤད་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་5་གི་28་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་ཆུ་ཚོད་7་དང་སྐར་མ་37་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་5་གི་29་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྦྱིན་སྲེག་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་གཤིན་པོའི་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་གློག་མེའི་བཅའ་ཁྲིམས་2001་ཅན་མའི་དོན་ཚན་23་དང་འཁྲིལ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་དབང་འདུས་ཕོ་བྲང་རྫོང་ཁག་སེ་ཕུ་ཀློང་གཏེར་ལུ་མེ་ག་ཝཊ་17.38་འབད་མི་སོ་ལར་པི་ཝི་བཟོ་སྐྲུན་འབད་ནི་གི་ལས་འགུལ་གྱི་དོན་ལུ་བཟོ་སྐྲུན་ཆོག་ཐམ་སྤྲོད་དགོ་པའི་ཞུ་བ་ལྷོད་དེ་ཡོད་ཟེར་མས། འབྲེལ་ཡོད་ཡོངས་ཀྱིས་ལས་འགུལ་གྱི་དོན་ལུ་བཟོ་སྐྲུན་ཆོག་ཐམ་གྱི་ཞུ་བ་ལྷོད་ཡོད་མི་དེ་གློག་མེ་མཚམས་འཛིན་དབང་འཛིན་ཡིག་ཚང་ནང་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་8་པའི་སྤྱི་ཚེས་13་ཚུན་དབྱེ་ཞིབ་འབད་ཚུགས་ཟེར་མས། དེ་འབདཝ་ལས་ལས་འགུལ་གྱི་ས་གནས་འདི་ཁར་ཚུད་ཡོད་པའི་སའི་ཇོ་བདག་ཚུ་གིས་ལས་འགུལ་འདི་གི་ཐོག་ལས་རང་སོའི་ས་དང་རྒྱུ་དངོས་ལུ་གནོད་པ་འབྱུང་ནི་ཨིན་པ་ཅིན་ཆོག་ཐམ་མ་སྤྲོད་པའི་སྔ་གོང་ལས་རང་སོའི་ཉོགས་བཤད་ཚུ་དབང་འཛིན་གྱི་ཡིག་ཚང་ནང་ལུ་སྤྱི་ཟླ་8་པའི་སྤྱི་ཚེས་13་གྱི་ནང་འཁོད་བསྐྱལ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་གོང་ཁེ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་སྤྱི་ཟླ་8་པའི་སྤྱི་ཚེས་14་དྲོ་པ་ཆུ་ཚོད་10་ལུ་ཐིམ་ཕུག་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ལྟེ་བའི་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གོང་ཁེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འགོ་འདྲེན་མ་འཐབ་པའི་སྔ་གོང་ལས་དབྱེ་ཞིབ་ཚུ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་གུ་དང་ལྕགས་སི་རྒྱུན་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱི་དོ་ས། ད་ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་བཅུག། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་བཞག་ཅི་ཟེར་རུང་ཏེ། སྣུམ་འཁོར་འགྱོ་འདོད་དཀའ་ཐུབ་ནང་ལུ་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱི་གདམ་འཐུ་ང་གི་གདམ་ཁ་ཨིན། ཁྲོམ་དང་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་དཀའ་ཐུབ་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་འགྲུལ་འཁོར་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྨན་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917་གི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13་ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20་དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023་ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4་ལས་8་ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུ་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100་ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024་སྤྱི་ཟླ་གསུམ་པའི་སྤྱི་ཚེས་30་ཀྱི་ནང་འཁོད་carlab2016@gmail.com་གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་176571་5་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28་ལས་རང་ཟླ་དྲུག་པའི་ཚེས་4་ཚུན་མཚན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི་དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176112དང་774877283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཙུགས་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་གྲོས་ཆོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་གྲངས་བཅད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་འདི་བརྡ་དོན་གྱི་དོན་ལུ་སྤྲོད་ནི་ཨིན། གནས་སྐབས་ཀྱི་ཐོ་ཡོད་པའི་གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་མི་ངོ་གཅིག་གི་སྟེང་ཁར་ཉུང་ཤས་བཀོད་ཡོད་པའི་སྐབས་ལུ་དང་མི་ངོ་འདི་ཞིབ་དཔྱད་འབད་བཞིན་ཡོད་པའི་སྐབས་བདག་སྐྱོང་དང་འབྲེལ་བའི་ལག་ལེན་འབད་བཞིན་ཡོད་པའི་སྐབས་དེ་ལས་རྩོད་བཤེར་འབད་བཞིན་ཡོད་པའི་སྐབས་སྤྲོདཔ་ཨིན། དེ་བཟུམ་མའི་སྙན་ཞུ་འདི་གྲོས་བསྟུན་གྱི་དོན་ལུ་བྱིནམ་ཨིནམ་ད་མི་ངོམ་དེའི་སྟེང་ཁར་བཀོད་ཡོད་པའི་རྩོད་རྙོག་འདི་ལུགས་མཐུན་ཡང་ན་ཁྲིམས་མཐུན་གྱི་སྒོ་ལས་མཐའ་རྟོགས་མ་འབད་ཚུན་ཚོད་གནད་དོན་འདི་ཆ་འཇོག་འབད་ནི་ལས་འཛེམ་ནི་ཡང་ན་ཕར་འགྱངས་འབད་དེ་བཞག་ཆོག། ཐོ་ཡོད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་ཉེས་པ་ཡང་ཕྲ་དང་དེ་ལས་དམའ་བའི་ཉེས་ཁྲིམས་སྨིན་ཡོད་མི་དང་གཞི་གནས་གསལ་སྟོན་བཅའ་ཡིག་ལས་འགལ་ཡོད་མི་དེ་ལས་ལས་སྡེ་གི་སྒྲིག་ཁྲིམས་དང་འབྲེལ་བའི་དང་། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་རྒྱང་མཐོང་གི་ལས་རིམ་ཕུལཝ་ད་ཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ང་བཅས་ར་རེས་གཟའ་སྤེནམ་ཨ་རྟག་ར་ཕུལ་སྲོལ་ཡོད་པའི་ད་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་ཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ཏེ་དོན་ཚན་འདི་བཟུམ་ཅིག་འབད་བ་ཅིན་ཏེ་ཨ་ཙི་ཙི་ད་ང་བཅས་ར་འབྲུག་པའི་མི་སེར་འདི་ནང་དོག་གཉིས་ལས་ཏེ་ང་བཅས་ར་སོ་ནམ་ལས་བརྟེན་སྡོད་མི་འདི་ནང་དོག་གཉིས་ལས་ཏེ་ང་བཅས་སྒོ་ནོར་ལུ་བརྟེན་སྡོད་མི་ཚུ་གིས་ཏེ་ཐུགས་ཀྱི་ཚ་གྱང་བཞེས་དགོ་པའི་གི་ཏེ་གནད་དོན་ཅིག་ཨིན་ཟེར་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ད་ཧ་ལམ་ང་བཅས་ར་རྫོང་ཁག་20ནང་ལས་ཏེ་རྫོང་ཁག་18ད་ཅི་ནང་ལུ་ཏེ་ལམ་པི་སི་ཀིན་ཟེར་ཏེ་སྦེ་ཏེ་སྒོ་ནོར་གྱི་སེམས་ཅན་ཚུ་ལུ་ད་ཧ་ལམ་པགས་ཀོ་དང་འབྲེལ་བའི་གི་ནད་གཞི་འདི་ཚུ་ཏེ་ཁྱབ་སྤེལ་དང་དེ་ལས་ཏེ་དར་ཁྱབ་འདི་ཚུ་ཏེ་འགྱོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ཚུ་ལས་ཏེ་ང་བཅས་ར་ཉེན་སྲུང་འབད་ཐབས་དང་འདི་ཚུ་གི་ཉེན་ཁ་ག་ཅི་ཡོད་ག་འདི་ཚུ་བཀག་ཐབས་ག་དེ་སྦེ་འབད་ནི་ཨིན་ན་འདི་གི་ཐོག་ལུ་སྦེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ད་རེས་སྐུ་མགྲོན་གཉིས་ནཱ་བྱོན་ཏེ་ཡོད་ལགས། ད་ངེ་གི་གཡས་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་མོ་རའི་མཚན་འདི་འབད་བ་ཅིན་རིག་འཛིན་དཔལམོ་ཟེར་ཞུ་ཡི། ཏེ་མོ་ར་འདི་ཏེ་སྒོ་ནོར་ལས་ཁུངས་ནང་ལུ་ཏེ་སྒོ་ནོར་གཙོ་འཛིན་འགོ་དཔོན་སྦེ་ཕྱག་ཞུཝ་མས་ཟེར་ཞུ་ནི། ཏེ་འདི་གི་རྩ་བར་བཞུགས་ཏེ་ཡོད་མི་འདི་སངས་རྒྱས་རིན་ཆེན་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་ཏེ་ལས་རིམ་མདོ་ཆེན་ངོ་ཚབ་སྦེ་ཏེ་ད་རེས་ཏེ་ཕྱག་ཞུཝ་མས་ཟེར་ཞུ་ནི། དང་པ་ར་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་གེ་ལགས། ད་མདོ་ཆེན་ངོ་ཚབ་ཀྱི་ཁ་ཐུག་ལས་ད་ལྟོ་ཕྱི་གླིང་པའི་ཁ་ནང་འབད་ལམ་པི་སི་ཀིན་ཟེར་མས་ལགས། ད་ང་བཅས་པགས་ཀོ་དང་འབྲེལ་བའི་གི་ནད་གཞི་ཅིག་ཡོད་ནི་མས། ད་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དང་པ་ར་ཨ་ནི་གི་ངོ་སྤྲོད་བཟུམ་ཅིག་དང་ང་བཅས་མི་གིས་ཧ་གོ་དགོ་པའི་ཁག་ཆེ། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས་ལེགས་སྦེ་ཚུ། དང་པ་ར་ཏེ་ང་བཅས་རྒྱང་བསྒྲགས་གཟིགས་ཏེ་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ལྷག་པར་དུ་ཡང་ཏེ་ང་བཅས་ར་ནཱ་འབྲུག་རྒྱང་བསྒྲགས་ལུ་ཏེ་ང་བཅས་ལམ་པི་སི་ཀིན་ཌི་ཟིས་ཀྱི་སྐོར་ལས་ཏེ་གོ་བ་བརྡ་སྤྲོད་འབད་ནི་གི་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ཐད་ཀར་དུ་ནཱ་གི་ལན་སྦེ་ཞུ་བ་ཅིན་ཏེ་ལམ་པི་སི་ཀིན་ཌི་ཟིས་ཟེར་ཏེ་སྤྱིར་བཏང་ལུ་ ཏེ་ང་བཅས་རྫོང་ཁག་ནང་འབད་བ་ཅིན་ད་ལྟོ་པགས་ཀོ་གི་ནད་གཞི་ཟེར་སླབ་མ་གཏོགས་ཏེ་ད་དཔེ་ཚད་དང་ལྡན་པའི་ཨེག་སེཔ་ཊེཌ་ཟེར་ཊར་མི་ནོ་ལོ་ཇི་འདི་མེན་མས་པ་ལགས། ལགས། ཏེ་ཨིན་དེ་འབད་ས་ཅིག་རུང་ད་ལྟོ་གོ་བ་བརྡ་སྤྲོད་ཀྱི་དོན་ལུ་པགས་ཀོ་གི་ནད་ཟེར་ཏེ་སྤྱིར་བཏང་ཨ་ནི་སྦེ་སླབ་སྲོལ་ཡོད་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་འདི་ད་ནད་གཞི་གཅིག་གིས་གཅིག་ལས་འབུ་བའི་ནད་གཞི་ཏེ་ནད་འབུབ་བཱའི་རཱསི་ལས་བརྟེན་ཏེ་གིས་བྱུང་བའི་ནད་གཞི་ཅིག་ཨིན་ཟེར་ཞུ་ནི་ཨིན་ལགས། ལགས། ཏེ་སེམས་ཅན་འབད་བ་ཅིན་གཙོ་བོ་ར་ཏེ་ང་བཅས་ར་ནོར་ཏེ་མར་ལྷོ་མཚམས་ལུ་འབད་བ་ཅིན་མ་ཧེ་ཚུ་ནང་ལུ་སྦེ་ལགས། ཏེ་ཐོབ་སྲོལ་ཡོད་ཟེར་ཞུ་ནི་ཨིན་ལགས། ཏེ་ནད་གཞི་འདི་གི་ཚབས་ཆེན་ག་དེ་སྦེ་ཡོད་ཟེར་བ་ཅིན་ཏེ་དར་ཁྱབ་འགྱོ་ནི་འདི་ཨ་ཙི་ཙི་མང་སུ་ཅིག་འབད་དེ་འབད་ས་ཅིག་རུང་ཏེ་སྒོ་ནོར་སེམས་ཅན་ལུ་ཤི་རྐྱེན་དང་ཨ་ནི་ཚུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མི་འགྱོ། ཏེ་ད་ལྟོ་ང་བཅས་ཀྱི་ཚད་གཞི་དང་བསྟུན་ཏེ་འབད་བ་ཅིན་ཏེ་བརྒྱ་ཆ་5་དེ་ཅིག་གི་ལས་མེད་ཟེར་ཞུ་ནི་ཨིན་ལགས། ལགས། ཅིག་ནཱ་གཙོ་འཛིན་གོང་འཕེལ་ལུ་ཞུ་ད་གེ་ལགས། ད་ནི་ང་བཅས་ར་ད་ལྟོ་གི་ནད་གཞི་འདི་ཏེ་ལམ་པི་སི་ཀིན་ཟེར་མི་འདི་འདི་ག་དེ་སྦེ་ད་ག་དེ་སྦེ་ལྷོད་ཡོདཔ་ཨིན་ན། ཏེ་འདི་ཐོབ་ཐང་ག་དེ་སྦེ་ཐོབ་ཨིན་ན། ད་རེས་ང་བཅས་ར་འབྲུག་རྒྱལ་ཁབ་ནང་ལུ་དེ་སྦེ་ཁྱབ་སྤེལ་འགྱོ་མི་འདི་ག་ཅི་ལས་བརྟེན་ཡར་སོངམ་ཨིན་ན་ཨ་ནི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ད་དང་པ་ར་ང་བཅས་རྒྱང་བསྒྲགས་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ནཱ་གི་དྲི་བ་གི་ལན་ཞུ་བ་ཅིན་ལགས། ད་ཨ་ནི་ནད་གསརཔ་ཨིན་ལགས། ད་ད་ཅི་ར་འཕྲལ་ཁམས་ཤོས་ང་བཅས་ནང་ལུ་ཨེཕ་རི་ཀན་སུའིན་ཕི་བར་གྱི་ནད་ལྷོད་ཅི་ལགས། ལགས། ད་ཨ་ནི་ཚུ་ནད་གསརཔ་མེན་པ་ལགས། ང་བཅས་རྒྱལ་ཁབ་ནང་ལུ་ང་བཅས་ལུང་ཕྱོགས་ནང་ལུ་ནད་གསརཔ་ཨིན་ལགས། ད་ཨ་ནི་ང་བཅས་ལམ་པི་སི་ཀིན་ཌི་ཟིས་སླབ་མི་འདི་ད་དང་ཕུ་ཕར་ཨེཕ་རི་ཀ་ནང་ལུ་ཏེ་ཧེ་མ་ལས་ར་འདུག་ལགས། སྤྱི་ལོ་1929་ལུ་ར་ཕར་ཛམ་བི་ཡ་ཟེར་མི་རྒྱལ་ཁབ་ནང་ལུ་འདུག་ལགས། ལགས། ཏེ་ཕར་ལས་དར་ཁྱབ་འབད་དེ་ར་ཏེ་ཕར་ཡུ་རོབ་ནང་ལྷོད་ཏེ་མི་ཌལ་ཨིསཊ་ནང་ལྷོད། ཏེ་ང་བཅས་ར་ནཱ་ལུང་ཕྱོགས་ལྷོ་ཨེ་ཤི་ཡ་ནང་ལུ་འབད་བ་ཅིན་ཏེ་2019་ལས་མར་ལྷོད་པས་ལགས། ལགས། དེ་འགོ་དང་པ་མར་བང་ལ་དེཤ། དེ་ལས་ཨིན་ཌི་ཡ་ང་བཅས་ར་མར་ཁྱིམ་ཚང་རྒྱལ་ཁབ་ཨིན་ཌི་ཡ་ནང་ཏེ་ནེ་པཱལ་ནང་ཨ་ནི་སྦེ་ཐོན་ནུག་ལགས། ད་ང་བཅས་ར་རྒྱལ་ཁབ་ནང་2021་ནང་ལུ་ཚར་གཅིག་ཐོན་ཡི་ལགས། བསམ་རྩེ་དང་གསར་སྤང་ལུ་ལགས། ལགས། ད་ཨ་ནི་ནང་རོགས་གནམ་མེད་ས་མེད་དར་ཁྱབ་མ་འགྱོ་ལགས་འདི་གང་ཏེ། ད་དུས་ཅི་འབད་བ་ཅིན་ད་ཨ་ཙི་མ་འདྲཝ་ཅིག་དར་ཁྱབ་ཡར་སོ་ཡི་ལགས། ད་འདི་ཡང་ང་བཅས་ནད་གཞི་འདི་ང་བཅས་འབུཔ་ལས་མེན་པ་ལགས། ད་ཝེཀ་ཊར་འདི་ང་བཅས་ཀྱི་ཨིན་སེཀཊ་ང་བཅས་གཟན་དུམ། གཅིག་གཟན་དུམ། དེ་གཅིག་ང་བཅས་ར་ནོར་གྱི་གྱང་ས་ནང་ལས་འཇམ། འཇམ་ལགས། ད་འདི་ཚུ་ནང་ལས་གཅིག་གིས་གཅིག་སྦེ་ད་ང་བཅས་ཁྲག་ནོར་ནད་ཡོད་མི་ལམ་པི་སི་ཀིན་ཌི་ཟིས་ཡོད་མི་ནོར་གྱི་ཁྲག་འདི་ཨ་ནི་གཟན་དུམ་དང་ཨ་ནི་ནོར་གྱི་གྱང་ས་ནང་གི་ཇ་ནང་ལགས། ཨ་ནི་གི་ཁྲག་འདི་འཐུང་ཨ་ནཱ་ལས་མི་མི་ལུ་སྐྱེ། ད་ཨ་ནི་སྦེ་དར་ཁྱབ་འགྱོ་ཡི་ལགས། ལགས། ད་ཨ་ནི་འདི་ང་བཅས་ད་སྦོ་ལོགས་ཁར་མེན་པ་ལགས། ད་འཇམ་ལོ་ད་ང་བཅས་ཀྱི་གཟན་དུམ་འདི་ཚུ་གནམ་མེད་ས་མེད་ད་ཀི་ལོ་མི་ཊར་འབད་བ་ཅིན་50་ལས་ཡར་གནམ་མེད་ས་མེད་ཁོང་འགྱོ་ཡང་མི་ཚུགས་སྨོ་ལགས། ལགས། ད་ཐག་རིང་ས་སྦེ་ད་ང་བཅས་མར་གསར་སྤང་བསམ་རྩེ་ལས་ག་དེ་སྦེ་ཡར་ང་བཅས་ཡར་ལྗང་ཁ་ཐུག་ད་ཕར་སྤ་རོ་ཧཱ་ལུ་ག་དེ་སྦེ་ལྷོད་ཡི་ཟེར་བ་ཅིན་ད་ང་བཅས་ནོར་གྱིས་ར་འབག་དགོ་པས་ལགས་མར་ལས། ད་ནོར་མར་ལས་ཡར་ང་བཅས་ད་གནམ་དགུན་མར་བཞག་གནམ་བྱཱར་ཡར་འོངམ་ད་ད་ནོར་ཨ་ནི་སྦེ་ཁོང་གིས་སྦེ་གཅིག་ཁར་སྦེ་འོང་དགོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ཙི་ཐག་རིང་ས་སྦེ་ཨ་ནི་སྦེ་སྐྱེ་འོང་ཟེར་ཞུ་ནི་ལགས། ལགས། ལགས། ད་མ་པ་ད་ལྟོ་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཏེ་གནམ་མེད་ས་མེད་དར་ཁྱབ་འདི་ཚུ་ཏེ་ང་བཅས་ར་གི་ཚོགས་ས་བར་ན་ཧ་ལམ་ཅིག་ཡར་སོང་། ཨ་ནི་འབདཝ་ད་ལུ་འདི་ཚུ་ད་དར་ཁྱབ་དེ་སྦེ་འགྱོཝ་ད་འདི་བཀག་ཐབས་དང་འདི་ཚུ་ཅིག་ག་དེ་སྦེ་ད་འདི་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར། ད་འདི་དར་ཁྱབ་ཀྱི་ད་རེས་ང་བཅས་ར་སྒོ་ནོར་ལས་ཁུངས་འབད་རུང་འདྲ་ཏེ་གཞན་མི་ང་བཅས་འདི་དང་འབྲེལ་བ་ཡོད་པའི་ལས་ཁུངས་ཁ་ཐུག་ལས་ད་རེས་ག་དེ་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ལགས། མི་ཚུ་ལུ་གོ་བརྡ་སྤྲོད་ཅིག་ག་དེ་སྦེ་མཛད་དོ། འདི་ནད་གསརཔ་ཅིག་ཨིན་མས་པ་ལགས། ཨ་ནི་འབདཝ་ད་ལགས། ཨིན་ལགས། ད་གོ་བརྡ་སྤྲོད་འདི་འབདཝ་འབད་ས་ར་ཨིན་ཟེར་ཞུ་ནི་ཨིན་ལགས། ད་དར་ཁྱབ་མ་འབད་ནི་དོན་ལུ་གཅིག་འདི་ད་ང་བཅས་ད་ནད་ང་བཅས་ཀྱི་ཨ་ནི་ནོ་ཊི་ཕའི་བཱལ་ཌི་ཟིས་ཟེར་ད་ང་བཅས་སྙན་ཞུ་འབད་དགོ་པའི་ནད་གཞི་ཅིག་ཨིན་ལགས། ད་ཨ་ནི་ད་ཨ་ནི་སྦེ་ཐོན་ནུག་ཟེར་བ་ཅིན་ད་བདུན་ཕྲག་གྷན་ཊ་24་ལུ་ལགས། ད་ཨིན་ཅི་མིན་ཅི་ང་བཅས་ཀྱིས་སྙན་ཞུ་འབད་དགོཔ་འདི་ཁག་ཆེ་ལགས། ད་སྙན་ཞུ་འབདཝ་ཅིག་ང་བཅས་ར་སྒོ་ནོར་གྱི་རྒྱ་སྐྱེད་ལས་རོགསཔ་འདི་ཚུ་ལགས། ད་ཕར་འགྱོ་བརྟག་དཔྱད་འབད་ཨིན་ན་མེན་ན་ད་ཏེ་སྨན་བཅོས་འགོ་བཙུགས་ལགས། ད་ཅི་ནཱ་ཞུ་བཞག་དགོཔ་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཐ་ན་ང་བཅས་ར་ལུང་ཕྱོགས་ནང་ལུ་ར་ང་བཅས་ད་ཨ་ནི་གི་སྨན་ཁབ་མེད་ལགས། ལགས། ད་འདི་ད་ང་བཅས་ནད་མངམ་ལུ་རིམ་གྲོ་ཟེར་ཞུ་མས་པ་ལགས། ད་ཨ་ནི་བཟུམ་སྦེ་ང་བཅས་ལུ་ཨ་ནི་སྨན་ཁབ་ད་ལྟོ་མེད་ལགས་ད་ལྟོ་ནཱ་ལུ། ལགས། ད་ཕར་ཕྱི་རྒྱལ་ཁབ་ནང་ལས་ཕར་ད་ལྟོ་འདུག་ལགས་ཕར་ལུ། ད་ང་བཅས་ཕར་ལས་ཡང་ད་འབག་ནི་གི་པར་རྐྱབ་དོ་ཟེར་ཞུ་ནི་ཨིན་ལགས། ད་ལྟོ་འདི་ད་མང་ཤོས་ར་ལུ་ཨ་ནི་ད་པགས་ཀོ་གི་ནད་འབད་ཞིན་ན་པགས་ཀོ་ནང་བ་ཏ་བུ་ཏོ་འཐོན། ཁ་ལས་མར་ཁ་ཆུ་ཟག། ཨ་ནི་འབདཝ་ད་དྲེག་པ་རྐྱབ། ཆང་བཟའ་མ་ཚུགས་སྨོ་ལགས། ལགས། ཆུ་འཐུང་མ་ཚུགས། ཨ་ནི་འབདཝ་ད་ད་ཨ་ནི་ཚུ་གི་ད་རྟགས་མཚན་དང་བསྟུན་པའི་གི་ང་བཅས་ཀྱི་ཉིན་ནུབ་མེད་པར་ང་བཅས་ར་གི་ནཱ་སྒོ་ནོར་གྱི་རྒྱ་སྐྱེད་ལས་རོགསཔ་འདི་ཚུ་གནམ་མེད་ས་མེད་དཀའ་སྡུག་རྒྱ་ནག་སྦེ་ལཱ་འབད་དོ་ཟེར་ཞུ་ནི་ཨིན་ལགས། ད་གནམ་མེད་ས་མེད་རྒྱབ་སྐྱོར་འདི་ཕུལ་དོ་ལགས། ག་དེ་དྲག་དྲག། དེ་འབདཝ་ད་ཅི་དོ་བཟུམ་ར་ད་ང་བཅས་ཨ་ནཱ་གཟན་དུམ་ལུ་ཨ་ནི་ཚུ་ང་བཅས་ཀྱིས་ད་བཀག་ཚུགས་ཚུགས་འདི་བཀག་དོ་བ་ལགས། དེ་ད་ང་བཅས་ར་གི་འཕྲོད་བསྟེན་གྱི་ཅིག་མས་ལགས། ད་ནོར་གྱི་གྱང་ས་སྦོ་ལོགས་ཁ་ལས་ཕར་ཆུ་རོག་རོག་གི་སྨོ་ལགས། ཨ་ནི་བཟུམ་སྦེ་ཁམས་ལུ་སི་སི་སྦེ་བཞག་འབད་བ་ཅིན་ཨ་ནཱ་ལུ་ང་བཅས་ད་འཇམ་ལོ་ང་བཅས་གཟན་དུམ་འདི་ཚུ་འདི་ སྤེལ་ནི་གི་ཨ་ནི་མེན་པ་ལགས། ས་གོ་ཅིག། ད་ཨ་ནི་བཟུམ་འབདཝ་ད་ཅིག་ད་གཙང་སྦྲ་ཡང་ང་བཅས་བསྟེན་དགོཔ་གནམ་མེད་ས་མེད་ཁག་ཆེ་ལགས། ཨ་ནི་ཚུ་ང་བཅས་གོ་བརྡ་སྤྲོད་ད་ཅིམ་ཅིམ་ཟེར་ཞུ་ནི་ཨིན་ལགས། ལགས། ལགས། ནཱ་ཨ་ནི་རྡོ་ཤིང་ངོ་ཚབ་ལུ་ཅིག་ཞུ་ད་གེ། ད་ཅི་ནཱ་གིས་གསུང་ཡང་གསུངས་ཏེ་ད་མ་པ་འདི་ནད་གཞི་འདི་གནམ་མེད་ས་མེད་ཉེན་ཁ་ཆེ་ཏོག་ཏོ་ཅིག་མེན། ཨིན་དེ་འབད་ཟེར་རུང་བཀག་དགོ་ཟེར། དེ་འབདཝ་ད་ལུ་འདི་ཚུ་ད་ང་བཅས་ར་སྒོ་ནོར་ཟེརཝ་ད་ལུ་ནོར་དང་ཨ་ནི་གི་རིགས་ལུ་རྐྱངམ་ཅིག་ཨིན་ན། དེ་མེན་པའི་གི་ཏེ་གཞན་མི་སྒོ་ནོར་ད་ང་བཅས་ར་བྱ་ཡོད། དེ་ལས་ཏེ་སྒོ་ཁར་ཕགཔ་དང་འདི་ཚུ་ཡོད། ལུག་ར་ཨ་ནི་སྦེ་གསོ་མི་ཡང་ཡོད་པ་ལགས། འདི་ཚུ་ལས་ཐོབ་ཨིན་ན། ཨ་ནི་འབདཝ་ད་ལུ་ད་ཨ་ནི་ཅིག་ག་དེ་སྦེ་ཡོད་ག། འདི་ནོར་ལུ་རྐྱངམ་ཅིག་སྦེ་ཨིན་ན། འདི་ཚུ་ལས་ཏེ་སྲུང་བཀག་ཐབས་དང་འདི་ཚུ་འབད་དགོཔ་གི་ཐབས་ལམ་བསྟེན་དགོཔ་འདི་ཚུ་ག་དེ་སྦེ་ཡོད་ག་ཟེར་ལགས། ལགས་ལགས། ད་ནི་སྤྱིར་བཏང་ལུ་འབད་བ་ཅིན་ང་བཅས་ནོར་དང་ད་ཅི་ང་ནཱ་ཞུ་དོ་བཟུམ་མ་ཧེ་ལུ་ཐོབ་མེན་པ་ལགས། ཏེ་ཨིན་དེ་འབད་ཟེར་ཅི་རུང་ཡང་རུང་ཚན་རིག་པ་ཚུ་གིས་ཞིབ་འཚོལ་འབད་བལྟཝ་ད་ལུ་ཏེ་ད་སེམས་ཅན་སྒོ་ནོར་སེམས་ཅན་རྟ་ཏེ་རི་དྭགས་ཀྱི་སེམས་ཅན་འབད་བ་ཅིན་ང་བཅས་ར་ཀ་ཤ་གི་རིགས་ཚུ་ནང་ལས་སྦེ་ཏེ་ད་རེ་རེ་གཉིས་གཉིས་ཏེ་ད་ནད་གཞི་ཐོབ་པའི་གི་ལོ་རྒྱུས་འདུག་ཟེར་ཞུ་ནི་ལགས། ཏེ་ཨིན་དེ་འབད་ཟེར་ཅི་རུང་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ང་བཅས་ར་མ་ཧེ་དང་ཨ་ནི་ཚུ་ནང་ཡང་གནམ་མེད་ས་མེད་ཅིག་ཐོན་ཐོནམ་གྱི་ལོ་རྒྱུས་ཅིག་མེད་ལགས། ཏེ་ད་གཙོ་བོ་ར་ནོར་ཏེ་སྐབས་ཅིག་ཁ་ལས་རེ་རེ་གཉིས་གཉིས་ང་བཅས་ར་གཡག་ལུ་ཡང་དོགས་པ་ཐོབ་ཐོབ་པའི་དོགས་པ་གཉིས་གསུམ་དེ་ཅིག་ཡོད། ལགས། དེ་འབདཝ་ད་རི་དྭགས་སེམས་ཅན་ནང་ལས་ཕར་འདི་ད་ལྟོ་གནས་ཚད་ག་ནི་ཡང་མེད་ཟེར་ཞུ་ནི་ལགས། ཏེ་བཀག་འཛིན་འདི་ཏེ་ད་མ་པ་སྤྱིར་བཏང་ལུ་བཀག་འཛིན་འབད་དགོ་པ་ཅིན་གཉན་འགོག་གི་སྨན་ཁབ་འདི་བཙུགས་དགོ་པས་ལགས། ཏེ་ད་ཅི་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་ཏེ་གཉན་འགོག་གི་སྨན་ཁབ་འདི་བཙུགས་པ་ལུ་ཏེ་ང་བཅས་ནཱ་ལུང་ཕྱོགས་ནང་ལུ་ད་ལྟོ་མེད་ཟེར་ཞུ་ནི་ལགས། ཏེ་ང་བཅས་ར་འདི་དང་འབྲེལ་བ་ཡོད་མི་གི་ད་རུང་སྨན་ཁབ་གཉིས་གསུམ་དེ་ཅིག་ཡོད་པས་ལགས། ནད་གཞི་འདི་དང་འབྲེལ་བ་ཡོད་མི་གི། ཏེ་ཧེ་མ་ཚར་གཅིག་ནད་གཞི་འདི་གསརཔ་སྦེ་ཐོནམ་འབདཝ་ད་ལུ་ཏེ་གཞན་མི་རྒྱལ་ཁབ་ཚུ་གིས་འདི་ལག་ལེན་འཐབ་བལྟ་ནུག་པ་ལགས། ཏེ་བལྟཝ་ད་ལུ་འདི་གིས་གནམ་མེད་ས་མེད་ཅིག་ཕན་ཐོགས་མ་བྱུང་པས་ཟེར་ཞུ་ནི་ལགས། ཏེ་ང་བཅས་གཞི་འདི་ལུ་བཞག་སྟེ་སྦེ་ཏེ་ཨ་ནི་སྨན་ཁབ་འདི་ཚུ་ཏེ་ང་བཅས་ནཱ་ནང་འདྲེན་མ་འབད་བར་བཞག། ཏེ་ད་ལྟོ་གསརཔ་རོགས་གཞན་མི་རྒྱལ་ཁབ་ཚུ་ནང་ལུ་ལེགས་ཤོམ་སྦེ་སྤུས་ཚད་ཡོད་མི་གི་ཏེ་བཀག་འཛིན་འབད་ཚུགས་མི་གི་ཏེ་སྨན་ཁབ་ཚུ་འདི་ང་བཅས་ད་ལྟོ་ནང་འདྲེན་འབད་ནི་གི་ཏེ་ད་བློ་སླབ་པའི་སྒང་ར་ཡོད་ཟེར་ཞུ་ནི་ལགས། ལགས། རྡོ་ཤིང་ངོ་ཚབ་ལུ་ར་ཞུ་གེ་ལགས། ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ནད་འདི་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་འདི་མེད། ཨིན་དེ་འབད་ཟེར་རུང་ང་བཅས་ར་ཏེ་འདི་ཉེན་སྲུང་འབད་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གིས་མ་པ་ནཱ་ང་བཅས་ར་གཙོ་འཛིན་གྱིས་གསུང་གནང་སྟེ་ཧ་ལམ་རྟགས་མཚན་འདི་ཚུ་ག་དེ་སྦེ་ར་སྟོནམ་ཨིན་ན། ཨིན་དེ་འབད་ཟེར་རུང་ད་ང་བཅས་གཡུས་ཁ་ལས་ཕར་ཡོད་མི་གི་མི་སེར་ཚུ་གིས་ད་འདི་གི་སྨན་བཅོས་འདི་གནམ་མེད་ས་མེད་ཅིག་མེདཔ་མས། ད་ད་རེས་རྟགས་མཚན་འདི་ཚུ་སྟོནམ་འབདཝ་ད་ཁོང་རའི་ཁ་ཐུག་ལས་བདག་འཛིན་འཐབ་དགོཔ་ད་རྟགས་མཚན་ཧེ་མ་ར་ག་ཅི་སྟོནམ་ཨིན་ན། ད་ང་བཅས་མི་གིས་འདི་ནད་འདི་ཐོབ་ཨིནམ་ངོས་འཛིན་ཅིག་ག་དེ་སྦེ་འབད་ཚུགས་ག་ཟེར་ཨ་ནི་ཅིག་ལགས། ལགས། ད་ཨ་ནི་ད་ལམ་པི་སི་ཀིན་ཌི་ཟིས་ཀྱི་ཐད་ཁར་ལྷོདཔ་ད་འདི་ཏེ་ངོས་འཛིན་འབད་ནི་འདི་ཨ་ཙི་འཇམ་ཤོས་ཅིག་ཨིན་ཟེར་ཞུ་ནི། ལགས། དེ་ག་ཅི་སྨོ་ཟེར་བ་ཅིན་ཏེ་རྟགས་མཚན་འདི་ཏེ་པགས་ཀོ་ལུ་སྤོ་རོ་འཐོན་ནི་གི་འགོ་བཙུགསཔ་ད་ར་ཨ་ནི་སྦེ་བཙུགས་འབད་དོ་པ་ལགས། ལགས། ཏེ་ཨ་ནི་སྦེ་བཙུགསཔ་ད་ལུ་ཏེ་སྤོ་རོ་ཨ་རྟག་དང་མ་འདྲཝ་གི་སྦོ་ཏོ་དང་ཨ་ནི་ཚུ་འཐོན་འབད་བ་ཅིན་ཏེ་འདི་ད་ཧ་ལམ་ཅིག་ལམ་པི་སི་ཀིན་ཌི་ཟིས་ཨིན་པས་ཟེར་ཕོ་ཚོད་དཔག་ཚུགས་ལགས། ཏེ་ད་ཨ་ནི་སྦེ་ཏེ་དེ་སྦེ་ར་ཏེ་སྤོ་རོ་ཚུ་ཡང་དམར་སྦེ་འཐོན། ཏེ་དམར་འཐོན་པའི་སྒང་ལས་གཟུགས་ཁར་དྲེག་པ་རྐྱབ། ཏེ་བཞེས་སྒོ་ཚུ་བཟའ་མ་ཚུགས། ཏེ་ད་འབག་འབག་ཚར་ནི་འབད་བ་ཅིན་ཏེ་དེ་ཚུ་ཡང་བཤལ་ཁུ་ཏེ་ཨ་ནི་བཟུམ་སྦེ་གི་ལགས། རྟགས་མཚན་ཚུ་སྟོན་ནི་ཡོད་ཟེར་ཞུ་ནི་ལགས། ལགས། ཏེ་འདི་དང་བསྟུན་ཏེ་མི་གིས་ད་རུང་ཏེ་གཟུགས་ཁར་ཨ་ཙི་ཅིག་ནད་གཞི་ཕོག་པའི་སྒང་ལས་ཨོམ་ཚུ་སྐམ། ཏེ་ད་གླང་ཚུ་འབད་བ་ཅིན་ཕར་དྲག་མ་ཚུགས། ཨ་ནི་བཟུམ་སྦེ་གི་རྟགས་མཚན་ཚུ་སྟོན་ནི་ཡོད་ལགས། ལགས། ཏེ་ད་སྤྱིར་བཏང་ལུ་ད་ང་བཅས་མི་སེར་ཚུ་གིས་ཏེ་ད་ཨ་ནི་སྦེ་ཐོནམ་ད་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་མ་པ་སྔོན་འགོག་གི་བཀག་འཛིན་འདི་ལེགས་ཤོམ་སྦེ་འབད་ནི་གི་དོན་ལུ་འདི་སྨན་ཁབ་ར་ཨིན། ཏེ་ཨིན་དེ་འབད་ཟེར་ཅི་རུང་ཏེ་ད་ཅི་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ནོར་སེམས་ཅན་ཚུ་བཞག་ས་གི་མཐའ་འཁོར་ཚུ་ཧིང་སངས་ས་སྦེ་ཏེ་ད་འདི་ནང་ལུ་ཏེ་ད་ང་བཅས་ར་ད་རེས་ནངས་པ་ཨ་ནི་ཕ་ལའི་ནེཊ་ཟེར་འདུག་པ་ལགས། ཏེ་དེ་ཚུ་ཡང་ཏེ་ད་མ་པ་ང་བཅས་ར་བསིལ་རིས་ཚུ་ཨ་ནི་ཚུ་ད་ནོར་གྱི་བྱང་ས་ནང་ལས་ཕར་བཀབ། ཏེ་ལ་ལུ་གིས་འདི་རུང་སེམས་ཅན་ཚུ་ལུ་ཨ་ནི་སྦེ་བཀབ་སྟེ་འདུག་ལགས། ཏེ་ཨ་ནི་ཚུ་ཡང་གནམ་མེད་ས་མེད་ཏེ་ལམ་སྟོན་བཟང་པོ་ཅིག་མས་ཟེར་ཏེ་ལགས། བྱ་སྒོ་ཡི་རིམ་པ་ལེགས་ཤོམ་ཅིག་ཨིན་ལགས། ཕཱརམ་ནང་ལུ་ཏེ་རུང་འབུཔ་དང་ཨ་ནི་ཚུ་གིས་སོ་མ་བཏབ་ནི་གི་དོན་ལུ། ཏེ་ད་རུང་འདི་གི་ཁ་ཐུག་ལས་ད་ནད་གཞི་ག་དེ་ཅིག་སྦེ་ཐོབ་ཅི་འདྲ་ཅིག་འབད་བ་ཅིན་ད་ནད་གཞི་དོན་ལས་བརྟེན་ཏེ་འདི་གནམ་མེད་ས་མེད་ཅིག་ཤི་རྐྱེན་མི་འབྱུང་མས་པ་ལགས། ཨིན་དེ་འབད་ཟེར་ཅི་རུང་རྨ་ཐོན་འབད་བ་ལས་ད་ང་བཅས་ར་སེ་ཀེན་ཌ་རི་བེག་ཊི་རི་ཡལ་ཨིན་ཕེག་ཤཱན་ཟེར། ལགས། ཏེ་གཞན་མི་ནད་འབུཔ་གིས་སྦེ་ད་ང་བཅས་པགས་ཀོ་འདི་ཨ་ནི་ཅིག་འགྱོ་བའི་སྒང་ལས་གཞན་མི་ནད་འབུཔ་ཚུ་གི་ཚུ་ལས་བརྟེན་ཏེ་ཤིཝ་མས་པ་ལགས། ལགས། ཏེ་ཨ་ནི་སྦེ་ཏེ་རྨ་འདི་ཐོནམ་ཅིག་ང་བཅས་ར་སྒོ་ནོར་གྱི་རྒྱ་སྐྱེད་ལྟེ་བ་ལུ་ཏེ་སྒོ་ནོར་རྒྱ་སྐྱེད་ལས་རོགསཔ་ཚུ་ཡོད། ཏེ་ཁོང་ལུ་སྙན་ཞུ་འབད། ཏེ་ཁོང་གིས་གནང་མི་གི་སྨན་ཚུ་ཏེ་ལེགས་ཤོམ་སྦེ་ཚུལ་མཐུན་སྦེ་ཏེ་ཁོང་གི་བསླབ་བྱ་དང་བསྟུན་ཏེ་སྦེ་ཏེ་ལག་ལེན་འཐབ། ཏེ་དེ་གུ་ལས་རྨ་ཚུ་ལེགས་ཤོམ་སྦེ་བདག་འཛིན་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་གནམ་མེད་ས་མེད་ཤི་རྐྱེན་མ་བྱུང་མི་འདི་འདི་མེན་ན་ཟེར་མནོཝ་ཅིག་ཡོད། ལགས་ལགས་ལགས། གཙོ་འཛིན་ཨ་ནི་ཞུ་ད་གེ་ལགས། ད་ད་རེས་ཨ་ནི་ལམ་པི་ཌི་ཟིས་འདི་གིས་ལགས། ཨ་ནི་གིས་ང་བཅས་ར་མི་སེར་ལུ་མི་ཚུ་ལུ་ལགས། འདི་ལུ་ད་ནོར་དང་འབྲེལ་བ་འཐབ་མི་མང་ཤོས་མི་ཨིན་མས། མི་གི་ལུ་ཡང་ཉེན་ཁ་ཅིག་ག་དེ་སྦེ་ཡོད་ག་ཟེར་ལགས། དེ་ལས་བརྟེན་ཏེ་ང་བཅས་མི་འདི་ཚུ་ཡང་ད་རང་གིས་རང་བདག་འཛིན་འབད་དགོཔ་དང་འདི་ཚུ་ད་འདི་དང་ཐད་ཀར་འབྲེལ་བ་འཐབ་ཆོག་ཚུགས་མ་ཚུགས་ཨ་ནི་ཅིག་ག་དེ་སྦེ་ཡོད་ལགས། འདི་ཚུ་ཞུ་ལགས། ལགས་ལགས། ད་མི་ལུ་འདི་ང་བཅས་མི་ལུ་འབོ་བའི་ནད་མེན་ཟེར་ཞུ་ནི་ཨིན་ལགས། ད་མི་ལུ་འདི་འབོ་ར་མི་འབོ་ཟེར་ཞུ་ནི་ཨིན་ལགས། ནོན་ཛུ་ནོ་ཊིག་ཟེར་སླབ་འོང་པ་ལགས། ལགས། ད་ཁ་ཙ་རོགས་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་གནས་ཚུལ་ཅིག་ནང་ལས་མར་བཏང་དེས་ལགས། སོ་ཨ་ནི་ག་ཨ་ནི་སྦེ་མི་དང་བཅའ་རྡུང་འཐབ་ས་མཐོང་ཡི་ལགས། ཝའི་ཨ་ནི་སྦེ་ཟེར་ད་ང་བཅས་ར་ད་རེས་ནངས་པ་ནཱ་ཝི་ཅེཊ་ལོ་ཝཊས་ཨེཔ་ཟེར་གནམ་མེད་ས་མེད་ད་བརྡ་བརྒྱུད་ལེ་ཤ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་གཅིག་གིས་གཅིག་ད་མར་ག་དེ་ལས་ཐོན་མི་ན་མ་ཤེས་ལགས། ད་མི་གི་སེམས་དཀྲུག་ནི་གི་ཅིག། ད་ང་བཅས་མི་སེར་གྱིས་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་མི་ལུ་འབོ་བའི་ནད་ཅིག་མ་པ་ལས་ར་མེན་ཟེར་ལགས། ཏེ་ལ་ལུ་གིས་ཨོམ་འཐུང་མི་བཏུབ་ཟེར། ཏེ་ཨོམ་མ་བཞོ་ཨ་ནི་སྦེ་བཞག་མི་འདུག་ལགས། ལགས། ད་ཨོམ་མ་བཞོ་བ་ཅིན་ད་ནོར་ལུ་འབད་བ་ཅིན་རོགས་སྒ་གི་ནད། ཨོམ་གྱི་སྒ་གི་ནད་ཐོབ་ནི་ཉེན་ཁ་འདུག་པ་ལགས། ད་ཨ་ནི་གིས་ནོར་ལུ་ཤི་རྐྱེན་འབྱུང་ནི་ཉེན་ཁ་ཡོད་ལགས། ད་ཨོམ་ལ་ལུ་གིས་ཨོམ་འཐུང་མི་བཏུབ་ཟེར་སླབ་མས་ལགས། ཨ་ནི་སྦེ་མི་འདི་ཚུ་གིས་སླབ་སྤྲོ་ར་མ་སྤྲོ་དོ་ར་མ་དོ་བ་ཤ་མ་པ་སེམས་ཅིག་ལུ། ད་ཨ་ནི་འབད་ནི་མི་འོང་ཟེར་ཞུ་ནི་ཨིན་ལགས། ལགས། ད་མི་ལུ་འབོ་བའི་ནད་གཞི་འདི་ཨིན་ར་མེན། ཏེ་ཨོམ་ཡང་འཐུང་བཏུབ་ཞུ་ནི་ཨིན་ལགས། ལགས། ཏེ་ཨོམ་འཐུངམ་ད་ལུ་ཨོམ་འདི་ལེགས་ཤོམ་སྦེ་བསྐོལ་སྦེ་བཞེས་དགོཔ་ཁག་ཆེ་ལགས། ད་ཨོམ་ལས་ང་བཅས་ར་ལམ་པི་སི་ཀིན་ཌི་ཟིས་མེན་པར་ང་བཅས་ར་གི་ད་ཊི་བི་ཟེར་སྨོ་ལགས། བད་ཀན་གྱི་ནད་གཞི་འོང་ལགས། ཨ་ནི་ང་བཅས་ནོར་ལས་ང་བཅས་མི་ལུ་འབོ་ནི་གི་ཉེན་ཁ་ཡོད་ལགས། ལགས། ཏེ་བུ་རུ་སི་ལོ་སིས་ཟེར་ཡོད་ལགས། ད་ང་བཅས་ད་ཨོམ་ཟེར་བ་ཅིན་ཨོམ་འདི་ཨིན་ཅི་མིན་ཅི་ད་དང་ཕུ་བཟུམ་མི་བཏུབ་ལགས། ད་ནད་མ་འདྲཝ་ཐོན་པའི་སྒང་ལས་འདི་ང་བཅས་བསྐོལ་སྦེ་བཞེས་ར་བཞེས་དགོ་ཞུ་ནི་ཨིན་ལགས། ཨ་ནི་ཅིག་ལགས། ལགས། ད་ལྟོ་གི་ནད་གཞི་འདི་ལས་བརྟེན་ཏེ་འདི་ཉེན་ཁ་ག་ནི་ཡང་མིན་ནུག་སྨོ་ལགས། ཉེན་ཁ་འདི་མེད་ལགས། ཨོམ་དང་གཞན་མི་ང་བཅས་ར་ནོར་གྱི་ཐོན་སྐྱེད་ག་ཅི་ར་འབད་དེ་འབད་རུང་ཉེན་ཁ་མེད། ལ་ལུ་ཅིག་ཨ་ནི་བཟུམ་ནད་གཞི་ཐོབ་སྟེ་སྦེ་ཤི་ཞིནམ་ལས་སྦེ་ཤ་ཟ་མི་རེ་ཐོན་འོང་ག་ཡ་ལགས་མི་ཤེས་ལགས། ཨ་ནི་ཚུ་གི་འདི་ཚུ་གིས་ག་དེ་སྦེ་འོང་ག་ཟེར་ལགས། ད་ཤ་གི་ཐད་ཁར་ལུ་འབདཝ་ད་ལུ་ད་ང་བཅས་ཀྱིས་ཤ་བཞེས་ད་བཞེས་བཏུབ་ཟེར་ཨ་དེ་སྦེ་ཞུ་ནི་མེད་ལགས། ཨ་ནི་འདི་ད་ཨ་ནི་ཡང་ད་ང་བཅས་ར་ད་ནོར་ད་ང་བཅས་ར་ད་རྒྱ་ལས་མར་འབོ་ཏོ་རིགས་ཤི་ཨ་ནི་འབད་བ་ཅིན་འདི་ཁྱད་མིན་འདུག་པ་ལགས། ད་ནད་མེད་པའི་ལོ་རྒྱུས་མས། ཨ་ནི་ཤི་ཤུལ་གྱི་ད་ནད་ལས་ག་ཅི་ར་འབད་རུང་ད་སེམས་ཅན་གྱི་ནད་ལས་ཤི་མི་གི་ཤ་འདི་ད་རབ་རྒྱུན་བཞེས་མ་ད་ཞུ་ནི་ཨིན་ལགས། ག་དེམ་ཅིག་སྦེ་ད་གནམ་མེད་ས་མེད་ཅིག་མེད་པ་ཅིན་པགས་ཀོ་འདི་ཚུ་ག་ར་ཨ་ནི་སྦེ་སྦེ་ཏེ་ལེགས་ཤོམ་སྦེ་བཙོ་སྟེ་བཞེས་པ་ཅིན་ཏེ་གནམ་མེད་ས་མེད་དེ་འབདཝ་ད་ང་བཅས་ཀྱིས་འདི་ད་མ་པ་ལས་བཞེས་མ་ད་ཞུ་ནི། ལགས། ཨ་ནི་སྦེ་ཞུ་ནི་ཨིན་ལགས། ད་ནད་ག་ཅི་ར་ཨིན་དེ་འབད་རུང་ནད་ལས་བརྟེན་ཤི་མི་གི་ཨིན་ལགས། ལགས་ལགས་ལགས་བཀའ་དྲིན་ཆེ། ལགས་ཅིག་རྡོ་ཤིང་ངོ་ཚབ་ལུ་ཨ་ནི་ཞུ་ད་གེ་ལགས། ད་ད་རེས་ཧ་ལམ་ང་བཅས་རྫོང་ཁག་20་ལས་ཏེ་18་དང་ཞིནམ་ལས་དར་ཁྱབ་སྦོམ་སྦེ་ར་འགྱོ་ཡི་གི་ལོ་རྒྱུས་བཟུམ་ཅིག་སྦེ་ད་དར་ཁྱབ་སྦོམ་ཟེརཝ་ད་ལུ་ད་འདི་ཚུ་དར་ཁྱབ་འདི་ཚུ་ཅིག་ག་དེ་སྦེ་འགོ་བཙུགས་ཅི་ག་ཨ་ནི་ཅིག་ཧ་གོ་དགོ་པས་མནོ་བསམ་ཁག་ཆེ་ལགས། ཨ་ནི་འབདཝ་ད་ལུ་ད་ད་རེས་ང་བཅས་རྫོང་ཁག་18་ཟེརཝ་ད་ག་དང་ག་ར་ཨིན་ན། ད་འདི་ཚུ་ནང་ལས་ཕར་ད་རེས་ཏེ་ད་འདི་ལུ་མཐུན་རྐྱེན་དང་འདི་ཚུ་གི་རྒྱབ་སྐྱོར་འདི་ཚུ་ཅིག་ད་ནོར་ག་དེམ་ཅིག་ད་ཅིག་ལུ་འདི་གིས་གནོད་ཉེན་བྱུང་དོ་ཡོད་ག་ཨ་ནི་ཅིག་ལགས། ལགས་ལགས། ད་ང་བཅས་ད་ལྟོ་ནད་གཞི་དར་ཁྱབ་འགྱོ་མི་འདི་ད་ཅི་ནཱ་ཞུ་དོ་བཟུམ་སྦེ་ཏེ་གཙོ་བོ་ར་མར་ད་ལྟོ་ལུང་ཕྱོགས་ནང་ལུ་ཁྱབ་སྤེལ་འགྱོ་ནི་འདི་གིས་མར་རྒྱ་གར་གཞུང་རྒྱ་གར་གྱི་ས་མཚམས་ཚུ་ནང་ལས་སྦེ་དར་ཁྱབ་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ཡང་ཏེ་ད་མ་པ་མར་རྒྱ་གར་ས་མཚམས་ཀྱི་རྫོང་ཁག་ཚུ་ནང་དར་ཁྱབ་འགྱོཝ་ད་ར་བཀག་འཛིན་འབད་བ་ཅིན་འདི་ཏེ་བཀག་འཛིན་འབད་ཐབས་འདི་འདུག་པ་ལགས། ཨིན་དེ་འབད་ས་ཅིག་རུང་ཏེ་སྤྱིར་བཏང་ལུ་གནམ་མེད་ས་མེད་ང་བཅས་ར་མི་ལུ་ཉེན་ཁ་མེད། ཏེ་ནོར་ལུ་ཡང་གནམ་མེད་ས་མེད་ཚབས་ཆེན་ཅིག་མེན་འདི་གིས་ཏེ་བཀག་འཛིན་འབདཝ་ད་ལུ་ཡང་ཏེ་མི་སེར་ཚུ་ལུ་སྟབས་བདེཝ་མ་བདེཝ་སྦོམ་འདུག་ཟེར། ཏེ་དེ་སྒང་ལུ་ང་བཅས་ར་ནོར་མ་ན་མི་ཚུ་འདི་ཏེ་གནམ་མེད་ས་མེད་ཅིག་ད་ཕར་ཚུར་འགྲོ་འགྲུལ་འབད་ནི་ལུ་མ་དཀའ། ཏེ་ནོར་པགས་ཀོ་གི་ནད་གཞི་ཐོབ་ཨ་ནི་ཚུ་འདི་བཀག་འཛིན་མེད་དེ་ཨ་ནི་སྦེ་ད་འབད་ཡི་ཟེར་ཞུ་ནི་ལགས། ལགས། ཏེ་ད་ད་རུང་ཏེ་སྤྱིར་བཏང་ལུ་ང་བཅས་ར་ད་ལྟོ་ཞུ་དགོཔ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་རྫོང་ཁག་20་ཡོད་པའི་ནང་ལས་ཏེ་18་དེ་ཅིག་འདི་ག་ར་ཏེ་ནད་གཞི་ཐོབ་སྟེ་ཡོད། ཨིན་དེ་འབད་ས་ཅིག་རུང་གྱངས་ཁ་ཅིག་གཟིགས་བལྟ་བ་ཅིན་ཏེ་ཤི་རྐྱེན་འདི་ཧ་ལམ་500་དེ་ཅིག་ར་ཨིན་ལགས། ཏེ་ཨ་ནི་གི་བརྒྱ་ཆ་ཕབ་སྟེ་འབད་བ་ཅིན་ཐོབ་མི་འདི་ཧ་ལམ་6་ལང་མ་ལངམ་ཅིག་ཨ་ནི་འབདཝ་ད་ལུ་ཏེ་བརྒྱ་ཆ་ཕབ་ད་ལུ་ཏེ་བརྒྱ་ཆ་5་དེ་ཅིག་གི་ཤི་རྐྱེན་གྱི་ཨ་ནི་མེད་ཟེར་ཞུ་ནི་ལགས། ཏེ་ད་ང་བཅས་ཏེ་མཁྱེན་དགོཔ་ཅིག་འདི་འབྲུག་རྒྱལ་ཁབ་ཀྱི་ནང་ལུ་ཏེ་སྒོ་ནོར་འཚོ་བ་སྒོ་ནོར་ལུ་བརྟེན་ཏེ་སྡོད་མི་མི་སེར་ཚུ་གིས་ག་ཅི་མཁྱེན་དགོཔ་སྨོ་ཟེར་ང་བཅས་ད་ལྟོ་སྤྱིར་བཏང་ལུ་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན་མས་ཟེར་མནོཝ་མེན་པ་ལགས། ཨ་ནི་ནད་གཞི་འདི་ཏེ་ང་བཅས་ར་མར་ལུང་ཕྱོགས་ནང་གཟིགས་ཏེ་འབད་བ་ཅིན་རྒྱ་གར་གཞུང་ནང་འབད་བ་ཅིན་གནམ་མེད་ས་མེད་ཏེ་འབུམ་འབུམ་སྦེ་ཏེ་ནོར་ཚུ་ཨ་ནི་སྦེ་ཤི་རྐྱེན་བྱུང་སྟེ་ཡོད། ཏེ་ང་བཅས་དེ་བཟུམ་སྦེ་ང་བཅས་འབདཝ་ཨིན་མས་ལགས། ནེ་པཱལ་ལུ་ཏེ་ནེ་པཱལ་ལུ་འབད་བ་ཅིན་ཧ་ལམ་ཐོབ་མི་འདི་འབུམ་འབུམ་སྦེ་ར་ཡོད་ལགས། འབུམ་ལྷགཔ་འདི་ར། དེ་འབདཝ་ད་ཤི་རྐྱེན་འདི་ཧ་ལམ་90,000 50་ཨ་ནི་སྦེ་ཤི་རྐྱེན་བྱུང་སྟེ་ཡོད། ཏེ་ད་ང་བཅས་སྤྱིར་བཏང་ལུ་ཨ་ནི་སྦེ་བརྗེད་དེ་བལྟཝ་ད་ལུ་ཨ་ཙི་ཙི་མངམ་སྦེ་ཐོབ་དོ་བཟུམ་ཅིག་སྦེ་ཐུགས་ཀྱི་ཚ་གྱང་བཞེསཔ་མས། ཨིན་དེ་འབད་ས་ཅིག་རུང་ཏེ་ད་ང་བཅས་ར་གཞན་མི་གི་གནས་ཚད་དང་བལྟཝ་ད་ལུ་ཨ་ཙི་ཙི་ང་བཅས་ནཱ་འདི་དྲག་ར་དྲག། ཏེ་གཅིག་འདི་ང་བཅས་ར་མི་སེར་ཚུ་གིས་བདག་འཛིན་ལེགས་ཤོམ་སྦེ་ཏེ་གཉིས་པམ་ལྷོདཔ་ད་ལུ་སྒོ་ནོར་གྱི་འཕྲོད་བསྟེན་གྱི་ཞབས་ཏོག་ཚུ་ག་ར་ཏེ་སྟོངམ་སྦེ་ཏེ་རིན་མེད་ཀྱི་ཐོག་ལས་གནང་། ཏེ་ང་བཅས་རྒྱ་སྐྱེད་ལས་རོགསཔ་ཚུ་གིས་ཏེ་གནམ་མེད་ས་མེད་ཕྱག་ཞུ་ལེགས་ཤོམ་སྦེ་ཞུ་ནི་འདི་གིས་ཏེ་ཨིན་པས་ཟེར་ཞུ་ནི་ལགས། ལགས། ད་ཅིག་ཞུ་ད་གེ་ལགས། ད་ང་བཅས་སྒོ་ནོར་ཟེརཝ་ད་མ་པ་མང་ཤོས་ང་བཅས་ར་ནོར་ལུ་ཨིན་མས། ཨ་ནི་འབདཝ་ད་ལུ་ནོར་གྱི་ནང་ལས་ད་རུང་ནོར་གྱི་རིགས་ང་བཅས་ར་ལ་ལུ་ཅིག་ཡུལ་ནོར་འདི་ཚུ་འབད་བ་ཅིན་ཏེ་རི་ཁ་ལས་ཕར་དེ་སྦེ་ར་བཏང་བཞགཔ་མས། ཏེ་གཞན་མི་གི་ང་བཅས་བེ་ལ་དང་ཚུ་འབད་བ་ཅིན་ཁྱིམ་ནང་བཞག་བདག་འཛིན་འབད་དེ་ར་གསོ་དགོ་པའི་གི་ནོར་རིགས་འདི་ཨ་ནི་ཚུ་ལུ་ག་དེ་སྦེ་ཡོད་ལགས། འདི་གི་དབྱེ་བ་ཅིག་ཡོད་ག་ལགས། འདི་ཚུ་ག་དེ་སྦེ་ཡོད་ལགས། ཨ་ནི་ ལགས། ནཱ་ནི་ག་ཨིན་གསུང་རུང་བཏུབ་ལགས། ད་ཨ་ནི་ད་མ་པ་ད་ལྟོ་ང་བཅས་ར་འདི་གཙོ་བོ་ར་བཞག་ཐངས་ལུ་འབྱུངམ་མས་པ་ལགས། ཏེ་ད་ང་བཅས་ར་སྒོ་ནོར་སེམས་ཅན་འདི་ད་འཕྲོད་བསྟེན་ག་དེ་སྦེ་བཞགཔ་ཨིན་ན། ཏེ་མ་པ་སྤྱིར་བཏང་ལུ་ང་བཅས་ར་སླབ་སྲོལ་ནང་ལུ་འདི་ཏེ་ང་བཅས་ར་ཨི་ནོར་ཚུ་འབད་བ་ཅིན་གནམ་མེད་ས་མེད་ཅིག་མི་ན་ཟེར། ལགས། ཏེ་བེ་ལ་གི་ནོར་ཚུ་འབད་བ་ཅིན་ཁོང་ཨ་ནི་པགས་ཀོ་དང་ཨ་ནི་ཚུ་སྤང་ནི་མེད། ཨ་ནི་འཇམ་གྱི་སོ་བཏབ་འབདཝ་ད་ལུ་ཏེ་ན་ནི་འདི་ཨ་ཙི་ཙི་མང་སུ་ཅིག་བེ་ལ་གི་ནོར་ཕྱི་རྒྱལ་ཁབ་ཀྱི་ནང་འདྲེན་འབད་མི་ནོར་ཚུ་ཨིན་ཟེར་སླབ་མས། ཨིན་ཏེ་འབད་ས་ཅིག་རུང་ཏེ་ད་ལྟོ་གི་དེང་སང་གི་ནད་གཞི་གི་སྐབས་ལུ་འབད་བ་ཅིན་ཏེ་བཞག་ཐངས་ལགས་རོགས་ཏེ་འཕྲོད་བསྟེན་འདི་ལེགས་ཤོམ་སྦེ་བཞག་འཇམ་ཚུ་ཉུང་སུ་ཅིག་འབད་བ་ཅིན་ཏེ་ན་ནི་ཡང་ཉུང་སུ་ཅིག། ཏེ་བེ་ལ་གི་ནོར་ཨིན་རུང་ཨིན། ང་བཅས་ར་ཨི་ནོར་ཨིན་རུང་ཨིན། ཏེ་ག་ཧེ་སྦེ་ལེགས་ཤོམ་སྦེ་བདག་འཛིན་མ་འབད་བར་བཞག་སྟེ་འཇམ་ཚུ་གིས་སོ་བཏབ་པ་ཅིན་ཨ་ཙི་ན་ནི་མང་སུ་ཅིག་སྦེ། ཏེ་གནམ་མེད་ས་མེད་ཁྱད་པར་ཅིག་མེད། ཏེ་ནོར་གྱི་རིགས་ལུ་ཏེ་གནམ་མེད་ས་མེད་ཅིག་ཁྱད་པར་ཅིག་མ་མཐོང་ཟེར་ཞུ་ནི་ལགས། ལགས། ཏེ་གཙོ་བོ་ར་ང་བཅས་ར་འཕྲོད་བསྟེན་ཏེ་སྒོ་ནོར་སེམས་ཅན་བདག་འཛིན་འབད་ཐངས་ཏེ་ཨ་ནི་གུ་རག་ལས་པས་ཟེར་ཞུ་ནི། ལགས། ལགས། གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ད་ལྟོ་ནོར་འདི་ཚུ་ཨ་ནི་ང་བཅས་ད་རེས་པགས་ཀོ་གི་ནད་ཨ་ནི་བཟུམ་ཐོབ་སྟེ་འབད་བ་ཅིན་འདི་ད་ང་བཅས་རང་བཞིན་གྱིས་དྲག་པའི་གི་ནད་ཅིག་ཨིན་ན། དེ་ཨིནམ་འདྲཝ་ཅིག་འབད་བ་ཅིན་དུས་ཚོད་ག་དེ་སྦེ་འགོར་ཡི་ན། ད་འདི་ང་བཅས་ར་མི་སེར་ཚུ་གི་ཁ་ཐུག་ལས་འདི་བདག་འཛིན་ད་ཐོབ་ཚར་བ་ཅིན་བདག་འཛིན་ག་དེ་སྦེ་འཐབ་སྟེ་གི་སྦེ་ད་མགྱོགས་པ་དྲག་བཅུག་དགོ་པས་ན། ཨ་ནི་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར་ལགས། དུས་ཚོད་ག་དེམ་ཅིག་འགོར་ཡི་ན། ད་རུང་ལ་ལུ་ཅིག་ད་ཅི་ནཱ་གིས་གསུང་ཡང་གསུངས་ཏེ་སྦེ་ནོར་ལུ་འཚེར་ཏེ་གི་སྦེ་ལགཔ་ར་མ་དོ་བར་དེ་ལས་བརྟེན་པའི་གི་མཐུན་རྐྱེན་འདི་ཚུ་ཡང་ལོངས་མ་སྤྱོད་པར་སྡོད་འབད་བ་ཅིན་དེ་ལས་རང་བཟའ་ནི་མི་ཚེ་ནོར་འདི་ཚུ་ལུ་ཡང་ད་མ་གནོད་ངན་འབྱུང་ནི་ཉེན་ཁ་འདུག་པ། དེ་དུས་ཚོད་ག་དེ་སྦེ་འགོར་འོང་ལགས། དུས་ཚོད་ཅིག་ལགས། ད་འདི་ད་ཅི་ནཱ་ང་ར་གི་མཉམ་རོགས་ཡེ་ཤེས་རྡོ་རྗེ་མེ་ར་རང་གི་ད་འཛིན་སྐྱོང་ལུ་ཨ་ནི་རག་ལས་ལགས། ད་ང་བཅས་སྨན་བཅོས་འདི་ཚུ་དུས་ཚོད་ཁར་ལུ་མར་ལས་ལེན་པས་ལགས། ད་སྨན་འདི་ཚུ་ད་པགས་ཀོ་ནང་ལུ་སྤོ་རོ་བཀལ། སྤོ་རོ་ལས་བོ་ཊོ་འགྱོ། བོ་ཊོ་འགྱོ་སྦེ་རྨ་མ་འགྱོ་བའི་ཧེ་མ་ལས་ར་མར་ད་ང་བཅས་ཀྱིས་སྨན་བཅོས་འདི་ཚུ་འབད་ཚུགས་པས་སྨོ་ལགས། ལགས། ད་ཨ་ནི་འབད་ཚུགས། དེ་ལས་ད་ཨ་ནི་གི་རིང་ཁར་ལུ་ད་འཇམ་ལོ་ད་ང་བཅས་ཀྱི་འཛིན་སྡོམ་འདི་ཚུ་ཡང་ད་ནཱ་ལས་ག་དེ་ར་བཀག་ཐབས་འབད་ཚུགས་པ་ཅིན་ལགས། ད་ཨ་ནི་འབད་བ་ཅིན་འདི་ད་ཧ་ལམ་བདུན་ཕྲག་གསུམ་ལས་ཟླཝ་སྦེ་འགོར་ནི་གི་ལགས་ལ་ལུ་འདི། ད་ཞུ་དོ་བཟུམ་སྦེ་ར་ད་ང་བཅས་ར་མི་སེར་གྱི་ང་བཅས་ར་འཚོ་བ་ནོར་ལུ་ཨ་ནི་སྦེ་འབད་མི་གི་ཁོང་ལུ་རག་ལས་ཞུ་ནི་ཨིན་ལགས། ད་ཁོང་ར་ལུ་ད་ནོར་གྱི་དོན་ལུ་ག་དེ་སྦེ་ལག་ལེན་འཐབ་ཐངས་འདི་གུ་རག་ལས། ཨིན་ལགས། ད་ནི་ཨ་ནི་བཟུམ་གྱི་སྐབས་ལུ་དེ་ལས་ནོར་འདི་ཚུ་ཧིང་སངས་ས་སྦེ་ཆུ་འཁྱུ་ནི་དང་ཨ་ནི་བཟུམ་འདི་ཚུ་ཡང་ད་རུང་རྨ་ཡོདཔ་ད་གཟུགས་ཁ་ལུ་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་ཨ་ནི་འབད་བ་ཅིན་ད་རྨ་འདི་ཧིང་སངས་ས་དགོ་པས་ལགས། ད་རྨ་ཐོན་པའི་སྒང་ལས་ཧེ་མ་ད་སྤོ་རོ་ལས་བོ་ཊོ་འགྱོ། བོ་ཊོ་ལས་རྨ་ཐོན། རྨ་ཐོན་པའི་སྒང་ལས་ཡིབ་ཁ་ལས་རྣག་ཡང་ཟག་ནི་གི་ཉེན་ཁ་འདུག་པ་ལགས། ལགས། ད་ཨ་ནི་ཚུ་ད་ང་བཅས་ཀྱི་སྨན་བཅོས་ཚུ་ར་ང་བཅས་རྨ་ནང་འོང་ནི་གི་སྨན་འདི་ཚུ་ཡོད་པས་ལགས། རྨ་ནང་འོང་ནི་གི་སྨན་ནི་ད་ཅི་ང་ར་མཉམ་རོགས་ཡེ་ཤེས་རྡོ་རྗེ་བཟུམ་སྦེ་ར་ཨིན། ད་Secondary bacterial infection མ་ཐོབ་ནི་དོན་ལུ་ཟེར་ང་བཅས་ཀྱིས་སྨན་ཁབ་སྦེ་བཙུགས་ནི་ཨིན་ལགས། ཏེ་རེ་ཤ་དྲེག་པ་རྐྱབ་ད་དྲེག་པ་མ་ཕབ་ནི་དོན་ལུ་སྨན་ཁབ་ཁབ་བཙུགས་ནི་ཨིན་ལགས། སྨན་ཁབ་མེད་པར་ཁབ་བཙུགས་ནི་ཨིན་ལགས། ད་ཨ་ནི་ཚུ་ཁབ་བཙུགས་སྦེ་ད་ཨ་ནི་ཚུ་རུང་ད་ང་བཅས་ར་སྒོ་ནོར་རྒྱ་སྐྱེད་ལས་རོགས་ཀྱིས་ག་དེ་སྦེ་ཕར་ལས་གསུངས་དོ་བཟུམ་སྦེ་ཨ་ནི་སྦེ་ར་མར་ལུ་ཡང་ང་བཅས་ར་གོ་བརྡ་སྤྲོད་འབདཝ་འབད་ས་ར་ལགས་མི་སེར་འདི་ཚུ་ལུ་ཡང་། ལགས། ད་ཨ་ནི་ཚུ་ང་བཅས་ཀྱིས་ད་ང་བཅས་ར་གི་སྒོ་ནོར་གྱི་ཞབས་ཏོག་འདི་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ཨིན་ལགས། ལགས། ལགས། ད་ཅི་རྡོ་ཤིང་ངོ་ཚབ་ལུ་ཞུ་དོ་ལགས། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ། ཨ་ནི་འབདཝ་ད་ལུ་ད་ད་རེས་གནས་སྟངས་ཨ་ནི་བཟུམ་ཅིག་གུ་ད་ད་རེས་ང་བཅས་ར་གི་གནས་སྟངས་ལྟཝ་ར་འབད་བ་ཅིན་ད་རྫོང་ཁག་འདི་18་རྒེད་འོག་འབད་བ་ཅིན་ཧ་ལམ་རྒེད་འོག་152་ད་ཅི་ནཱ་ལས་ཕར་ཏེ་ནད་འདི་དེ་སྦེ་ད་ཧ་ལམ་ཁྱབ་སྤེལ་འགྱོ་དོ་མས། ཨིན་རུང་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ར་མི་སེར་སྒོ་ནོར་གསོ་སྡོད་མི་ཚུ་གི་ཁ་ཐུག་ལས་ད་ཁོང་ར་གི་ད་ང་བཅས་སྒོ་ནོར་ལས་ཁུངས་དང་གཅིག་ཁར་འབད་རུང་འདྲ་ད་དེ་དང་གཅིག་ཁར་ལུ་ད་མཐུན་འབྲེལ་གྱི་ཐོག་ལས་ད་རྒྱབ་སྐྱོར་ཅིག་ག་དེ་སྦེ་འབད་དགོཔ་ཡོད་ག། ཨ་ནི་ཚུ་ཅིག་ག་དེ་སྦེ་ད་ཁྱོད་རའི་ཁ་ཐུག་ལས་རེ་ཞིག་ཅིག་ག་དེ་སྦེ་བསྐྱེད་དོ་ག། ཨ་ནི་ཅིག་ལགས། ལགས་ལགས། ཏེ་ད་ལྟོ་གནས་སྟངས་ཨ་ནི་བཟུམ་ཅིག་གུ་ལྷོད་འབདཝ་ད་མ་པ་གནས་སྟངས་གནམ་མེད་ས་མེད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་འཚུབ་དྲགས་སྦེ་ར་འདི་མེན་པས་ར་བརྩི་དོ་ཟེར་ཞུ་ནི་ལགས། ཨིན་ནི་འབད་ས་ཅིག་རུང་འཚོ་བ་སྒོ་ནོར་ལུ་བརྟེན་ཏེ་སྡོད་མི་ཚུ་ལུ་འདི་ཏེ་ང་བཅས་ཀྱིས་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་ནཱ་ལས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ལགས། ཏེ་ད་ལྟོ་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་མི་སེར་ཚུ་ལས་རྒྱབ་སྐྱོར་འདི་ཏེ་ང་བཅས་ར་ནོར་དང་ཨ་ནི་ཚུ་འཕྲོད་བསྟེན་ལེགས་ཤོམ་སྦེ་གསོ་སྐྱོང་འཐབ་ནི། ཏེ་ཅིག་མིས་ཨིན་ཕོར་མེ་ཤཱན་ཌིས་ཨིན་ཕོར་མེ་ཤཱན་ཟེར། ལགས། ཏེ་གོ་བ་བརྡ་སྤྲོད་དང་ཨ་ནི་ཚུ་ཁོང་ཨ་ནི་ཕྱི་འགྱུར་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་ཚུ་ཡང་ཏེ་གནམ་མེད་ས་མེད་ཚ་གྱང་མ་བཞེས་པར་ང་བཅས་ར་གནས་ཚུལ་འདི་ཏེ་རའིཊ་སོརསི་ནང་ལས་ཏེ་བློ་གཏད་ཚུགས་པའི་གི་ལགས། ཏེ་ཨ་ནི་མི་ངོམ་འདི་ང་བཅས་མར་རྒེད་འོག་ནང་འབད་བ་ཅིན་ང་བཅས་ར་རྒེད་འོག་གི་རྒྱ་སྐྱེད་ལས་རོགསཔ་མས། ཏེ་རྫོང་ཁག་ནང་འབད་བ་ཅིན་དྲུང་འཚོ་ཡོད། ཏེ་ད་དེ་སྦེ་སྒོ་ནོར་འགོ་དཔོན་ཚུ་ཡོད། ཏེ་ཁོང་ལས་སྦེ་ཏེ་ད་རིས་ནངས་པ་འདི་བརྒྱུད་འཕྲིན་མོ་བཱའིལ་ལས་བརྟེན་ཏེ་ང་བཅས་ར་སོ་ཤལ་མི་ཌི་ཡ་ཨེཔ་ཝི་ཅེཊ་ལོ་ཝཊསི་ཨེཔ་ལོ་ལེ་ཤ་འདུག། ཏེ་ཨ་ནི་སྦེ་ མི་གུ་འབོ་བའི་ལོ་སེམས་ཅན་ཅིག་ཨ་ནི་སྦེ་ཤི་བའི་ལོ་ཟེར་ཏེ་གནས་ཚུལ་ཨ་ཙི་མ་འདྲཝ་སྦེ་ཐོན་པ་ཅིན་ཏེ་དེ་འཕྲལ་ལས་ར་ཏེ་ཕར་ཚུར་ཁྱབ་སྤེལ་མ་གནང་བར་སྦེ་ཏེ་ང་བཅས་ར་ བརྟག་དཔྱད་འབད། བརྟག་དཔྱད་འབད་དེ་ཏེ་གནས་ཚུལ་འདི་ལེགས་ཤོམ་སྤུས་ཚད་ཡོད་མི་གི་ཏེ་འཛོལ་བ་མེད་པའི་གི་གནས་ཚུལ་འདི་ཏེ་ཨ་ནི་སྦེ་ཉམས་ལེན་འབད་གནང་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་རུང་ཡང་ད་ལྟོ་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འབད་རུང་ཡང་ཏེ་སྨན་ཨ་རྟག་དང་མ་འདྲཝ་གི་སྨན་གློ་བུར་གྱི་དོན་ལུ་ཨི་མར་ཇེན་སི་རི་ཀུ་ཛི་ཤཱན་ཟེར་གནམ་མེད་ས་མེད་འོང་དོ་ལགས་རྫོང་ཁག་ཚུ། ཏེ་འདི་ཚུ་ཡང་ང་བཅས་ཀྱིས་ད་ལྟོ་མར་ནང་འདྲེན་འབད་དེ་འདི་ཚུ་ད་ལྟོ་བཀྲམ་སྤེལ་འབདཝ་འབད་ས་ར་ཡོད། ཏེ་གཉན་འགོག་གི་ཝེག་སིན་འདི་ཏེ་ང་བཅས་མར་ཕྱི་རྒྱལ་ལས་ད་ཅི་ཞུ་དོ་བཟུམ་སྦེ་ཏེ་ད་ལྟོ་ནང་འདྲེན་འབད་ནི་གི་ལོ་རྒྱུས་ཚུ་སླབ་སླབ་ས་ཡོད། ཏེ་འདི་ཏེ་འདི་སྦེ་ང་བཅས་ར་རྫོང་ཁག་གི་རྫོང་ཁག་སྒོ་ནོར་འགོ་དཔོན་རྫོང་ཁག་གི་དྲུང་འཚོ་ལུང་ཕྱོགས་ཀྱི་དྲུང་འཚོ་ཏེ་རྒྱ་སྐྱེད་ལས་རོགསཔ་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་བརྩམས་ཏེ་ར་ཡོད། ཏེ་གནམ་མེད་ས་མེད་འདི་ཡང་ཏེ་ད་ལྟོ་ཚ་དྲོད་ཨ་ཙི་ཅིག་ཡར་ཨིན་དེ་གིས་འཇམ་གྱི་ཨེག་ཊི་བི་ཊིས་སླབ་མས་པ་ལགས། ཕ་ཡར་ཨེག་ཊི་བི་ཊིས་ཨ་ནི་ཚུ་ཨ་ཙི་ཅིག་ཡར་ཨིན་དེ་གིས་ཨ་ཙི་ཅིག་ཁྱབ་སྤེལ་འགྱོཝ་མ་གཏོགས་ད་ཚ་དྲོད་འདི་མར་མར་མར་འགྱོ་བའི་སྒང་ལས་ཏེ་དབྱིན་ཟླ་བདུན་པ་ཧེ་ཅི་སྨོ་ལགས། བརྒྱད་པ་དགུ་པ་ལས་མར་མར་འགྱོ་བའི་སྒང་ལས་ཏེ་ད་ཨ་ནི་ནད་གཞི་གི་ ཚབས་ཆེན་འདི་མར་ མར་མར་མར་ཕབ་འགྱོ་འོང་ཟེར་ཞུ་ནི་ལགས། ལགས། ལགས་ལགས། མཇུག་ར་ལགས་ནཱ་ང་བཅས་ར་ལས་རིམ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ད་ང་བཅས་ར་མི་སེར་གྱིས་མཁྱེན་དགོཔ་ཏེ་ད་རེས་ཀྱི་ཏེ་ནད་དང་འབྲེལ་བའི་གི་ཨ་ནི་ཅིག་ད་གསུང་ནི་ཡོད་པ་ཅིན་སྐར་མ་གཉིས་དེ་ཅིག་འདུག་ལགས། ལགས་ལགས། ད་ང་བཅས་མི་སེར་གྱིས་མཁྱེན་དགོཔ་འདི་ལགས། ད་ང་བཅས་ཨ་ནི་མི་ལུ་འབོ་མི་གི་ནད་གཞི་མས་ཟེར་ཨ་ནི་འདི་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། ཏེ་བཅའ་རྡོག་འཐབ་ནི་མི་འོང་ཟེར་ཞུ་ནི་ལགས། ད་ཨོམ་ཡང་བཞེས་མི་བཏུབ་ཟེར་མས། ཨོམ་བཞེས་རུང་ར་ལེགས་ཤོམ་སྦེ་བསྐོལ་སྦེ་བཞེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་རང་གི་ད་ནོར་གྱི་ཨ་ནཱ་ལུ་ལམ་པི་སི་ཀིན་ཌི་ཟིས་ཀྱི་དོགས་པ་ཟ་བ་ཅིན་དེ་འཕྲལ་ལས་ང་བཅས་ར་གི་སྒོ་ནོར་རྒྱ་སྐྱེད་ལས་རོགསཔ་ལུ་སྙན་ཞུ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་སྙན་ཞུ་འབདཝ་ད་འབད་བའི་གི་ཞོར་ཁ་ལུ་ད་ང་བཅས་ར་སོ་སོ་སྦེ་བཞག་དགོཔ་འདི་ལགས། ནོར་ན་མི་དང་མ་ན་མི་སོ་སོ་སྦེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ཅིག་ད་ང་བཅས་ར་ནཱ་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་མ་བཏུབ་བཏུབ་སྦེ་ང་བཅས་རྩ་འགེངས་དོ་ལགས། ད་ག་དེ་སྦེ་ང་བཅས་ཀྱིས་ཨ་ནི་འདི་མར་ཕབ་འབད་ཚུགས་ག་ཟེར། ཏེ་ང་བཅས་དབྱིན་ཟླ་བརྒྱད་པ་གི་དབྱིན་ཚེས་བདུན་དང་བརྒྱད་ལུ་ཡང་ད་ང་བཅས་ར་ནཱ་ལུང་ཕྱོགས་ཀྱི་ད་ནེ་པཱལ་ཨིན་ཌི་ཡ་བང་ལ་དེཤ་གཅིག་ཁར་ང་བཅས་ཀྱིས་ད་ཞལ་འཛོམས་ཅིག་ལགས། བརྒྱུད་འབྲེལ་གྱི་ཐོག་ལས་སྦེ་ཞལ་འཛོམས་ཅིག་འབད་དོ་ལགས། ད་ཨ་ནི་ཚུ་ཡང་ང་བཅས་ར་ཊེན་སི་བོན་ཌི་ཨེ་ནི་མཱལ་ཌི་ཟིས་ལམ་པི་སི་ཀིན་ཌི་ཟིས་ལོ་ཨེཕ་རི་ཀཱན་སྭའིན་ཕི་བར་ལོ་ཨ་ནི་ཚུ་ག་དེ་སྦེ་ང་བཅས་ལུང་ཕྱོགས་ཀྱི་ག་དེ་སྦེ་གཅིག་མཐུན་གྱི་ཐོག་ལས་སྦེ་མར་ཕབ་ལགས། འབད་ཚུགས་ག། ལགས། རྩ་མེད་བཏང་ཚུགས་ག། ཨ་ནི་གི་ང་བཅས་ཀྱིས་ཞལ་འཛོམས་ཅིག་འབད་དོ་ཟེར་ཞུ་ནི་ལགས། ལགས། ད་ག་ར་གནམ་མེད་ས་མེད་ཚ་གྱང་བཞེས་དགོཔ་ཅིག་མིན་འདུག། དེ་འབདཝ་ད་རང་གི་སེམས་ཅན་འདི་ད་འཕྲོད་བསྟེན་ལེགས་ཤོམ་སྦེ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ཨ་ནི་བཟུམ་མའི་ནད་ཀྱི་དོགས་པ་རེ་ཟ་བ་ཅིན་འདི་ཨིན་ཅི་མིན་ཅི་ང་བཅས་ར་གི་སྒོ་ནོར་གྱི་རྒྱ་སྐྱེད་ལྟེ་བ་ནང་ལུ་འདི་སྙན་ཞུ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི་ལགས། ཏེ་ང་བཅས་མི་ལུ་འབོ་ནི་ལོ་ཟེར་ཨ་ནི་ཚུ་ག་ར་ཤོབ་ཨིན་ཟེར་ཞུ་ནི་ལགས། ཨ་ནི་འདི་བདེན་འཛིན་རེ་མ་གནང་། མི་ལུ་མི་འབོ་ཟེར་ཨ་ནི་འདི་ག་ར་གིས་ཨ་ནི་ཅིག་ལེགས་ཤོམ་སྦེ་ར་ཟེར་ཨིན་པས། ད་ནཱ་ད་རིས་ག་ར་གིས་བལྟ་མ་ཚུགས་པ་ཅིན་ནཱ་གི་ཁྱིམ་ཚང་འདི་ཚུ་ད་ནཱ་མི་འདི་ཚུ་ལུ་ག་ར་ལུ་འདི་ཤེས་བྱིན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ནཱ་ལས་མར་གཙོ་བོ་ར་ད་ད་རེས་ཁ་ཙ་གནས་ཚུལ་ནང་ལས་ཐོན་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ད་ལས་ལས་རིམ་འདི་ཚུ་ཕུལ་དོ། ཏེ་ང་བཅས་གཙོ་བོ་ཏེ་མི་སེར་སྒོ་ནོར་ལུ་བརྟེན་བཞུགས་མི་ཚུ་གི་ཁ་ཐུག་ལས་ད་ད་རེས་ཨ་ནི་ལམ་པི་སི་ཀིན་ཟེར་མི་གི་ནད་གཞི་ཅིག་ཐོན་ཏེ་མས། ཏེ་ང་བཅས་པགས་ཀོ་དང་འབྲེལ་བའི་ནད་གཞི་ད་འདི་ཚུ་ཨིན་ནི་འདི་མ་པ་ནད་གཞི་ཟེརཝ་ད་ལུ་ཚབས་ཆེན་ཅིག་མས། ཨིན་ནི་འབད་ཞུ་རུང་གནམ་མེད་ས་མེད་ཚ་གྱང་ལང་དགོཔ་མེད་པས། གཞུང་གི་ཁ་ཐུག་ལས་ད་ཏེ་རང་སོ་གི་སྒོ་ནོར་གྱི་འགོ་དཔོན་ཚུ་གི་ཁ་ཐུག་ལས་རྒྱབ་སྐྱོར་ག་དེ་དྲག་དྲག་གནང་ནི་མས། འདི་ཚུ་ཏེ་ང་བཅས་ར་སྒོ་ནོར་གྱི་ས་གོ་ནང་ལས་རྒྱབ་སྐྱོར་ལེན་དགོ་ས་ལས་ལེགས་ཤོམ་སྦེ་ལེན་ཞིནམ་ལས་སྦེ་ཏེ་གནམ་མེད་ས་མེད་རྣམ་རྟོག་མ་ལངམ་མ་བདེན་པའི་གཏམ་འདི་ཚུ་ཁྱབ་སྤེལ་མ་བཏང་པར་སྦེ་ཏེ་ག་དེ་དྲག་དྲག་ཅིག་ཏེ་རང་གི་སྒོ་ཁར་ཡོད་མི་སྒོ་ནོར་སེམས་ཅན་འདི་ཚུ་བདག་འཛིན་འཐབ་ནི་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞིས་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་3པའི་སྤྱི་ཚེས་30ཡི་ནང་འཁོད་ carlab2016@gmail.com གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་ཚོན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསག་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། གྲངས་བཅད་ལྟ་ཞིབ་རིམ་ལུགས། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་ག་ཅི་སྨོ། གྲངས་བཅད་ལྟ་ཞིབ་རིམ་ལུགས་ཟེར་མི་འདི་མི་ངོམ་གང་རུང་ཅིག་གི་སྐོར་ལས་གྲངས་བཅད་ལྟ་ཞིབ་འབད་ནི་དང་མི་ངོམ་དེའི་ཐད་ཁར་གྲངས་བཅད་ལྟ་ཞིབ་སྙན་ཞུ་བཏོན་ནི་ནང་ལག་ལེན་འཐབ་ནི་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བདག་གཉེར་ལུ་ཡོད་པའི་བརྡ་དོན་དང་ཡིག་ཐོག་གི་གནད་དོན་གཞི་བཟུང་ཅིག་སྦེ་གཞི་བཙུགས་འབད་ཡོད་པའི་བདེན་ཁུངས་ཅན་གྱི་ཡོངས་འབྲེལ་ཐོག་གི་རིམ་ལུགས་ཅིག་ཨིན། གྲངས་བཅད་ལྟ་ཞིབ་སྙན་ཞུ་འདི་ག་ཅི་སྦེ་ལེན་དགོཔ་སྨོ། གྲངས་བཅད་ལྟ་ཞིབ་ཀྱི་སྙན་ཞུ་འདི་གིས་ལས་སྡེ་ཚུ་གིས་གཤམ་འཁོད་གནད་དོན་ཚུ་གིས་མ་དོ་བར་གནད་དོན་གཞན་གྱི་དོན་ལུ་གྲངས་བཅད་ཀྱི་གནས་ཚད་མཐོ་ཤོས་ཡོད་པའི་མི་ངོམ་ཚུ་ཆ་འཇོག་འབད་ནི་ནང་ཕན་ཐབས་འབདཝ་ཨིན། དེ་ཡང་མི་མང་ལས་སྡེ་དང་སྒེར་སྡེ་ཡིག་ཚང་ཚུ་ནང་གོ་གནས་ཀྱི་གནས་རིམ་ཁ་འཛིན་དང་པ་ལས་ཡན་ཆད་དང་འདྲ་མཉམ་གདམ་འཐུ་རྐྱབ་ནི། གསར་བཙུགས་འབད་ནི། གོ་གནས་ཡར་སེང་འབད་ནི། གདམ་ངོ་བཏོན་ནི་དང་བསྐོ་བཞག་འབད་ནི། སྤྱི་ཚོགས་ཀྱི་ཚོགས་ཁང་གོང་འོག་གཉིས་དང་ས་གནས་གཞུང་གི་བཙའ་ཐོ་ནང་བཅའ་མར་གཏོགས་ནི། ཁག་འབག་གི་དངུལ་འབོར་དེ་མཁོ་སྒྲུབ་བཅའ་ཡིག་དང་སྒྲིག་གཞིའི་དགོངས་དོན་བཞིན་མི་མང་རིན་བསྡུར་གྱི་ཐད་ཁར་ཆེད་དུ་བཀོད་ཡོད་པའི་ཉུང་མཐའི་དངུལ་འབྲེལ་ཚད་གཞི་ལས་མ་ཉུང་བའི་མི་མང་ཁག་འབག་གི་ལཱ་སྤྲོད་ནི་ཡང་ན་འགན་འཛིན་ཐོག་ལས་འགྲེལ་བརྗོད་འཐབ་ནི་ནང་ལྷན་ཐབས་འབདཝ་ཨིན། གྲངས་བཅད་བརྟག་ཞིབ་ཀྱི་སྙན་ཞུ་འདི་བཙག་འཐུའི་དོན་ལས་མེན་པར་གནད་དོན་གཞན་གྱི་དོན་ལུ་འབད་བ་ཅིན་དབྱེ་བ་བཞི་ཡོདཔ་ཨིན། དེ་ཡང་ཐོ་མེད་པའི་གྲངས་བཅད་བརྟག་ཞིབ་སྙན་ཞུ་འདི་གྲངས་བཅད་བརྟག་ཞིབ་རིམ་ལུགས་ནང་ཐོ་བཀོད་དེ་མེད་པའི་སྐབས་སྤྲོད་ནི་ཨིནམ་ད་དེ་བཟུམ་གྱི་སྙན་ཞུ་ Kuzuzangpo, welcome to BBS News. I'm Sonam Pem. Our top stories. Paro police investigating alleged smuggling of over a kilogram of gold found on plane. Nearly 1,500 arrested in drug-related cases this year, figure surpasses last year's total already. And concerns raised over conduct of mega music events. And now the details. Police in Paro are investigating an alleged gold smuggling case. Officials say they have retrieved more than a kilogram of gold that was discovered from the toilet of one of Bhutan Airlines aircrafts at Paro Airport. According to our sources, the gold was found by three ground staff of the airline company from one of the aircrafts. That was about 2 months ago in May. One of the employees, while cleaning the plane that had returned from Bangkok, came across three toothpaste covers attached to a wash basin of the plane's toilet. In them were two packages each that contained brownish powders. The staff then informed two other colleagues who were in the plane and examined the suspicious-looking packages. They then decided to keep the packages for themselves. After a few days, the trio took the packages to Thimphu, melted the powders, and made them into small gold bars and coins. Rumors then spread, catching the police attention. Police traced the three ground staff a few weeks ago and retrieved the gold from them. The trio have not been charged as of now since they cooperated with the police and handed over the gold to them. Meanwhile, the Bhutan Airlines said that they did not receive any formal complaints from the police or authorities. However, the company said that they learned about the case from internal sources. The company added that it is doing an internal inquiry of the case. For Namgay Wangchuk in Paro, this is Sherab Dorji, BBS News. The couple stranded between Thewar and Mao rivers at Chusagaon Gewog in Sarpang have been rescued last night. The couple got stuck between the rivers on Wednesday night following a flood after heavy rainfall. According to the Sarpang Dzongda, after two unsuccessful attempts, the team managed to bring them to safer grounds using an excavator around midnight yesterday. The hillock the couple sought refuge in was washed away this morning, according to the Dzongda. And people of Yangbari recovered a body of what is claimed to be that of the driver who drowned with his wife, along with a dumper truck in Kungri Gongri bridge collapse incident on 27th of last month. The body was found on the bank of the Gongri River at Yangbari Dochung at around 6 a.m. today, when people went to collect firewood. The Gongdu Gewog administration handed over the body to the family that claimed the body to be that of the driver this evening. Meanwhile, the woman is still missing. Taxi drivers driving the Neta electric vehicle brand are accusing the dealer, Kinfan Motors, of deceiving them about the price, features and mileage the electric vehicle offers. The drivers say features promised to them during booking are different from when the vehicle was delivered. Frustrated, the EV drivers lodged a complaint with the Competition and Consumer Affairs Authority about 3 months ago. They have yet to hear about what action the authority has taken. About 14 Neta EV taxi drivers filed the complaint about the car's price, mileage, and features to the Competition and Consumer Affairs Authority. ང་བཅས་ལུ་བྱིན་མི་ཨ་ནི་བྲོ་ཤར་དང་འཁྲིལ་ཏེ་གིས་སྦེ་མ་པ་ལས་ར་ག་རི་མ་གནང་ཟེར་ཨིན་ལགས། When we complained about mileage, the company said that with constant driving, the mileage will increase. It has been almost a year and the mileage is the same. And even the distributor accepted that the vehicle is giving 384 kilometer mileage on full charge instead of 401 kilometers. ཟླཝ་བརྒྱད་དགུ་དེ་ཅིག་འགྱོ་དོ། ད་ད་རེས་ད་ལྟོ་འབད་རུང་ཡང་ད་ག་རི་འདི་384གི་ར་ཨིན་པས། ད་རུང་ཨང་དང་པ་གི་འོང་མིའི་སྐབས་སུ་ལུ་འབད་བ་ཅིན་ག་རི་གི་གོང་ཚད་འདི་བཟུམ་ཅིག་འབད་བ་ཅིན་ཏེ་འབུམ། The price of first batch of the vehicles was 2,055,000 ngultrum, and the price of second batch increased to 2,085,000 ngultrum. When we came to book the vehicle initially, the price they mentioned was 1,985,000 ngultrum. ཏེ་འབུམ་19,085། ཏེ་དུས་ཅི་ར་ང་བཅས་ར་གིས་ཁོང་གི་ཏེ་གོ་བ་བརྡ་སྤྲོད་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་འབུམ་19,085་རྐྱབ་དགོ་མི་དམིགས་ཡུལ་འདི་ཨ་ནི་ལགས། ཨེཌ་ཝར་ཊའིཛ་འབད་བའི་སྐབས་འདི་ལུ་བྲོ་ཤར་ནང་ལུ་ཕི་ཅརསི་ཨ་ནི་སྦེ་ཡོད་ཟེར་ཁོང་གིས་ག་རི་འབད་བ་ཅིན་ཀི་ལོ་མི་ཊར་401འགྱོ་འོང་ཟེར་སླབ། ཏེ་ང་བཅས་ཀྱིས་ As advertised in the brochure by Kunphen Motors, they talk about availability of various features, but when the vehicle was delivered, those features were missing. Even mileage is not like what they advertised. We complained to EV project office, but they said that it is not their responsibility. Then we approached the Competition and Consumer Affairs Authority. ཟླཝ་གཉིས་ལྷགཔ་ཅིག་དང་ཟླཝ་གསུམ་གུ་ར་ཤེས་འོང་མས་ལགས། Meanwhile, the owner of Kinphen Motors, which distributes both Neta and MG electric vehicle brands, say they have submitted all facts and figures along with global pricing systems to the Competition and Consumer Affairs Authority, and that they do not have any comment on the matter until the authority comes out with a finding. According to the Chief Trade Officer with the Competition and Consumer Affairs Authority, the office tried to mediate the dispute. However, there has been no consensus and the case is now with the authority's dispute settlement committee. Likewise, according to a coordinator among EV taxi drivers, a similar complaint about MG electric vehicle has also been filed to the Competition and Consumer Affairs Authority. Today, there are more than 250 EV taxis in the country. This is Ugyen Dorji for BBS News. About 1,500 people have been arrested by the Royal Bhutan Police for drug-related cases in the first 6 months of this year. The number is close to the total number of cases in the whole of last year. According to data maintained by the police, on an average, this year saw twice the number of arrests made on a daily basis compared to last year. According to the police, the rise in the number of cases is attributed to vigilant surveillance of narcotic drugs. Except for the two pandemic-affected years of 2020 and 2021, the number of people arrested for drug-related crimes has been on a steady rise. In 2018, about 1,200 individuals were arrested. The number increased to over 1,300 in 2019 when the pandemic struck. 2020 and 2021 saw a total of over 1,700 cases. The number shot up again last year when over 1,500 people were arrested. This year, almost 1,600 individuals have been arrested so far. The first 12 days of this month alone saw 86 individuals arrested for drug-related crimes. Last week, the police caught seven people in Punakha with 40 sticks of hashish weighing over 100 grams. According to the police, most of the people arrested are repeat offenders. Police data also show that unlike in the past 5 years, where most of the offenders were youth, this year most offenders are adults aged 25 and above. Over 90% of the offenders caught over the years are men. Police attribute the increase in the number of cases to their improved surveillance. The RBP also added that the narcotic detection dogs are also one of the factors that contribute to improved surveillance. Police also said that there is also an enhanced intelligence network that informs the police, which aids in intercepting people carrying and abusing drugs. Singye Dema, BBS News. In Zhemgang, the villagers of Tali are calling for the Nangkor Gewog office to improve the road that leads to their farmlands. There are more than 100 acres of fields in Zhelingsi belonging to 25 households. Farmers grow cardamom, paddy, orange and passion fruit, among other cash crops in the area. Without a stable road, the villagers say they are losing interest in cultivating crops in the area. Recent rain has aggravated the road condition. The road looks barely usable with long overgrown bushes, big puddles and mud. This has made even vehicles with four-wheel drive difficult to ply on the slippery road. Farmers can be seen laying gunny sacks on the road and pushing a pickup truck carrying farm produce to negotiate the muddy road. With the road becoming inaccessible during summer, transporting farm produce to the market has become a major challenge for the farmers. The road is the main problem here. It is especially problematic during summer months. If the local government could at least lay a base course on it, it would encourage the farmers to do more work. As most of our farmlands and gardens are located in the area, with the onset of monsoon, we are facing difficulties in accessing our farms. It is improbable for the farmers to improve the road condition. So we are requesting our local leaders and the government to look into the matter and improve it. Currently, people have to hire pickup trucks, paying around 3,000 ngultrum for a trip to transport their farm produce. But that too is very difficult to get. Meanwhile, the Nangkor Gab said that there is no budget allocated to lay base course as the road is an access road, which is not included in the farm road improvement budget. He also said base course can only be done if the government reprioritizes funds for laying base course on such roads. The road was built in 2018, spending over 7 million ngultrum, and with no measures in the pipeline to improve the road in the foreseeable future, it looks like the difficulty of the farmers is here to stay. For Pema Samdrup in Zhemgang, this is Kipchu for BBS News. Bridges serve a vital link to connect communities and facilitate smoother trade of goods and services. In Pemagatshel, commuters, especially truckers, are eagerly awaiting the completion of the reinforced concrete pre-stressed box girder bridge over Marungri River connecting Shumar and Khar Gewogs. The bridge, located along the Nganglam Gyalpozhing Secondary National Highway, is expected to open to traffic by the mid of next month. The bridge is nearing completion. According to the Construction Development Corporation, the project is left with construction of railings, approach slabs, and blacktopping works. Without a bridge, commuters must take a 2-kilometer bypass road, which is on a steep slope. Drivers say the bypass road is small and pose risk, especially when heavy vehicles are carrying load. It is a big challenge. The bypass road is filled with potholes and is a steep slope, and it becomes worse when it rains. I'm hoping these problems will be solved when the bridge is complete. It is difficult to give way to oncoming vehicles on slopes. When heavy vehicles are carrying load, it is difficult to reverse and then pick up again. So we travel taking a lot of risk. We would be grateful if the bridge is completed at the earliest. According to the project manager, construction of the bridge would have been complete earlier if not for additional works at the site. We had to start our work during the COVID-19 pandemic, so we faced challenges in procuring materials. We had to do a lot of additional works like shifting the municipal suspension bridge. The old Bailey Bridge was not dismantled, so we had to do the dismantling works. That's why these works delayed commencing the main work. The construction of the 50-meter long bridge started in February 2021. The bridge, worth about 50 million ngultrum, will benefit commuters travelling via the Nganglam Gyalposhing Secondary National Highway and the people of Khar Gewog. For Thinley Dorji in Pema Gatshel, this is Sherab Dorji, BBS News. The Bhutan Tendrel Party declared one more candidate today. Kinzang Wangchuk will represent the party from Drametse Ngasang constituency in Mongar. The 51-year-old has a Bachelor of Technology in Civil Engineering from the Acharya Nagarjuna University in India. Before joining the party, he worked as chief engineer with the Department of Surface Transport in Samdrup Jongkhar and also as the project coordinator of South Asian Sub-Regional Economic Cooperation in Phuentsholing. The Bhutan Tendrel Party has declared 42 candidates so far. The Karaoke and Live Music Association of Thimphu has raised concerns over the impact of the recent surge in mega music festival events on their business. According to the association, such events affect their businesses as the festivals can operate even late into the night and without imposing any age limit on the audience, unlike the licensed entertainment businesses. In a letter addressed to the Thimphu Thrompon, the association expressed their concern over the consequences of the mega music events. They say such events have been approved and organized without complying to regulations. Moreover, they also said that there is no proper monitoring of such events. རོགས་ལྟ་རྟོག་འབད་མི་གི་ཁ་ཐུག་ལས་འབད་དེ་གིས་འབད་ཞུ་རུང་ཏེ་ད་མེན་ཅིག་འདི་ELC་འདི་ཨིན་པས། The Entertainment Licensing Committee monitors the karaoke bars and has criteria that the karaoke bars have to meet. However, the mega festival events do not have to adhere to any of those requirements. There is even no age limit for the audience, and there are no exhaust fan or a smoking room. མ་མཐོང་ཟེར་ཞུ་ནི། ཏེ་ད་མེན་ན་ལུ་ཨི་ཝེན་ད་ཨེག་ཛོསཊ་ཕེན་ཅིག་ཨིན་རུང་ཏེ་སི་མོ་ཀིང་རུམ་ཅིག་ཨིན་རུང་ཏེ་འདི་ཚུ་ག་དེ་མིན་འདུག་ལགས། The president of Karaoke and Live Music Association added that the licensed entertainment businesses have to pay high rental charges, put in security infrastructure, and install audio visuals to operate their businesses. Moreover, he added that there is inconsistency in operating hours. ད་དུས་ཚོད་འདི་འབད་བ་ཅིན་ད་མ་མེ་ག་ཕེསི་ཊི་ཝལ་ནང་བཟུམ་ཅིག་འབད་བ་ཅིན་ཁོང་གི་ The difficulties we face are timing, as the mega festivals run till 3 a.m., but those with legal business license can only run till midnight. Since people prefer having a place to stay out late, they choose to go to the festivals. Therefore, we get very few customers. དུས་ཚོད་ནང་ལུ་ཏེ་ད་མི་འདི་ཏེ་ད་གནམ་མེད་ས་མེད་ཉུང་སྦེ་འོངམ་མས་ཟེར་ཞུ་ནི་ལགས། The Karaoke and Live Music Association also raised several questions regarding fees or taxes paid by such events, the procedures in place for their approval, whether they are license holders or not, and the transparency and bidding process. In addition, concerns have been raised by a few residents of the core town about the safety and the disturbance caused by such events in Changlimithang. ང་འདི་ཕར་ནོར་འཛིན་ལམ་ནང་སྡོདཔ་ཨིན་ལགས། I live near Norzin-Lam, and for 10 days the music would be played till 1 or even 4 a.m. every night, which caused a lot of disturbance. We could not get proper sleep. Minors, as young as 11 years old, can be seen drinking and smoking. མི་ཕོ་ནང་ན་ཨེ་ལའུ་མེད་ལགས། ནང་ཟེར་ལོ་ཨ་ལུ་ཆུང་ཀུ་འདི་ཚུ་ལགས། BBS reached out to Thimphu Thromde regarding the matter but could not get a comment. For Karma Samten Wangda, Tsering Deki for BBS News. In a positive development for the residents of Dewathang in Samdrup Jongkhar Thromde, vegetable sheds have been constructed along the Samdrup Jongkhar Dewathang highway. The new facility offers a suitable space for selling locally produced vegetables and is expected to contribute to the economic growth of the community. Samdrup Jongkhar Thromde constructed the facility. People no longer have to sell vegetables from this old temporary hut. Now the residents of Samdrup Gatsal, Kiptse and Bangtsho Demkhongs in Samdrup Jongkhar Thromde have proper vegetable sheds. There are two vegetable sheds which can accommodate about three sellers each. Although it may not be the vegetable growing season in Samdrup Jongkhar, residents are using the sheds for selling mushrooms and other non-wood forest products. For some residents, selling vegetables by the roadside serves as a secondary source of income. It will benefit us a lot. Thromde has provided us with the proper shed. Now we can cultivate more vegetables and sell them here. I'm happy with it. I sell vegetables here sometimes, and in a day, I earn about 1,000 to 2,500 ngultrum. Before, we used to sell vegetables in open spaces. Now it is comfortable since our vegetables are protected from rain. Samdrup Jongkhar Thromde administration spent more than 500,000 ngultrum to construct the vegetable sheds. For Kinley Wangchuk in Samdrup Jongkhar, Sonam Yuden, BBS News. A reminder of our top stories. Paro police investigating alleged smuggling of over a kilogram of gold found on plane. Nearly 1,500 arrested in drug-related cases this year, figure surpasses last year's total already. And concerns raised over conduct of mega music events. And in the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 3 days. And that's all from the newsroom. Stay informed with our news updates on our website bbs.bt, Facebook, Instagram, Twitter and YouTube. Thank you for joining us. And up next, we have a panel discussion on national digital identity. Stay tuned. The Bhutan Development Bank Limited announces sale of the following movable assets, immovable assets and obsolete items through public auction on 14th of August 2023 at 10 a.m. in the training hall, head office in Thimphu. Interested bidders are requested to physically inspect the properties prior to the auction, as the auction is on as is ware basis. Interested buyers for serial number 1 may submit their bids in sealed envelope stating their name, CID number and bid amount. The sealed envelope must be submitted to the legal division within 14th of August 2023 before 10 a.m. Auction terms and conditions are available in their website www.bdb.bt. Pursuant to Section 23 of Electricity Act of Bhutan 2001, the Electricity Regulatory Authority notifies the public that the office has received an application from the Department of Energy, Ministry of Energy and Natural Resources for the issuance of construction license for 17.38 megawatts solar PV project located in Longte, Sephu, Wangdue Phodrang. Therefore, the office would like to inform the general public that Sephu Solar PV project's application is available for inspection within the limits of commercial confidentiality at ERA Secretariat during office hours with effect from 14th of July 2023 till 13th of August 2023, and invite directly affected parties and local authorities in areas affected by the project who object to granting the construction license, whether on personal, environmental or other grounds, to lodge with the authority an objection within August 13th, 2023. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. Kuzuzangpo and welcome to our TV program. Today we have some esteemed guests joining us to discuss an important topic, the national digital identity in Bhutan. Our guests are experts in their respective fields, bringing valuable insights and knowledge to our conversation. Firstly, we have Mr. Jigme Tenzin, who is Acting Secretary with the Government Technology Agency, also known as GovTech. Currently, Mr. Jigme is leading the NDI project in the country. Next, we have Lyonpo Karma Dorji, the Minister for Industry, Commerce and Employment, who will shed some lights on the recently passed National Digital Identity Bill in the Parliament. And lastly, we have Mr. Jacques von Benecke, who who is the Chief Technology Officer with the Druk Holding and Investments. He will provide insights on the technical aspects of the national digital identity. Welcome and thank you for joining with us today. So to begin with, I'll first ask us, Acting Secretary. Let me kill my own curiosity first. Now, I have identification documents such as my CID cards, my passports, and my driving license, voter cards, and, you know, my different bank accounts under my name. So now, what is the basic distinction between these documents and the NDI? Thank you. So, all of these documents are necessary in the physical world. You need these documents to prove your identity when you are able to physically present yourself. The digital world gives us an opportunity to transact online. And inherently, one of the challenges with that is we don't know exactly who is behind. We know that people can use a username or a password to try and identify themselves, but that credentials could easily be stolen by somebody else to pretend to be you. So the digital identity essentially addresses the problem of identifying somebody remotely in such a way that we can provide a very, very high level of assurance that we know that it is really you who's applying for that service online. In line with that, we will go to Mister Shak. Now, our acting secretary just told us that the security is going to be very tight. Now, how, as in going into the tech part, how is the security level very high? We do two checks when we start initially. We ask you some questions about who you are. So some of those pieces of information that you normally have in your paper, your CID card details, your address, things like that. And we check that with the government database, and then we also take a photo of you. We ask you to take a photo with your phone, but while we do it, we do what is called a liveness test. So we ask you to, like, move your head while you're doing it, and that tells the camera that you're a real person. You're not a photo that somebody's trying to pretend. And then we create and we test those against the biometrics which are held with the government database. And so we test both the data and the image, and that way we know biometrically and from the data that you are who you say you are. So it's a very high certainty that we get. And then from that point on, that data is signed cryptographically with a really strong security, and it's put on your phone for you, on your device. So from that point on, every time somebody asks you to share that information, the information goes, plus also that security goes with it, so that they can then check and say, "Oh, this information comes from Jacques, and it's signed security by this agency." So they can go and check on the blockchain and make sure that it's the correct signature for that data. So there is always this mechanism where people can check to make sure what you share is actually yours and can trust it because it was issued by the government originally. Okay. So when we say NDI, is it the mobile application that we are talking about here? So, National Digital Identity, which is the NDI part, is the one verifiable credential, so the one piece of information that's in the app. The app is actually a digital wallet, so it has what we call cryptographic signatures that protect it. So it's a double layer of security that you get. But there is going to be lots more information than just your identity that's in there. So your passport will be in there, your driver's license will be in there, your bill with your electricity provider will be in there, your bank details will be in there, your employment details. So all the things you would normally carry around in your purse or your wallet will be digitally in that wallet. And that's why we call it a wallet, because it's similar to the wallets that we carry that have all our physical cards and stuff in it. Okay. So now going to Lyonpo, you have mentioned it a few times in the parliament that this particular act, the National Digital Identity Bill, which was bill then, is historic, and the act such as this is nowhere else in the world. So now, why do you think is there need for an act for a country like ours? Firstly, I think, to give a legal backing, because if we have a legal backing, we will boost the confidence of the user. And if we also have, I think this is the first NDI Act in the world. Probably Canada has some standards, but this is the first in the world. So having an NDI Act with the NDI technology, which is again using SSI, which is also the first in the world. So this gives legal backing, confidence, and even to the users. I mean, with this act, it ensures that data privacy, the data and service that is available are being protected and how it should be given. If there arises an issue, how the protections and other legal backings are being provided through the act so that the users are confident and they know that there's a legal basis and there's a legal support to it. And also, if you look at the, as you mentioned, that how is it going to benefit internationally? So we also think that if we have an act, an NDI that is very successful in Bhutan, it can be an example, and then we can sell in other countries. Having an act, the other countries will also have confidence and trust. So I think that gives the importance of act. Okay. So now to our acting secretary again. Now we all know that digital literacy in Bhutan is, it's really poor. Forget about, you know, illiterate people. Even we are digitally, you know, backward people. So now, and this statement is especially backed by so many incidences, you know, happening recently where, you know, people are been, you know, have been scammed online. So now, how wise is it for Bhutan to embark on NDI? I think the thing about technology is it depends on how it is designed. So we can make a digital service pretty complicated, but we can also make it very intuitive. I think with NDI, we have really focused on making it as easy as possible to use. And also, I think, particularly for Bhutan, COVID has given us a lot of learnings for the Bhutanese society as a whole. I mean, we've become used to using our mobile phones to scan, you know, QR codes. And I think the financial institutions have also done an excellent job in making, you know, the use of QR codes for making financial transactions easy. The NDI actually is building on that, you know, usability. And when you use it, essentially what you're doing is you're scanning a QR code. Obviously, the complexities behind in terms of checking the cryptographic signatures, your biometric details and all of that happens seamlessly at the back to ensure that it is very secure, but it is also made extremely easy to use. So you say that the NDI is going to be as easy as possible for a lot of people. But is it inclusive of all the people, especially the vulnerable section of people, illiterate people? Are they inclusive? There are many elements to that. One aspect would be in terms of do you have a device, right? So we have segments of society that have access to devices, and we have segments of society that don't. We are looking at technologies that will enable inclusivity for both those that have access to smartphones and those that do not, using multiple options, right? We have the ability to use a guardianship capability, whereby you can actually have somebody who you trust use your identity on behalf of you. And we are also looking at some offline technologies. So even if you don't have access to a smartphone, you can use a card which can be scanned by somebody else, a third party, to securely use your identity to transact online. Mr. Shak, now our data is going to be online, that's very evident. But who will be storing these data? And then, I mean, you basically spoke about all the security topic earlier, but how do we, I as a user, trust NDI that my data is protected? You know, and then this is, nobody is going to misuse it, because we all know that with different technology evolving, people's way to deal with it is also evolving. You know, people are smart, and then they have ways to do certain things. So if you could also highlight on that. So traditionally, what would happen with a system like this is all of the data would go to one central place. And then it becomes really easy for people who want to steal that data to go to that central place. In our solution, we talk about decentralized. So your data is only stored on your phone. So if somebody wants to steal, say, a lot of Bhutanese data, they would have to hack a lot of Bhutanese's phone to get to that data. So every time you hack data, it's very expensive. And for them to only get one record, it's not worth their while. So by design, we are making it difficult for people to steal your data because they'd have to hack your phone, and it's really hard to hack one phone to get one piece of data. So that's the one aspect to it. The second aspect to it is what's in the National Digital Identity Act. There is a part in there that says you cannot hold, no department or company can hold information about you that you didn't give to them, right? And that they can't, and they cannot ask you for anything that they don't need to be able to provide that service to you. So what we are doing is we're saying you're in control of your data, it's on your device, and so you have to give permission to share that data. So the NDI wallet will always say, "Do you give permission? Here's the data that you want to share." So you're in control of that part. Now, when that data gets to the other side, so let's say you're trying to open a bank account. The bank will ask you some data, the wallet will fill in the form on your behalf, and you say, "Yes, share this data." So now the data goes to the bank. The bank has a responsibility, a legal responsibility under the Act, to protect that data while they hold it and provide you a bank account or any other services. So we made very sure that you are in control to share what you want. The wallet also knows what data did you share with whom. So at some point, if you wanted to take the data back from the bank, you can, through the wallet, say, "Look, you have 14 days to delete my data in the bank and close my accounts." So there's these mechanisms in there to safeguard your data. All of the other, so the NDI platform doesn't store any data, actually. It's a way for us to, we're the middleman between the bank and you, as an example. So we make sure the data travels very securely 'cause we encrypt it on your wallet and then send it to the bank, and we allow them to decrypt it. They do what they need to do, and their responses is encrypted. But in the middle, we don't store anything, right? So, and the Act also, the Act makes sure that the NDI company doesn't store any of that information. So the data is only where you keep it and who you share it with. So you're in control of that. And now, this is the trend in Bhutan, you know, the departments, the ministries, different government institutions, they tend to work in silos. They do not really come together to compile a data. We have some good examples. For example, like, if today I get my marriage certificate from the court, I have to go to the Department of Census physically to update my relationship status. So likewise, you know, there are so many other issues. Now, how confident are you that this NDI will, you know, bring all these services together? When you are required to inform the government about that, the gap would depend on whether you actually updated that information or not. And that presented, you know, presents challenges, because you may update it, you may not update it, right? But now the difference with NDI is all these information about you, like where you live, whether you're a married person or not, whether you have a college degree, all of these characteristics will be authenticated by an appropriate government authority, and that information will be presented back to you in your wallet as a verified credential. Because of this fact, you are able to avail any service you want by presenting the information that already exists in your wallet. So there isn't a need for you to then, you know, go to different agencies. You might have to when there's an update in information. And that you will be, you know, in the best position to see, because you will realize that on your phone, it says that you live, for example, in Thimphu when you might have moved to Bumthang, right? So you can actually know that this information is not correct. So you can tell the appropriate government authority that I no longer live here, I live in Bumthang, therefore this information will get updated. Okay. Now, to Mr. Jacques, since we are already talking about service delivery, the NDI app, one of the issues in our country is service deliveries are usually delayed. Now, how fast can this service be? Or even, or Mr. Jacques or Mr. Jigme can, either of you can answer. So we set very strict guidelines every time that we integrate a new service. So we've already integrated all of the government to citizen services through the citizen portal. And for instance, we set rules also with the banks, not just the government. So we said to the bank, it should take no longer than 5 seconds to open a bank account. So having opened a bank account here, it takes a long time. There's a lot of forms to fill in. You have to put, you know, the stamps on and sign and all those sort of things. And now in the new world, it will take 5 seconds to open a bank account. So what we are saying is the first step in the national digital identity would help us to not have to remember all the passwords to interact with the different organizations, the government, the banks, you know, all these sort of things. And in the second integration, we are actually helping them change the processes so that you no longer have to go, like Acting Secretary Jigme said, go to different departments to collect data. You would now never have to actually physically go to any one of them. You should be able to sit at your house, in your room, and apply for a particular service that you need from the government. And it should take seconds, right? So it should no longer take days or weeks and require you to travel to a particular department, office and stuff. And it's part of the inclusivity that we are working on to say, look, it's very hard for rural people, especially now in monsoon season, to travel east to come to the capital city if they have to pay a license or get a new permit or something like that. So part of what we want to do with the NDI is remove all that need for all of that moving across the country. Okay. Now, to Lyonpo la, in the bill, there's a chapter 11, which talks about cross-border recognition of other countries' national digital identity in Bhutan. If you could elaborate on that. As you say, it is something to do with digital. So that means it has to have cross-border connectivity. So in a sense that there are a lot of cross-border connectivity requirement, even for financial transaction, even if you are traveling outside or people from outside coming to Bhutan. So for instance, your passport, instead of e-passport, some countries, if they accept this NDI and the wallet, that can be verified. So for such cases, I think that cross-border connectivity is required, and also to accept the standards that is around the world, so that if there is different standards, we should be able to cater to that. And also in terms of business, if it is an e-commerce business, somebody from outside selling something for people in the country. So exchange of information, whether you are who you are claiming to be, or somebody outside seller claiming to be that, because then there's a financial involved, goods has to be transported. So for all those, a verifiable credential and a way to do is required. So I think this act allows that. So if this act doesn't allow, I think those transactions and other processes that is going to happen in cross-border connectivity is not going to be allowed. So that's why we thought that it is very important. This is something to do with digital. Digital means it has to be cross-border, and then we need to do business, we need to do other activities with other countries. So that is why this is being put in there. Okay. So how do we register with the app? Do we have to provide certain documents, or is it just online? No, it's purely an online transaction. Okay. So you go to your app store, whether it's Google or Apple's app store, download the app, and then the app has got very good instructions to say, okay, we'll ask you five or six questions about your identity. That's normally the stuff that's on your CID card as well. And then we say, take the selfie and stuff, and we compare the biometrics. So you don't need any paperwork. You don't need to go to any particular office. You can do it from your home. If you fail through the process, or maybe you put in some of the wrong information because the system at the census isn't up to date, or your biometric photos don't match, then the system will say, "Look, we find this problem and we're not going to allow you to onboard. Please go to this office." So it's going to try and find and push you to the right office at the same time. But for most people, you should be able to just online do the onboarding. So which means I have given my biometrics in the initial rollout. So now, do I need to go to the App Store and then download the app and then register? Yeah, so what you call register, we call onboarding. It basically just means once you've downloaded the app, and it's a free app, there's no charges in the app at all. Once you've filled in the online data request that it asks you in the app, you'll be automatically onboarded as long as you've put all the information correctly and your biometric matches what's at census. Okay. Yeah. So now if my baby is still small, so now if I'm to register my baby with the NDI, do I register him right away or do I wait till he attained a certain age? So for NDI, we are essentially able to collect your biometric details only after you reach the age of 8. So that would be one of the technical limitations. Okay. But your citizen ID number, which is issued as soon as you register, you know, your child at birth, so that would already be there, and that could potentially be used for availing services around, you know, a child. Yes. So now the next question is open to Lyonpo and our acting secretary. How do you see the future of politics from NDI? Because then now our voter card, I mean, you know, there are lots of people, Bhutanese people outside who can't, you know, cast their vote because of, you know, postal ballot issues and all. So through NDI, can a person be able to cast their vote? I think the issue right now is if people are not here present physically, if there's no physical booth where there are people to see whether that person is the person voting. So that is the issue currently. And if we have a system that can correctly verify that the person living abroad is a Bhutanese, I think that is what NDI is going to do securely, and then also verify that he or she is a Bhutanese. With that detail, I think that possibility is there. But again, saying that, I should also clarify that it will depend on Election Commission of Bhutan. They have their rules, acts in place, and then that changes to allow this to happen has to be from that side also. So if that happens, I'm sure, as this technology is quite mature, I mean, this technology proves to be very secure and also can identify that person. So it is a possible. It is possible. There are some concerns among people that this NDI could be used as a mass surveillance by the state. If you have any clarification to make on that. Yeah, so I think that's a very good question, and I'd kind of add on to what Jacques mentioned. The NDI is like a wallet, right? The app. And inside that wallet, you have, if you look at your own physical wallet, you have your CID card. Now, what NDI does essentially is it provides whatever information you need to transact, whether it is with the government or whether it is with the private sector. It provides that information to you. So essentially what that means is you can use your identity as you choose fit, right? If you want to, let's say, open up a bank account, you can present whatever information is necessary for you to open up the bank account by yourself without having to ask somebody else or the government, for that matter, to share your information with the bank. So this This concept of a decentralized identity or a self-sovereign identity, it means essentially that you have full control over all your information, and you can decide who you present it to. So the possibility of mass surveillance is impossible because we, just using the analogy of having your own ID card, right? The government issues that ID card to you as an official document that you can use to prove to people that you are, in fact, you know, the person who's mentioned on that card and that you are a Bhutanese citizen. On the digital space, to do that, in the past, we had to depend on, let's say, the Department of Civil Registration to share that information, because you need a certain level of trust, right? You need to, for the transaction to take place, you need to make sure that somebody else is not pretending to be that person. Now, with the NDI, that level of assurance is guaranteed, even though that information is provided to you, and you can make that transaction online. So, because you don't need to communicate with any central authority, it is extremely, I mean, virtually impossible for the central authority to really see what you're doing, you know. So mass surveillance, the whole concept of self-sovereign is, it is a technology developed to prevent that. And this is something that has been envisioned by His Majesty to empower citizens to have full control over their own identity. So we'll end this conversation with the last question to Mr. Shak. How do you see the future of NDI? Because then, as I said earlier, online services, it sometimes we really can't rely on it, you know, always. Especially, you know, even in the hospital, referral hospital, you know, the EPIS system, that, the online system, it couldn't really take, you know, take forward, you know, good. So how do you perceive this NDI to be, you know, efficient for our people? Yeah, sure. So we are currently working with the EPIS team to integrate with the national digital identity, because we want to be able to have things in your wallet like your current allergies, maybe you have some long-term illnesses, maybe you have some long-term medicines that you use. We want it to be in the wallet so that if maybe there's something happens to you and a first responder, like an ambulance person, needs to interact with you, they should be able to see what you're allergic to, and so that they don't make mistakes when they treat you. The current EPIS system is starting to capture a lot of data about the people so that that data can be reused over time. So every time you come to the doctor, you don't have to say the whole story again every single time, right? So that's the purpose of the electronic patient information system. But some of that information is not necessarily reliable. So what we are going to do with NDI is we're going to carry some of that information in the wallet so that when you come to the hospital, you can interact with the EPIS system and it will know absolutely that it is Jacques that's interacting with the health system. And it can compare some of the data that's in my wallet with an EPIS system to make sure that it's the right patient information the doctor is working with. And then over time, what will happen is that the data that's captured in EPIS will become better and better and better and more reliable. And then the knock-on effect from that is that the National Health Service or the Health Ministry can use that information to better plan better services in the referral hospitals and the other hospitals. So EPIS is a brand new system, and so through my connection with Thimphu Tech Park, we've been working on that system and looking at how can we make it more secure and more robust to make sure that there, you know, it's on all the time. And there's been one or two teething problems, which there always are with new systems like that. The health system is quite complicated. But it's going much better at the referral hospital now. So there was both software problems a little bit, but there was also some hardware problems, because over time what's happened in the hospital is they put all the technology hardware in, but they've not really maintained it really well over time. And then suddenly we put a brand new system that requires a lot of computing power in, so the two don't match up really well. But we spent the last few weeks and months working with the EPIS team and the referral hospital to make sure it works a lot better. Okay. So this is the end of our conversation. We look forward to updating our people on NDI in future. So thank you so much for joining us today. Thank you. The Bhutan Development Bank Limited announces sale of the following movable assets, immovable assets and obsolete items through public auction on 14th of August 2023 at 10 a.m. in the training hall, head office in Thimphu. Interested bidders are requested to physically inspect the properties prior to the auction, as the auction is on as-is where-is basis. Interested buyers for serial number 1 may submit their bids in sealed envelope stating their name, CID number and bid amount. The sealed envelope must be submitted to the legal division within 14th of August 2023 before 10 a.m. Auction terms and conditions are available in their website www.bdb.bt. Pursuant to Section 23 of Electricity Act of Bhutan 2001, the Electricity Regulatory Authority notifies the public that the office has received an application from the Department of Energy, Ministry of Energy and Natural Resources for the issuance of construction license for 17.38 megawatts solar PV project located in Longte, Sephu, Wangdue Phodrang. Therefore, the office would like to inform the general public that Sephu Solar PV project's application is available for inspection within the limits of commercial confidentiality at ERA Secretariat during office hours with effect from 14th of July 2023 till 13th of August 2023, and invite directly affected parties and local authorities in areas affected by the project who object to granting the construction license, whether on personal, environmental or other grounds, to lodge with the authority an objection within August 13th, 2023. Homemade toys, make and play, black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. Kuzuzangpo, welcome to BBS News. I'm Sonam Pem. Our top stories. Paro police investigating alleged smuggling of over a kilogram of gold found on plane. Nearly 1,500 arrested in drug-related cases this year. Figure surpasses last year's total already. And concerns raised over conduct of mega music events. And now the details. Police in Paro are investigating an alleged gold smuggling case. Officials say they have retrieved more than a kilogram of gold that was discovered from the toilet of one of Bhutan Airlines aircrafts at Paro Airport. According to our sources, the gold was found by three ground staff of the airline company from one of the aircrafts. That was about 2 months ago in May. One of the employees, while cleaning the plane that had returned from Bangkok, came across three toothpaste covers attached to a wash basin of the plane's toilet. In them were two packages each that contained brownish powders. The staff then informed two other colleagues who were in the plane and examined the suspicious-looking packages. They then decided to keep the packages for themselves. After a few days, the trio took the packages to Thimphu, melted the powders, and made them into small gold bars and coins. Rumors then spread, catching the police attention. Police traced the three ground staff a few weeks ago and retrieved the gold from them. The trio have not been charged as of now since they cooperated with the police and handed over the gold to them. Meanwhile, the Bhutan Airlines said that they did not receive any formal complaints from the police or authorities. However, the company said that they learned about the case from internal sources. The company added that it is doing an internal inquiry of the case. For Namgay Wangchuk in Paro, this is Sherab Dorji, BBS News. The couple stranded between Thewar and Mao rivers at Chuzagaon Gewog in Sarpang have been rescued last night. The couple got stuck between the rivers on Wednesday night following a flood after heavy rainfall. According to the Sarpang Dzongda, after two unsuccessful attempts, the team managed to bring them to safer grounds using an excavator around midnight yesterday. The hillock the couple sought refuge in was washed away this morning, according to the Dzongda. And people of Yangbari recovered a body of what is claimed to be that of the driver who drowned with his wife, along with a dumper truck in Kunri-Gongri bridge collapse incident on 27th of last month. The body was found on the bank of the Gongri River at Yangbari Dochung at around 6 a.m. today, when people went to collect firewood. The Gongdu Gewog administration handed over the body to the family that claimed the body to be that of the driver this evening. Meanwhile, the woman is still missing. Taxi drivers driving the Neta electric vehicle brand are accusing the dealer, Kinfan Motors, of deceiving them about the price, features and mileage the electric vehicle offers. The drivers say features promised to them during booking are different from when the vehicle was delivered. Frustrated, the EV drivers lodged a complaint with the Competition and Consumer Affairs Authority about 3 months ago. They have yet to hear about what action the authority has taken. About 14 Neta EV taxi drivers filed the complaint about the car's price, mileage, and features to the Competition and Consumer Affairs Authority. ང་བཅས་ལུ་ཅིག་མི་ཨ་ནི་བྷོ་རོ་ཤར་དང་འཁྲིལ་ཏེ་གིས་སྦེ་མ་པ་ལས་ར་ག་རི་མ་གནང་ཟེར་ཨིན་ལགས། When we complained about mileage, the company said that with constant driving, the mileage will increase. It has been almost a year and the mileage is the same. And even the distributor accepted that the vehicle is giving 384 kilometer mileage on full charge instead of 401 kilometers. ཟླཝ་བརྒྱད་དགུ་དེ་ཅིག་འགྱོ་དོ། ད་ད་རེས་ད་ལྟོ་འབད་རུང་ཡང་ད་ག་རི་འདི་384གི་ར་ཨིན་པས། ད་རུང་ཨང་དང་པ་གི་འོང་མིའི་སྐབས་སུ་ལུ་འབད་བ་ཅིན་ག་རི་གི་གོང་ཚད་འདི་བཟུམ་ཅིག་འབད་བ་ཅིན་ཏེ་འབུམ། The price of first batch of the vehicles was 2,055,000 ngultrum, and the price of second batch increased to 2,085,000 ngultrum. When we came to book the vehicle initially, the price they mentioned was 1,985,000 ngultrum. ཏེ་འབུམ་19 དང་སྟོང་ཕྲག 85། ཏེ་དུས་ཅི་ར་ང་བཅས་ར་གིས་ཁོང་གི་ཏེ་གོ་བ་བརྡ་སྤྲོད་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་འབུམ་19 དང་སྟོང་ཕྲག 85 རྐྱབ་དགོ་མི་དམིགས་ཡུལ་འདི་ཨ་ནི་ལགས། ཨེཌ་ཝར་ཊའིཛ་འབད་བའི་སྐབས་འདི་ལུ་བྲོ་ཤར་ནང་ལུ་ཕི་ཅརསི་ཨ་ནི་སྦེ་ཡོད་ཟེར་ཁོང་གིས་ག་རི་འབད་བ་ཅིན་ཀི་ལོ་མི་ཊར་401འགྱོ་འོང་ཟེར་སླབ། ཏེ་ང་བཅས་ཀྱིས་དེ་སྦེ། As advertised in the brochure by Kunphen Motors, they talk about availability of various features, but when the vehicle was delivered, those features were missing. Even mileage is not like what they advertised. We complained to EV project office, but they said that it is not their responsibility. Then we approached the Competition and Consumer Affairs Authority. ཟླཝ་གཉིས་ལྷགཔ་ཅིག་དང་ཟླཝ་གསུམ་གུ་ར་ཤེས་འོང་མས་ལགས། Meanwhile, the owner of Kinphen Motors, which distributes both Neta and MG electric vehicle brands, say they have submitted all facts and figures along with global pricing systems to the Competition and Consumer Affairs Authority, and that they do not have any comment on the matter until the authority comes out with a finding. According to the Chief Trade Officer with the Competition and Consumer Affairs Authority, the office tried to mediate the dispute. However, there has been no consensus and the case is now with the authority's dispute settlement committee. Likewise, according to a coordinator among EV taxi drivers, a similar complaint about MG electric vehicle has also been filed to the Competition and Consumer Affairs Authority. Today, there are more than 250 EV taxis in the country. This is Ugyen Dorji for BBS News. About 1,500 people have been arrested by the Royal Bhutan Police for drug-related cases in the first 6 months of this year. The number is close to the total number of cases in the whole of last year. According to data maintained by the police, on an average, this year saw twice the number of arrests made on a daily basis compared to last year. According to the police, the rise in the number of cases is attributed to vigilant surveillance of narcotic drugs. Except for the two pandemic-affected years of 2020 and 2021, the number of people arrested for drug-related crimes has been on a steady rise. In 2018, about 1,200 individuals were arrested. The number increased to over 1,300 in 2019 when the pandemic struck. 2020 and 2021 saw a total of over 1,700 cases. The number shot up again last year when over 1,500 people were arrested. This year, almost 1,600 individuals have been arrested so far. The first 12 days of this month alone saw 86 individuals arrested for drug-related crimes. Last week, the police caught seven people in Punakha with 40 sticks of hashish weighing over 100 grams. According to the police, most of the people arrested are repeat offenders. Police data also show that unlike in the past 5 years, where most of the offenders were youth, this year most offenders are adults aged 25 and above. Over 90% of the offenders caught over the years are men. Police attribute the increase in the number of cases to their improved surveillance. The RBP also added that the narcotic detection dogs are also one of the factors that contribute to improved surveillance. Police also said that there is also an enhanced intelligence network that informs the police, which aids in intercepting people carrying and abusing drugs. Singye Dema, BBS News. In Zhemgang, the villagers of Tali are calling for the Nangkor Gewog office to improve the road that leads to their farmlands. There are more than 100 acres of fields in Zhelingsi belonging to 25 households. Farmers grow cardamom, paddy, orange and passion fruit among other cash crops in the area. Without a stable road, the villagers say they are losing interest in cultivating crops in the area. Recent rain has aggravated the road condition. The road looks barely usable with long overgrown bushes, big puddles and mud. This has made even vehicles with four-wheel drive difficult to ply on the slippery road. Farmers can be seen laying gunny sacks on the road and pushing a pickup truck carrying farm produce to negotiate the muddy road. With the road becoming inaccessible during summer, transporting farm produce to the market has become a major challenge for the farmers. The road is the main problem here. It is especially problematic during summer months. If the local government could at least lay a base course on it, it would encourage the farmers to do more work. As most of our farmlands and gardens are located in the area, with the onset of monsoon, we are facing difficulties in accessing our farms. It is improbable for the farmers to improve the road condition. So we are requesting our local leaders and the government to look into the matter and improve it. Currently, people have to hire pickup trucks, paying around 3,000 ngultrum for a trip to transport their farm produce. But that too is very difficult to get. Meanwhile, the Nangkor Gup said that there is no budget allocated to lay base course as the road is an access road, which is not included in the farm road improvement budget. He also said base course can only be done if the government reprioritizes funds for laying base course on such roads. The road was built in 2018, spending over 7 million ngultrum, and with no measures in the pipeline to improve the road in the foreseeable future, it looks like the difficulty of the farmers is here to stay. For Pema Samdrup in Zhemgang, this is Kipchu for BBS News. Bridges serve a vital link to connect communities and facilitate smoother trade of goods and services. In Pemagatshel, commuters, especially truckers, are eagerly awaiting the completion of the reinforced concrete pre-stressed box girder bridge over Marungri River connecting Shumar and Khar Gewogs. The bridge, located along the Nganglam Gyalpozhing Secondary National Highway, is expected to open to traffic by the mid of next month. The bridge is nearing completion. According to the Construction Development Corporation, the project is left with construction of railings, approach slabs, and blacktopping works. Without a bridge, commuters must take a 2-kilometer bypass road, which is on a steep slope. Drivers say the bypass road is small and pose risk, especially when heavy vehicles are carrying load. It is a big challenge. The bypass road is filled with potholes and is a steep slope, and it becomes worse when it rains. I'm hoping these problems will be solved when the bridge is complete. It is difficult to give way to oncoming vehicles on slopes. When heavy vehicles are carrying load, it is difficult to reverse and then pick up again. So we travel taking a lot of risk. We would be grateful if the bridge is completed at the earliest. According to the project manager, construction of the bridge would have been complete earlier if not for additional works at the site. We had to start our work during the COVID-19 pandemic, so we faced challenges in procuring materials. We had to do a lot of additional works like shifting the municipal suspension bridge. The old Bailey bridge was not dismantled, so we had to do the dismantling works. That's why these works delayed commencing the main work. The construction of the 50-meter long bridge started in February 2021. The bridge, worth about 50 million ngultrum, will benefit commuters traveling via the Nganglam Gyalpozhing Secondary National Highway and the people of Khar Gewog. For Thinley Dorji in Pema Gatshel, this is Sherab Dorji, BBS News. The Bhutan Tendrel Party declared one more candidate today. Kinzang Wangchuk will represent the party from Drametse Ngasang constituency in Mongar. The 51-year-old has a Bachelor of Technology in Civil Engineering from the Acharya Nagarjuna University in India. Before joining the party, he worked as chief engineer with the Department of Surface Transport in Samdrup Jongkhar and also as the project coordinator of South Asian Sub-Regional Economic Cooperation in Phuentsholing. The Bhutan Tendrel Party has declared 42 candidates so far. The Karaoke and Live Music Association of Thimphu has raised concerns over the impact of the recent surge in mega music festival events on their business. According to the association, such events affect their businesses as the festivals can operate even late into the night and without imposing any age limit on the audience, unlike the licensed entertainment businesses. In a letter addressed to the Thimphu Thrompen, the association expressed their concern over the consequences of the mega music events. They say such events have been approved and organized without complying to regulations. Moreover, they also said that there is no proper monitoring of such events. རོགས་ལྟ་རྟོག་འབད་མི་གི་ཁ་ཐུག་ལས་འབད་དེ་གིས་འབད་ཞུ་རུང་ཏེ་ད་མེན་ཅིག་འདི་ELC་འདི་ཨིན་པས། The Entertainment Licensing Committee monitors the karaoke bars and has criteria that the karaoke bars have to meet. However, the mega festival events do not have to adhere to any of those requirements. There is even no age limit for the audience, and there are no exhaust fan or a smoking room. མ་མཐོང་ཟེར་ཞུ་ནི། ཏེ་ད་མེན་ན་ལུ་ཨི་ཝེན་ད་ཨེག་ཛོསཊ་ཕེན་ཅིག་ཨིན་རུང་ཏེ་སི་མོ་ཀིང་རུམ་ཅིག་ཨིན་རུང་ཏེ་འདི་ཚུ་ག་དེ་མིན་འདུག་ལགས། The president of Karaoke and Live Music Association added that the licensed entertainment businesses have to pay high rental charges, put in security infrastructure, and install audio visuals to operate their businesses. Moreover, he added that there is inconsistency in operating hours. ད་དུས་ཚོད་འདི་འབད་བ་ཅིན་ད་མ་མེ་ག་ཕེསི་ཊི་ཝལ་ནང་བཟུམ་ཅིག་འབད་བ་ཅིན་ཁོང་གི་ The difficulties we face are timing, as the mega festivals run till 3 a.m., but those with legal business license can only run till midnight. Since people prefer having a place to stay out late, they choose to go to the festivals. Therefore, we get very few customers. དུས་ཚོད་ནང་ལུ་ཏེ་ད་མི་འདི་ཏེ་ད་གནམ་མེད་ས་མེད་ཉུང་སྦེ་འོངམ་མས་ཟེར་ཞུ་ནི་ལགས། The Karaoke and Live Music Association also raised several questions regarding fees or taxes paid by such events, the procedures in place for their approval, whether they are license holders or not, and the transparency and bidding process. In addition, concerns have been raised by a few residents of the core town about the safety and the disturbance caused by such events in Changlimithang. ང་འདི་ཕར་ནོར་འཛིན་ལམ་ནང་སྡོདཔ་ཨིན་པས་ལགས། I live near Norzin-Lam, and for 10 days the music would be played till 1 or even 4 a.m. every night, which caused a lot of disturbance. We could not get proper sleep. Minors, as young as 11 years old, can be seen drinking and smoking. མི་ཕོ་ནང་ན་ཨེ་ལའུ་མེད་ལགས། ནང་འཛིན་ལུ་ཨ་ལུ་ཆུང་ཀུ་འདི་ཚུ་ལགས། BBS reached out to Thimphu Thromde regarding the matter but could not get a comment. For Karma Samten Wangda, Tsering Deki for BBS News. In a positive development for the residents of Dewathang in Samdrup Jongkhar Thromde, vegetable sheds have been constructed along the Samdrup Jongkhar Dewathang highway. The new facility offers a suitable space for selling locally produced vegetables and is expected to contribute to the economic growth of the community. Samdrup Jongkhar Thromde constructed the facility. People no longer have to sell vegetables from this old temporary hut. Now the residents of Samdrup Gatsal, Kiptsi and Bangtsho Demkhongs in Samdrup Jongkhar Thromde have proper vegetable sheds. There are two vegetable sheds which can accommodate about three sellers each. Although it may not be the vegetable growing season in Samdrup Jongkhar, residents are using the sheds for selling mushrooms and other non-wood forest products. For some residents, selling vegetables by the roadside serves as a secondary source of income. It will benefit us a lot. Thromde has provided us with the proper shed. Now we can cultivate more vegetables and sell them here. I'm happy with it. I sell vegetables here sometimes, and in a day, I earn about 1,000 to 2,500 ngultrum. Before, we used to sell vegetables in open spaces. Now it is comfortable since our vegetables are protected from rain. Samdrup Jongkhar Thromde administration spent more than 500,000 ngultrum to construct the vegetable sheds. For Kinley Wangchuk in Samdrup Jongkhar, Sonam Yuden, BBS News. A reminder of our top stories. Paro police investigating alleged smuggling of over a kilogram of gold found on plane. Nearly 1,500 arrested in drug-related cases this year, figure surpasses last year's total already. And concerns raised over conduct of mega music events. And in the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 3 days. And that's all from the newsroom. Stay informed with our news updates on our website bbs.bt, Facebook, Instagram, Twitter and YouTube. Thank you for joining us. And up next, we have a panel discussion on national digital identity. Stay tuned. The Bhutan Development Bank Limited announces sale of the following movable assets, immovable assets and obsolete items through public auction on 14th of August 2023 at 10 a.m. in the training hall, head office in Thimphu. Interested bidders are requested to physically inspect the properties prior to the auction, as the auction is on as is ware basis. Interested buyers for serial number 1 may submit their bids in sealed envelope stating their name, CID number and bid amount. The sealed envelope must be submitted to the legal division within 14th of August 2023 before 10 a.m. Auction terms and conditions are available in their website www.bdb.bt. Pursuant to Section 23 of Electricity Act of Bhutan 2001, the Electricity Regulatory Authority notifies the public that the office has received an application from the Department of Energy, Ministry of Energy and Natural Resources for the issuance of construction license for 17.38 megawatts solar PV project located in Longte, Sephu, Wangdue Phodrang. Therefore, the office would like to inform the general public that Sephu Solar PV project's application is available for inspection within the limits of commercial confidentiality at ERA Secretariat during office hours with effect from 14th of July 2023 till 13th of August 2023, and invite directly affected parties and local authorities in areas affected by the project who object to granting the construction license, whether on personal, environmental or other grounds, to lodge with the authority an objection within August 13th, 2023. Homemade toys, make and play, black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. Kuzuzangpo and welcome to our TV program. Today we have some esteemed guests joining us to discuss an important topic, the national digital identity in Bhutan. Our guests are experts in their respective fields, bringing valuable insights and knowledge to our conversation. Firstly, we have Mr. Jigme Tenzin, who is acting secretary with the Government Technology Agency, also known as GovTech. Currently, Mr. Jigme is leading the NDI project in the country. Next, we have Lyonpo Karma Dorji, the Minister for Industry, Commerce and Employment, who will shed some lights on the recently passed National Digital Identity Bill in the Parliament. And lastly, we have Mr. Jacques von Benecke, who is the Chief Technology Officer with the Druk Holding and Investments. He will provide insights on the technical aspects of the national digital identity. Welcome and thank you for joining with us today. So to begin with, I'll first ask us, Acting Secretary. Let me kill my own curiosity first. Now, I have identification documents such as my CID cards, my passports, and my driving license, voter cards, and, you know, my different bank accounts under my name. So now, what is the basic distinction between these documents and the NDI? Thank you. So all of these documents are necessary in the physical world. You need these documents to prove your identity when you are able to physically present yourself. The digital world gives us an opportunity to transact online. And inherently, one of the challenges with that is we don't know exactly who is behind. We know that people can use a username or a password to try and identify themselves, but that credentials could easily be stolen by somebody else to pretend to be you. So the digital identity essentially addresses the problem of identifying somebody remotely in such a way that we can provide a very, very high level of assurance that we know that it is really you who's applying for that service online. In line with that, we will go to Mr. Jacques. Now, our acting secretary just told us that the security is going to be very tight. Now, how, as in going into the tech part, how is the security level very high? We do two checks when we start initially. We ask you some questions about who you are. So some of those pieces of information that you normally have in your paper, your CID card details, your address, things like that. And we check that with the government database, and then we also take a photo of you. We ask you to take a photo with your phone, but while we do it, we do what is called a liveness test. So we ask you to, like, move your head while you're doing it, and that tells the camera that you're a real person. You're not a photo that somebody's trying to pretend. And then we create and we test those against the biometrics which are held with the government database. And so we test both the data and the image, and that way we know biometrically and from the data that you are who you say you are. So it's a very high certainty that we get. And then from that point on, that data is signed cryptographically with a really strong security, and it's put on your phone for you, on your device. So from that point on, every time somebody asks you to share that information, the information goes, plus also that security goes with it, so that they can then check and say, "Oh, this information comes from Jacques, and it's signed security by this agency." So they can go and check on the blockchain and make sure that it's the correct signature for that data. So there is always this mechanism where people can check to make sure what you share is actually yours and can trust it because it was issued by the government originally. Okay. So when we say NDI, is it the mobile application that we're talking about here? So, National Digital Identity, which is the NDI part, is the one verifiable credential, so the one piece of information that's in the app. The app is actually a digital wallet, so it has what we call cryptographic signatures that protect it. So it's a double layer of security that you get. But there is going to be lots more information than just your identity that's in there. So your passport will be in there, your driver's license will be in there, your bill with your electricity provider will be in there, your bank details will be in there, your employment details. So all the things